སྐུ་གཟུགས་བཟང་པོ། ད་རྒྱང་བསྒྲགས་ལས་འཛིན་དང་བཙག་འཐུ་ལྷན་ཚོགས་གཉིས་མཉམ་འབྲེལ་གྱི་ཐོག་ལས་སྦེ་ཏེ་འདེམས་ཁོངས་ཀྱི་གྲོས་བསྡུར་གྱི་ལས་རིམ་ཕུལཝ་ད་ཅིག་ཁར་ལུ་ལས་རིམ་ཏེ་གཟིགས་མི་དང་སྙན་གསན་གནང་མི་ག་ར་ལུ་དང་པ་ར་ཏེ་རྒྱང་བསྒྲགས་འཕྲུལ་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་སྦེ་ཚེ་དབང་ང་གིས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ད་རེས་ཏེ་ང་དང་ངེའི་ཆ་རོགས་སྡེ་ཚན་འདི་དང་ང་བཅས་ཏེ་ཆུ་ཁ་རྫོང་ཁག་འོག་གི་བོང་གུ་སྐྱབས་ཆ་འདེམས་ཁོངས་ཀྱི་ནང་ལུ་ཏེ་ང་བཅས་འདེམས་ཁོངས་གྲོས་བསྡུར་གྱི་དོན་ལུ་ནཱ་ལྷོད་དེ་ཡོད་ཞུ་ནི། ད་ཧ་ལམ་ང་བཅས་ཏེ་གྲོས་བསྡུར་ཕུལ་ཏེ་གི་སྦེ་ཏེ་རྫོང་ཁག་ཡང་ཧ་ལམ་མང་རབས་ཅིག་ར་ཏེ་བཀོད་ཚར་ཡི། ཏེ་མཇུག་ཡང་བསྡུ་དོ། ནཱ་ལས་ཕར་ང་བཅས་གྲོས་བསྡུར་འདི་ཚུ་ཏེ་རེ་རེ་བཞིན་དུ་སྦེ་ཕུལ་དོ། ད་འདི་ཕུལ་དགོ་པའི་དམིགས་རྐྱེན་འདི་ཡང་ཏེ་ང་གིས་ལོག་ཤུལ་ལོག་ཅིག་ར་ང་བཅས་ར་ད་ང་རྐྱངམ་ཅིག་མེན། ངེའི་ཆ་རོགས་ཚུ་ག་ར་གིས་ཞུ་དོ་ལགས། ད་ད་རེས་གྲོས་བསྡུར་འདི་ལས་བརྟེན་ཏེ་གི་སྦེ་ཏེ་ནངས་པ་གནངས་ཚེ་གི་དུས་ཚོད་ཁར་ལུ་ཏེ་ང་བཅས་ར་མི་སེར་ཚུ་གི་ཁ་ཐུག་ལས་མཇུག་མ་འོངས་པ་ལུ་ཏེ་རང་གི་རྒྱལ་ཁབ་ལུ་ཕན་པའི་གི་ཏེ་ཚོགས་པ་གདམ་ཁ་རྐྱབ་ནི་དང་དེ་ལས་འདི་ནང་དང་གཉིས་ལས་རང་སོ་གི་འདེམས་ཁོངས་ཀྱི་འདེམས་ངོ་འདི་ཚུ་ཏེ་ལྕོགས་གྲུབ་ཅན་དང་རང་ལུ་ཕན་མི་གི་འདེམས་ངོ་འདི་ཚུ་གདམ་ཁ་རྐྱབ་ནི་གི་དོན་ལུ་དམིགས་ཏེ་གི་སྦེ་ཏེ་ལས་རིམ་འདི་དེ་སྦེ་ཕུལ་དོ་ཟེར་ཞུ་ནི་ལགས། ད་ད་རེས་ང་བཅས་འདེམས་ཁོངས་ཀྱི་གྲོས་བསྡུར་དེ་སྦེ་ཕུལ་འབདཝ་ད་འདི་ནང་ལུ་ང་ར་གིས་ཞུ་དོ་ལགས་ཅིག། ད་གཙོ་བོ་ར་ང་བཅས་འདེམས་ཁོངས་ཀྱི་གྲོས་བསྡུར་དེ་སྦེ་ཕུལ་དགོ་མི་འདི་ཏེ་འདི་ནང་ལུ་ང་བཅས་ནཱ་ད་རེས་བཅའ་མར་གཏོགས་མི་ཚོགས་པའི་ངོ་ཚབ་ཚུ་གི་ཁ་ཐུག་ལས་འབད་དེ་ར་འབད་རུང་ད་ཁོང་གིས་ད་རེས་འདེམས་ཁོངས་ཀྱི་སྐབས་ལུ་འབདཝ་ད་ལུ་ཏེ་ཚོགས་པའི་གི་ལྟ་བ་དང་གཞི་རྩ་འདི་ནཱ་ལས་མར་ཞུ་དགོཔ་འདི་ཁག་ཆེ། དེ་ནང་དོན་གཉིས་ལས་ང་བཅས་ར་འདེམས་ཁོངས་ལུ་ཕན་པའི་གི་ཁོང་ར་གི་ལྟ་བ་དང་གཞི་རྩ་ཁས་བླངས་འདི་ཚུ་ག་ཅི་ག་དེ་གུ་ཅིག་རྩོད་ཞུ་བཀལ་ཏེ་གི་སྦེ་གསུང་གནང་ཟེར་ང་རའི་ཁ་ཐུག་ལས་དེ་སྦེ་ར་ཞུ་དོ་ཟེར་ཞུ་ནི། ད་ད་རེས་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་ད་རེས་ནཱ་ང་བཅས་ད་འདེམས་ཁོངས་ཀྱི་ཏེ་གྲོས་བསྡུར་འདི་ཕུལ་སའི་གི་ས་གོ་འདི་འབད་བ་ཅིན་ཏེ་ནཱ་དགེ་འདུན་གྱི་ཏེ་འབྲིང་རིམ་སློབ་གྲྭ་ཆེ་བའི་གི་ས་གོ་ནང་ལས་ཕུལ་དོ་ཟེར་ཞུ་ནི། ད་འདི་ནང་ལུ་ཡང་རོགས་ཏེ་ནཱ་གི་སློབ་གྲྭ་གི་ཏེ་བདག་སྐྱོང་གི་ཁ་ཐུག་ལས་རྒྱབ་སྐྱོར་འདི་ཚུ་མ་བཏུབ་སྦེ་གནང་སྟེ་དེ་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་འདི་གིས་མ་དོ་བར་ཏེ་ད་རེས་ང་བཅས་དགེ་འདུན་གྱི་ས་གོ་ནང་ལུ་ཕུལ་འབདཝ་ད་ལུ་ད་རེས་ཏེ་ང་བཅས་བཙག་འཐུ་གི་དུས་ཚོད་དགའ་བའི་གི་ནམ་དུས་ལུ་ཨིན་མས་ཟེར་ཞུ་ནི། ཏེ་བཙག་འཐུ་གི་དུས་ཚོད་དགའ་བའི་གི་ནམ་དུས་འདི་ལུ་ད་ནཱ་ད་རེས་ཏེ་ཚོགས་པའི་གི་ངོ་ཚབ་ཚུ་གིས་ཏེ་ཁོང་བསྐུལ་བསྒྲགས་ཀྱི་དུས་ཚོད་ཀྱི་སྐབས་ལུ་ང་བཅས་ལུ་དུས་ཚོད་བཏོན་གནང་བྱོན་ནི། དེ་ནང་ལས་གཉིས་ལས་ད་ད་རེས་རེས་གཟའ་ཟླཝ་སྦེ་ཏེ་འདི་གུ་ཏེ་ང་བཅས་ར་ནཱ་གི་ད་རེས་སྐུ་མགྲོན་གཙོ་བོ་སྦེ་བྱོན་མི་འདི་ཏེ་ཆུ་ཁ་གི་ཏེ་རྫོང་བདག་ཏེ་ཁོ་ར་ནཱ་རྫོང་ཁག་གི་བཙག་འཐུ་གི་ཏེ་མཉམ་འབྲེལ་སྤྱི་ཁྱབ་གོངམ་འབདཝ་ལས་བརྟེན་ཏེ་གི་སྦེ་ཏེ་ཁོ་རའི་ཁ་ཐུག་ལས་ནཱ་དབུ་བཞུགས་མཛད་གནང་ཡི། དེ་གིས་མ་དོ་ང་བཅས་ཆུ་ཁ་རྫོང་ཁག་ཕུན་ཚོགས་གླིང་གི་ཏེ་ཁྲིམས་སྲུང་གི་ཏེ་ཆ་འོག་གི་ཏེ་འགོ་བདག་ཡང་ཏེ་ཁ་ཙ་ཡང་བྱོན་གནང་ཡི། ལས་རིམ་ནང་ལུ་ད་རེས་ནཱ་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི། དེ་བཟུམ་སྦེ་ར་ད་ང་བཅས་རྒྱལ་ཡོངས་ཀྱི་ལྟ་རྟོག་པ་ཡོད། དེ་ལས་བཙག་འཐུ་ནང་བཅའ་མར་གཏོགས་མི་ངོས་ལེན་འགོ་དཔོན་དེ་བཞིན་ནཱ་ང་བཅས་ར་ཁྲིམས་སྲུང་གི་ཁ་ཐུག་ལས་ཀྱི་འགོ་དཔོན་དང་ཏེ་ནཱ་ད་ཚོགས་པ་བཞི་གི་ཏེ་རྒྱབ་སྐྱོར་པ་སྦེ་བྱོན་གནང་མི་ག་ར་ལུ་ཏེ་ད་རེས་དུས་ཚོད་བཏོན་བྱོན་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཞུ་ནི། ད་ང་རའི་ཁ་ཐུག་ལས་ཞུ་དགོཔ་ཅིག་ད་ནཱ་ད་རེས་ཏེ་ཚོགས་པའི་ངོ་ཚབ་བཞི་གི་ཏེ་ངོ་སྤྲོད་ཅིག་ཏེ་ངོ་སྤྲོད་རྒྱས་ཤིང་རྒྱས་པ་འདི་ཕུལ་ནི་མེད། ད་ངོ་སྤྲོད་མདོར་བསྡུས་ཅིག་ལགས། ཁོང་ར་གི་མཚན་དང་དེ་ལས་ཁོང་ར་གི་ཤེས་ཡོན་ག་ཅི་མཐོ་ཤོས་ག་ཅི་སྦྱང་ཡི་ག་ཏེ་ད་རེས་ནཱ་སྲིད་ཚོགས་ནང་ལུ་བཅའ་མར་མ་གཏོགས་པའི་གི་ཧེ་མ་ཏེ་ཕྱག་འགན་ག་ཅི་ར་གནང་ཡི་ག་ཨ་ནི་ཅིག་ཏེ་འདི་ཞུ་ནི་སྦེ་ཡོད། ད་འདི་ང་གིས་གོ་རིམ་བཞིན་དུ་སྦེ་ཞུ་གེ། ཏེ་ནཱ་ཞུ་ཚིག་གི་རིམ་པ་འདི་ད་ཨ་རྟག་ར་ཞུ་དོ་ལགས། ད་ཁོང་ར་གི་བཀའ་རྟགས་དང་འཁྲིལ་ཏེ་གི་མེན་པར་འབད་ཞིན་ན་ཁ་ཅིག་ཁ་ཐུག་སྦེ་ཐུག་སྟེ་གི་སྦེ་ཨིན་ཞུ་ནི། ད་ད་རེས་ནཱ་རིམ་པ་ལུ་ནཱ་གཟིགསཔ་འདྲཝ་ཅིག་འབད་བ་ཅིན་དང་པ་ར་ཏེ་ནཱ་ལུ་འབྲུག་ཕུན་སུམ་ཚོགས་པ་མས། དེ་གི་རྟིང་བདའ་སྟེ་མི་སེར་དམངས་ཚོགས་པ་མས། དེ་ལས་འབྲུག་ཀུན་མཉམ་ཚོགས་པ་མས། ཏེ་མཇུག་ར་ཏེ་མཉམ་རུབ་ཚོགས་པ་ཨིན་མས་ཟེར་ཞུ་ནི། ད་ངོ་སྤྲོད་དེ་སྦེ་ར་ཕུལ་དགོ་ཟེར་ཞུ་ནི་ལགས། ད་ད་རེས་འབྲུག་ཕུན་སུམ་ཚོགས་པ་གི་འདེམས་ངོ་འདི་འབད་བ་ཅིན་ད་ཁོ་ར་གི་མཚན་འདི་ཏེ་སྤེན་པ་ཟེར་ཞུཝ་མས་ཞུ་ནི། ཏེ་ཁོ་ར་ཤི་ལོང་གི་ཏེ་གཙུག་ལག་སློབ་སྡེ་ནང་ལས་ཏེ་མཐོ་རིམ་ཤེས་ཚད་འདི་དེ་སྦེ་མཐར་འཁྱོལ་ནུག་ཟེར་ཞུ་ནི་ལགས། ད་ཁོ་ར་འདི་ནང་ང་བཅས་ར་སྲིད་ཚོགས་ནང་ལུ་བཅའ་མར་མ་གཏོགས་པའི་གི་ཧེ་མ་ཏེ་བསྟན་སྲུང་གི་ནང་ལུ་ཏེ་རྩིས་འཛིན་པ་སྦེ་དེ་སྦེ་ཕྱག་ཞུ་ནུག་ཟེར་ཞུ་ནི། དེ་ལས་མི་སེར་དམངས་ཚོགས་པའི་གི་འདེམས་ངོ་འདི་ཏེ་ཁོ་རའི་མཚན་འདི་འབད་བ་ཅིན་ཟླ་བ་རྒྱལ་མཚན་ཟེར་ཞུཝ་མས་ཞུ་ནི། ཏེ་ཁོ་ར་ཤེས་ཡོན་འདི་ཏེ་ཤེས་རིག་གི་ནང་ལུ་ཏེ་མཐོ་རིམ་ཤེས་ཡོན་འདི་ཤེས་ཚད་འདི་སྦྱངས་ནུག་ཟེར་ཞུ་ནི་ལགས། ཏེ་ད་རེས་སྲིད་ཚོགས་ནང་ལུ་བཅའ་མར་མ་གཏོགས་པའི་གི་ཧེ་མ་ཏེ་ནང་སྲིད་ལྷན་ཁག་ནང་ལུ་ཏེ་ནང་སྲིད་བློན་པོ་སྦེ་དེ་སྦེ་ཕྱག་ཞུ་སྟེ་གི་སྦེ་ཏེ་ད་རེས་ནཱ་ལུ་ཏེ་ད་ལོག་སྟེ་གི་སྲིད་ཚོགས་ནང་ལུ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི། དེ་ལས་ད་རེས་ཏེ་ནཱ་ལས་མར་བཞུགས་མི་ཏེ་ངོ་ཚབ་གསུམ་པ་འདི་ཏེ་ཁོ་རའི་མཚན་འདི་འབད་བ་ཅིན་འཕྲིན་ལས་རྡོ་རྗེ་ཟེར་ཞུཝ་མས། ཏེ་ཁོ་ར་འབྲུག་མཉམ་རུབ་ཚོགས་པ་གི་ངོ་ཚབ་ཨིན་ཞུ་ནི། ཏེ་ཁོ་ཤེས་ཚད་འདི་འབད་བ་ཅིན་ད་ཏེ་མཐོ་རིམ་ཤེས་ཚད་མས། དེ་ཡང་ཏེ་སྲིད་དང་དེ་ལས་ཚན་རིག་ནང་ལུ་ཏེ་མཐོ་རིམ་ཤེས་ཚད་འདི་དེ་སྦེ་སྦྱངས་ནུག་ཟེར་ཞུ་ནི་ལགས། ཏེ་ཁོ་ར་ནཱ་བཅའ་མར་མ་གཏོགས་པའི་གི་ཧེ་མ་ཨིན་རུང་གི་ཏེ་ཕྱག་ལཱ་མང་རབས་ཅིག་ར་གནང་རུང་ཨིན་རུང་ཏེ་ཚོང་འབྲེལ་ནང་ལུ་བཅའ་མར་གཏོགས་ཏེ་གི་སྦེ་ད་རེས་ལོག་སྟེ་གི་ཏེ་སྲིད་ཚོགས་ནང་ལུ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི། དེ་ལས་མཇུག་ར་འབྲུག་མཉམ་རུབ་ཚོགས་པ་མས། ཏེ་འབྲུག་མཉམ་རུབ་ཚོགས་པ་གི་ངོ་ཚབ་འདི་ཏེ་མོ་ར་གི་མཚན་འབད་བ་ཅིན་ཚེ་དབང་ལྷ་མོ་ཟེར་ཞུཝ་མས་ཟེར་ཞུ་ནི་ལགས། ད་མོ་ར་གི་ཤེས་ཡོན་འདི་འབད་བ་ཅིན་ཏེ་ཚོང་རིག་ནང་ལུ་མཐོ་རིམ་ཤེས་ཚད་འདི་དེ་སྦེ་མཐར་འཁྱོལ་ནུག་ཟེར་ཞུ་ནི། ཏེ་ནཱ་བཅའ་མར་མ་གཏོགས་པའི་གི་ཧེ་མ་ཏེ་ཆུ་ཁ་རྫོང་ཁག་གི་ཏེ་ རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་ཏེ་ཧེ་མ་སྤྱི་ཚོགས་དང་པོའི་སྐབས་ལུ་དེ་སྦེ་ཕྱག་ཞུ་སྟེ་གི་སྦེ་ཏེ་ད་རེས་ལོག་སྟེ་ར་ད་རུང་ནཱ་ཏེ་སྲིད་ཚོགས་ནང་ལུ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི་ལགས། ད་ངེའི་ཁ་ཐུག་ལས་ཏེ་ངོ་སྤྲོད་འདི་དེ་ཅིག་སྦེ་ཕུལ་ཚར་ཡི། ཏེ་ང་བཅས་ལས་རིམ་འདི་སྐོར་ཐེངས་གསུམ་སྦེ་ཡོད་པས་ལགས། སྐོར་ཐེངས་དང་པ་འདི་ཏེ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཨིན། ཏེ་ནཱ་ལས་མར་ཁོང་ར་གི་གཞི་རྩ་དང་ལྟ་བ་དེ་ལས་ཁས་བླངས་གསལ་བསྒྲགས་འདི་ཕུལ་ནི་གི་ཨིན། དེ་གི་དོན་ལུ་སྐར་མ་3་ཡོད་ཟེར་ཞུ་ནི། དང་པ་ར་འབྲུག་ཕུན་ཚོགས་པའི་ཁ་ཐུག་ལས་ད་སྐར་མ་3་གྱི་ཏེ་ངོ་སྤྲོད་ཀྱི་ལས་རིམ་འདི་ཕུལ་གནང་ཟེར་ཞུ་ནི་ཨིན་ལགས། ཡ་ལགས་སོ། ཏེ་ད་ང་བཅས་ར་གི་ཏེ་ད་རེས་ག་ནི་བ་ཁག་ཆེ་བའི་གི་ཏེ་གཟའ་སྐར་ཕུན་སུམ་ཚོགས་པའི་གི་ཏེ་ཉིནམ་འདི་ནང་ལུ་ཏེ་ང་བཅས་ར་ཏེ་ད་རེས་ནཱ་དྲག་ཤོས་རྫོང་བདག་གིས་དབུ་གཙོས་ཏེ་གི་སྦེ་ཏེ་ད་ང་བཅས་ཁྲིམས་སྲུང་འགག་སྡེ་གི་ཏེ་ད་འགོ་དཔོན་ཏེ་དེ་ལས་ང་བཅས་ར་གི་ནཱ་བཙག་འཐུ་ལྷན་ཚོགས་ཀྱི་ཏེ་འགོ་དཔོན་དང་ཏེ་ང་བཅས་ར་ནཱ་འབྲུག་རྒྱང་བསྒྲགས་ལས་འཛིན་ག་ར་གི་ཁ་ཐུག་ལས་ཏེ་སྤྱི་རུབ་ཀྱི་ཐོག་ལས་ཏེ་ཨ་ནི་བཟུམ་མའི་གི་ལས་རིམ་ཏེ་ད་འགོ་འདྲེན་འཐབ་གནང་མི་འདི་ལུ་ཏེ་ང་བཅས་ཚོགས་པ་བཞི་གི་ངོ་ཚབ་ཀྱི་ཁ་ཐུག་ལས་ར་ཏེ་ག་ཅི་དེ་ཅིག་བཀའ་དྲིན་དགའ་ཚོར་དང་ཏེ་ད་བྱོན་པ་ལེགས་སོ་ཡོད་ཟེར་ཞུ་ནི་ཨིན་ལགས། ད་ད་རེས་ནཱ་ལུ་ཏེ་འཛོམས་མི་ང་བཅས་ར་གི་ཏེ་ད་མི་སེར་སྐུ་མགྲོན་ཡོངས་དང་དེ་ལས་ལྷག་པར་དུ་ཏེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་ཏེ་མི་སེར་ཡོངས་ཏེ་ད་རེས་རྒྱང་མཐོང་གཟིགས་བཞུགས་མི་དང་ཏེ་དེ་ལས་རྒྱང་མཐོང་ཉན་བཞུགས་མི་ཏེ་ག་ར་ལུ་ཏེ་ག་ཅི་དེ་ཅིག་ཏེ་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། ཏེ་ད་རེས་ཀྱི་ཏེ་ང་བཅས་ར་ག་གིས་མ་མཁྱེན་མི་ཏེ་ད་རེས་ཀྱི་བཙག་འཐུ་འདི་ཏེ་ང་བཅས་ར་གི་དམངས་གཙོ་གི་གཞུང་དབུ་བརྙེས་པའི་གི་གནམ་ལོ་2008་ལས་དབུ་བརྙེས་པའི་གི་ཉིནམ་ལས་འགོ་བཙུགས་མི་འདི་གིས་ཏེ་ད་རེས་འབདཝ་ད་ལུ་ཏེ་དམངས་གཙོ་གི་ཏེ་རིང་ལུགས་འདི་ཐེངས་གསུམ་པ་ཨིན་པས་ཟེར་ཞུ་ནི་ཨིན་ལགས། ད་བཙག་འཐུ་ཐེངས་གསུམ་པ་འདི་ཏེ་གནམ་མེད་ས་མེད་ཏེ་ཁག་ཆེ་དྲགས་ཅིག་ནང་ལུ་ཏེ་ཨ་ནེ་སྦེ་ཡར་སོ་ཡི་ཟེར་ཞུ་ནི་ཨིན་ལགས། ཏེ་ད་དེ་ཏེ་ང་བཅས་ར་ཆ་ཁྱབ་ཁ་ཐུག་ལས་ག་ཅི་སྦེ་ཁག་ཆེཝ་སྨོ་ཟེར་ཞུ་བ་ཅིན་ཏེ་ང་བཅས་ར་མི་སེར་ག་ར་གིས་མ་མཁྱེན་མི་ཏེ་མདང་ཞག་ཡང་ང་བཅས་ར་ཏེ་ཡར་ལས་ཏེ་མི་དབང་མངའ་བདག་རིན་པོ་ཆེ་ཏེ་ད་འབྲུག་རྒྱལ་ལྔ་པ་གི་ཏེ་གསེར་ཁྲི་ཁང་བཟང་ནང་ལས་ཏེ་ད་ཏེ་བཀའ་ཤོག་ཅིག་ང་བཅས་ར་ནཱ་བཙག་འཐུ་འགོ་མ་བཙུགས་པའི་ཉིནམ་སྨོ་ཏེ་འདི་ནང་ལུ་ག་དེ་སྦེ་ཕེབས་ཅི་ག་ཟེར་བ་ཅིན་ད་ད་རེས་ཀྱི་བཙག་འཐུ་འདི་གནམ་མེད་ས་མེད་ཁག་ཆེ་དྲགས་ཨིན་ཟེར། ད་ནཱ་ལས་ཕར་ད་ང་བཅས་ར་ཆ་ཁྱབ་ཀྱི་ཁ་ཐུག་ལས་ཏེ་ད་ང་བཅས་ར་མི་སེར་ག་ར་གི་ཁ་ཐུག་ལས་ཏེ་འགན་ཁུར་ག་ཅི་འབག་དགོཔ་སྨོ་ཟེར་བ་ཅིན་ད་ཁག་ཆེ་ཤོས་ཆེ་ཤོས་འདི་ར་ཏེ་བཙག་འཐུ་གི་དུས་ཚོད་འདི་ནང་ལུ་ཏེ་ང་བཅས་ར་ཏེ་བཙག་འཐུ་ནུབ་ཕུད་རྡོག་གཅིག་འདི་ཐོབ་མི་འདི་ཏེ་ང་བཅས་ར་ག་ར་གི་ཁ་ཐུག་ལས་འགན་ཁུར་དང་འགན་འཁྲི་ཅིག་སྒྲིང་སྒྲི་སྦེ་འབག་སྟེ་གི་སྦེ་ཏེ་ངན་ལས་ཀྱི་དབང་དུ་ལུ་ཤོར་མ་ད་བ་ཞིནམ་ད་རང་གི་ཁེ་ཕན་དུམ་གྲ་ཅིག་ལུ་བལྟ་སྟེ་གི་སྦེ་རྒྱལ་ཁབ་ཀྱི་སྲུང་སྐྱོབ་དང་ཏེ་རྒྱལ་ཁབ་ལུ་ཏེ་གནོད་ནི་གི་ཏེ་ཉེན་ཁ་འདི་ཚུ་ཡོད་པ་ལས་བརྟེན་ཏེ་གི་སྦེ་ཏེ་ཨ་ནི་འདི་ག་ར་རང་མི་དང་རྣམ་རྟོག་གི་ཁ་ཐུག་ལས་ཏེ་ང་བཅས་ར་དབང་ཕྱུག་བརྒྱུད་འཛིན་གྱི་རྒྱལཔོ་གི་ཏེ་གསེར་ཁྲི་ཁང་བཟང་ནང་ལས་ཏེ་ད་གསོལ་རས་སྦེ་གནང་མི་ནུབ་འདི་ཏེ་ང་བཅས་ར་ཆ་ཁྱབ་ཀྱི་ཁ་ཐུག་ལས་ཏེ་ད་འབག་རེ་བ་ཅིག་ཏེ་སྦོམ་སེ་བ་ཕངས་ཟེར་ཞུ་ནི་ཨིན་ལགས། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ཏེ་ཨ་ནི་ཚུ་ཏེ་ང་བཅས་ར་ཆ་ཁྱབ་ཀྱི་ཁ་ཐུག་ལས་རྩ་འགེངས་ཏེ་གི་སྦེ་ཏེ་ད་ཚོགས་རྒྱན་འདི་ཏེ་ད་རང་མི་དང་རྣམ་རྟོག་གི་ཁ་ཐུག་ལས་བཙུགས་དགོཔ་ཁག་ཆེ་ཟེར་ཞུ་ནི། ཏེ་ད་ང་རའི་ཁ་ཐུག་ལས་ཏེ་ད་ཁག་ཆེ་ཤོས་ཤོས་ར་ང་རའི་གི་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་ཏེ་ནཱ་ལས་ཕར་ད་ཁས་བླངས་གསལ་བསྒྲགས་བཟུམ་ཅིག་སྦེ་ཏེ་དག་པ་ཅིག་ཞུ་དགོཔ་བཟུམ་ཅིག་འབད་བ་ཅིན་ད་ང་བཅས་ར་གི་ཚོགས་པ་གི་ཁ་ཐུག་ལས་ག་ཅི་ཡོད་ཟེར་བ་ཅིན་ཁག་ཆེ་ཤོས་ཆེ་ཤོས་འདི་ར་ཏེ་ང་བཅས་ར་ད་རེས་ནངས་པ་ན་གཞོན་གཡོག་མ་ཐོབ་པའི་དཀའ་ངལ་འདི་འདུག་ཟེར་ཞུ་ནི་ཨིན་ལགས། ཏེ་ཅིག་དབུལ་ཕོངས་ཀྱི་དཀའ་ངལ་སེལ་ནི་ཏེ་དེ་ལས་ང་བཅས་ར་གི་ཏེ་གྲོང་གསེབ་ལས་ཏེ་ནཱ་ང་བཅས་ར་གནས་སྤོ་སྟེ་འོང་མི་གི་དཀའ་ངལ་འདི་ཨིན་མས། ད་ཁག་ཆེ་ཤོས་ཆེ་ཤོས་འདི་ར་ཏེ་ང་བཅས་སོ་ནམ་གྱི་དཀའ་ངལ་འདི་ཨིན་མས་ཨིན་ཟེར་ཞུ་ནི་ཨིན་ལགས། ད་སོ་ནམ་གྱི་དཀའ་ངལ་འདི་ཏེ་ང་བཅས་ར་ག་ར་གིས་མ་མཁྱེན་མི་ཏེ་བཟའ་འཐུང་འདི་ཉེན་སྲུང་དང་འདྲཝ་སྦེ་མེདཔ་འདྲཝ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་རྒྱལ་ཁབ་འདི་ག་དེམ་ཅིག་ར་ཤུགས་ཡོད་ག་དེམ་ཅིག་ར་དཔལ་འབྱོར་ཡོད་དེ་འབད་འབད་ཞུ་རུང་ཏེ་ཁུངས་མེད་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གི་སྦེ་ང་བཅས་ར་གི་བཟའ་འཐུང་འདི་ཏེ་ང་བཅས་ཏེ་ཡར་སེང་རྐྱབ་ནི་གི་དོན་ལས་ཨིནམ་འདྲཝ་བཟུམ་ཅིག་འབད་བ་ཅིན་དང་པ་ར་ང་བཅས་ར་སོ་ནམ་ཞིང་ལས་པ་འདི་ཚུ་ལུ་ཏེ་ད་ཁོང་བཙོང་སའི་གི་ས་གོ་འདི་ཁོང་གིས་མར་ལས་རྩ་འགེངས་ཏེ་གི་སྦེ་སྒྲུབ་སྟེ་ཡོད་མི་འདི་ཏེ་ཕར་བཙོང་སའི་གི་ས་གོ་འདི་ཏེ་ང་བཅས་ཆ་ཁྱབ་ཁ་ཐུག་ལས་གཞུང་གི་ཁ་ཐུག་ལས་ག་དེ་དྲག་དྲག་ཅིག་ཅི་ལྕོགས་གང་ལྕོགས་སྦེ་རྒྱབ་སྐྱོར་གནང་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ལགས། བཀའ་དྲིན་ཆེ་ལགས། ད་ནཱ་ལས་མར་ངོ་སྤྲོད་ཀྱི་གསལ་ཞུ་ཕུལ་མི་གཉིས་པ་འདི་ཏེ་མི་སེར་དམངས་ཚོགས་པའི་གི་ངོ་ཚབ་ཨིན་མས་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་ད་རིས་ནཱ་བྱོན་གནང་མི་གི་དྲག་ཤོས་རྫོང་བདག་གིས་དབུ་གཙོས་པའི་གི་ཏེ་ང་བཅས་ཁྲིམས་སྲུང་འགག་སྡེ་གི་འགོ་དཔོན་དང་དེ་ལས་ནཱ་འབྲུག་རྒྱང་བསྒྲགས་ཏེ་དེ་ལས་ང་བཅས་ར་གི་ནཱ་ངན་ལྷད་འགོ་དཔོན་དང་བཙག་འཐུ་གི་ལྟ་རྟོག་པ་ཏེ་དེ་ལས་ནཱ་གི་མི་སེར་ག་ར་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་སྦེ་ཡོད་ཟེར་ཞུ་ནི། ཏེ་ད་ད་རེས་ལོ་ལྔ་གི་རིང་ལུ་ཏེ་2013་ལུ་ནཱ་བུ་ཚུ་གི་ཁ་ཐུག་ལས་བུ་ངོ་རྒྱབ་སྐྱོར་གྱི་འདེམས་ཁོངས་ནང་ལས་ང་ལུ་མ་བཏུབ་སྦེ་རྒྱབ་སྐྱོར་གནངམ་ལས་བརྟེན་ཏེ་གི་སྦེ་ད་ད་རེས་འབདཝ་ད་ལུ་ཏེ་ང་བཅས་ཀྱི་ཏེ་མི་སེར་ག་རའི་ཁ་ཐུག་ལས་ང་བཅས་ལུ་རྒྱབ་སྐྱོར་གནངམ་ལས་བརྟེན་ཏེ་གི་སྦེ་ལོ་ལྔ་གི་རིང་ལུ་ང་བཅས་གཞུང་སྐྱོང་སྦེ་འབད་ནི་གི་གོ་སྐབས་ཐོབ་ཅི། ཏེ་འདི་གི་སྐབས་ལུ་ང་བཅས་ཁ་ཐུག་ལས་ཏེ་ད་ལྟོ་ཚུན་ཚོད་ང་བཅས་ཀྱི་ཏེ་འཆར་གཞི་11་ཨིན་རུང་འདྲ་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་གྱི་གནས་སྟངས་ཨིན་རུང་འདྲ་འདི་ཚུ་གནམ་མེད་ས་མེད་གྲུབ་འབྲས་ལེགས་ཤོམ་སྦེ་བྱུང་ཡི། ད་འདི་བྱུང་དགོ་མི་གནད་དོན་ངོ་མ་ར་ག་ཅི་སྨོ་ཟེར་བ་ཅིན་དང་པ་ར་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་བཟངམ་དང་དེ་ལས་ང་བཅས་ཀྱི་སྐྱབས་རྗེ་རིན་པོ་ཆེ་དང་ཏེ་དེ་ལས་བླམ་སློབ་དཔོན་སྤྲུལ་སྐུ་ཆོས་སྡེ་ཁག་གི་ཁ་ཐུག་ལས་ཀྱི་ཏེ་ཐུགས་སྨོན་དེ་ལས་ང་བཅས་ར་ཏེ་གཞུང་གཡོགཔ་དང་གཞུང་གཡོགཔ་ག་ར་གི་ཁ་ཐུག་ལས་རྫོང་ཁག་ཁྲོམ་སྡེ་ས་གནས་གཞུང་ཁ་ཐུག་ལས་མ་བཏུབ་བཏུབ་སྦེ་ཕྱག་ལཱ་གནང་མི་ཁར་ལུ་ ཏེ་མི་སེར་གྱི་ཁ་ཐུག་ལས་མ་ཐུབ་ཐུབ་སྦེ་རྒྱབ་སྐྱོར་གནང་སྟེ་གིས་སྦེ་གྲུབ་འབྲས་གནམ་མེད་ས་མེད་ལེགས་ཤོམ་སྦེ་བྱུང་ཡི་ཟེར་ཞུ་ནི། ཏེ་འདི་ལུ་ང་བཅས་ཁ་ཐུག་ལས་གནམ་མེད་ས་མེད་ཡིད་ཆེས་ཉེ་ར་སྦོམ་ཡོད་པའི་ཁར་ལུ་ཏེ་ད་ང་བཅས་དམངས་གཙོ་ཚོགས་པ་རྐྱངམ་གཅིག་གི་གྲུབ་འབྲས་མེན་ཟེར་ཞུ་ནི། རྒྱལ་ཁབ་མཐའ་དབུས་མེད་པའི་གི་མི་སེར་དང་གཞུང་གཡོགཔ་འདི་ནང་ཏེ་བཙག་འཐུ་ལས་གྲུབ་པའི་གི་འཐུས་མི་འདི་ཚུ་ཁ་ཐུག་ལས་མ་ཐུབ་ཐུབ་སྦེ་རྒྱབ་སྐྱོར་གནངམ་ལས་བརྟེན་ཏེ་གིས་སྦེ་གྲུབ་འབྲས་ལེགས་ཤོམ་སྦེ་བྱུང་ཡི། རྒྱལ་ཁབ་ཀྱི་གནས་སྟངས་གནམ་མེད་ས་མེད་ལེགས་ཤོམ་སྦེ་བྱུང་སྟེ་དཔལ་འབྱོར་གོང་འཕེལ་གྱི་གནས་སྟངས་གནམ་མེད་ས་མེད་ལེགས་ཤོམ་སྦེ་བྱུང་སྟེ་ཡོད་ཟེར་ཞུ་ནི། ད་ང་བཅས་ཀྱི་ཏེ་དམངས་གཙོ་ཚོགས་པ་གི་ལྟ་བ་འབད་བ་ཅིན་དབང་ཚད་ཕྱིར་སྤེལ་ཨིན། ཏེ་ང་བཅས་ཀྱི་ནང་ད་རེས་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་དམིགས་ཡུལ་འདི་གྲུབ་དགོ་པ་ཅིན་ང་བཅས་མི་སེར་ལུ་དབང་ཚད་འདི་ཏེ་སྤྲོད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ད་ང་བཅས་ར་གི་ཏེ་འཆར་གཞི་ལས་སྣ་ག་ཅི་ར་ཨིན་ཏེ་འཆར་གཞི་ལས་སྣ་འདི་ཚུ་ག་ཅི་ར་ཨིན་ཏེ་འབད་རུང་ཏེ་འདི་ཚུ་ག་ར་མི་སེར་གྱི་ཁ་ཐུག་ལས་གནམ་མེད་ས་མེད་ལྟ་རྟོག་འབད་དེ་གིས་སྦེ་མི་སེར་ལུ་ཕན་པའི་གི་འཆར་གཞི་འདི་ཚུ་ཏེ་འགོ་འདྲེན་འཐབ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན། ད་དཔེ་འབད་བ་ཅིན་ང་བཅས་ར་གི་ནང་ཏེ་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་འབདཝ་ད་དེ་ནང་ལས་ཏེ་གནམ་མེད་ས་མེད་བཅའ་མར་གཏོགས་ཏེ་གིས་སྦེ་ཏེ་ད་འབད་བ་ཅིན་རུ་པི་གི་ཏེ་དཀའ་ངལ་འདི་ཚུ་ག་ནི་ཡང་མེད། ཏེ་ཁྱིམ་སྤྲོད་འདི་ཚུ་ལེན་དགོ་རུང་སྟབས་མ་བདེཝ་ག་ནི་ཡང་མེད་པར་ག་ཅི་ར་འབད་དགོ་རུང་སྟབས་བདེ་ཏོག་ཏོ་སྦེ་ཡོད་པའི་ཁར་ལུ་ཏེ་གསོ་བའི་ཞབས་ཏོག་འདི་ཚུ་ཡང་ད་ལྟོ་ཚུན་ཚོད་གནམ་མེད་ས་མེད་རང་མོས་རྣམ་དག་གི་སྒོ་ལས་ག་ར་གནམ་མེད་ས་མེད་ལེགས་ཤོམ་སྦེ་བྱུང་དོ། ཏེ་དེ་དང་འབྲེལ་ཏེ་གིས་སྦེ་ཏེ་ང་བཅས་ར་གི་ཏེ་ཁས་བླངས་ཀྱི་ཐད་ལས་ཞུ་བ་ཅིན་ཁས་བླངས་ཀྱི་ང་བཅས་ཀྱི་ཏེ་རྒྱལ་ཡོངས་ཀྱི་ཁས་བླངས་ཏེ་དེ་དང་འབྲེལ་ཏེ་གིས་སྦེ་ང་བཅས་ཀྱི་རྫོང་ཁག་གི་ཁས་བླངས་ཁྲོམ་སྡེ་གི་ཁས་བླངས་ཏེ་རྒེད་འོག་གི་ཁས་བླངས་འདི་ཚུ་ཡོད་ཟེར་ཞུ་ནི། ཏེ་འདི་གི་གྲས་ལས་ཏེ་དག་པ་ཅིག་ཞུ་བ་ཅིན་ང་བཅས་ར་རྒེད་འོག་ནང་ལས་ཕར་མི་སྡེ་ནང་ལས་ཕར་ཡར་རྒྱས་གོང་འཕེལ་ལེགས་ཤོམ་སྦེ་འགྱོ་དགོ་པ་ཅིན་ཡར་རྒྱས་གོང་འཕེལ་གྱི་རྩ་བ་ར་ང་བཅས་ཀྱི་ལམ་འདི་མས་ཟེར་ཞུ་ནི། ལགས། ད་དུས་ཚོད་ཚང་སོང་ཞུ་ནི། དེ་འབདཝ་ལས་ད་ནཱ་ལས་མར་ཕུལ་མི་འདི་ཏེ་ཀུན་མཉམ་ཚོགས་པ་གི་ཁ་ཐུག་ལས་ངོ་སྤྲོད་ཀྱི་གསལ་བཤད་འདི་ཕུལ་གནང་ཟེར་ཞུ་ནི་ཨིན་ལགས། ལགས། བཀའ་དྲིན་ཆེ་ལགས། ད་ད་རིས་ང་བཅས་ར་ཚོགས་པ་བཞི་གི་ངོ་ཚབ་ཀྱི་གྲོས་བསྡུར་ནང་ལུ་བཅའ་མར་གཏོགས་གནང་མི་ཏེ་ང་བཅས་ར་སྐུ་མགྲོན་གཙོ་བོ་སྦེ་བྱོན་གནང་མི་གི་དྲག་ཤོས་རྫོང་བདག་མཆོག་གིས་དབུ་གཙོས་པའི་གི་ཏེ་ང་བཅས་ར་ཁྲིམས་སྲུང་གི་ཁ་ཐུག་ལས་ཀྱི་དེ་ལས་ང་བཅས་ར་ནཱ་ད་རིས་འབྲུག་རྒྱང་བསྒྲགས་ལས་འཛིན་དང་ཏེ་བཙག་འཐུ་ལྷན་ཚོགས་གཉིས་ལུ་ང་བཅས་ཀྱིས་གྲོས་བསྡུར་འདི་འགོ་འདྲེན་འཐབ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ལྷག་པར་དུ་ཏེ་ད་རིས་ནཱ་ང་བཅས་ར་ཞལ་འཛོམས་ཁང་ནང་འཛོམས་ཏེ་ཡོད་མི་གི་མི་སེར་ཆེ་འབྲིང་ཆུང་གསུམ་ག་ར་ལུ་ང་རའི་ཁ་ཐུག་ལས་ཏེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་ནི་ལགས། ད་ང་བཅས་འབྲུག་ཀུན་མཉམ་ཚོགས་པ་གི་ཁ་ཐུག་ལས་ཏེ་དུས་ཅི་ང་བཅས་2018ཀྱི་བཙག་འཐུ་ནང་ལུ་ཏེ་བཅའ་མར་གཏོགས་པའི་སྐབས་སུ་ལུ་ཏེ་ང་བཅས་ར་ཚོགས་པ་གི་ལྟ་བ་གསུམ་གུ་གཞི་བཞག་སྟེ་སྦེ་ཏེ་བཅའ་མར་གཏོགས་དོ་ཟེར་ཞུ་ནི། ཏེ་ལྟ་བ་དང་པ་འདི་ཏེ་ང་བཅས་ཚོགས་པ་འདི་ངན་ལྷད་དང་གཅིག་ཁར་འབྲེལ་བ་འབྲེལ་གཏོགས་མེདཔ་སྦེ། ཏེ་གཉིས་པ་འདི་ང་བཅས་ར་ཚོགས་པ་འདི་ཡུན་བརྟན་གྱི་ཚོགས་པ་ཅིག་སྦེ་དམིགས་ཏེ་སྦེ་གཞི་བཙུགས་འབདཝ། ཏེ་དེ་ནང་ང་བཅས་ར་ལོ་ལྔ་དང་ཏེ་2018ཀྱི་བཙག་འཐུ་ནང་ལུ་བཅའ་མར་གཏོགས་ནི་སྦེ་མེན་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་ང་བཅས་ཀྱི་ཚོགས་པ་གིས་གོ་སྐབས་ཐོབ་བཟུམ་ཅིག་སྦེ་འབད་བ་ཅིན་ཏེ་ཡུན་བརྟན་གྱི་ཏེ་ང་བཅས་ར་སྲིད་བྱུས་དང་ཁྲིམས་ལུགས་འདི་ཚུ་མ་བཏུབ་བཏུབ་སྦེ་བཞག་འོང་ཟེར་ཞུ་ནི་ལགས། ཏེ་གསུམ་པ་ལུ་ང་བཅས་ཀྱི་ཚོགས་པ་གི་ལྟ་བ་གཅིག་འདི་ཏེ་རང་དབང་གི་ཚོགས་པ་ཟེར་ཨིན་ལགས། ད་ཨ་ནི་རང་དབང་གི་ཚོགས་པ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་བཙག་འཐུ་གི་སྐབས་སུ་ལུ་ཏེ་བཅའ་མར་གཏོགས་སྦེ་འབདཝ་ད་ལུ་ཏེ་ཚོགས་པ་ལུ་མ་དངུལ་འདི་ཚུ་གནམ་མེད་ས་མེད་ཀྱི་དགོ་པས་ལགས། ཟད་འགྲོ་ལེ་ཤ་འགྱོཝ་མས་ལགས། ད་ཨ་ནི་འབདཝ་ད་ང་བཅས་ཀུན་མཉམ་ཚོགས་པ་གི་དབང་དུ་བཏང་བ་ཅིན་ཏེ་དེ་ནང་གི་ཟད་འགྲོ་འདི་ཚུ་ང་བཅས་ར་འདེམས་ངོ་47གྱི་ཁ་ཐུག་ལས་ཏེ་ཡོད་པ་གིས་ཡར་མེད་པ་གིས་མར་སྦེ་བཏོན། ཏེ་ལྷག་པར་དུ་ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་གྱི་ཁ་ཐུག་ལས་ཏེ་དེ་ནང་ལུ་མ་དངུལ་གྱི་རྒྱབ་སྐྱོར་འབད་དེ་སྦེ་ཏེ་ང་བཅས་ཀྱིས་དུས་ཅི་ཨ་ནི་སྦེ་བཅའ་མར་གཏོགས་དོ་ཟེར་ཞུ་ནི་ལགས། ཏེ་མ་གཞི་བཙག་འཐུ་གི་བཅའ་ཁྲིམས་དང་འཁྲིལ་ཏེ་སྦེ་འབདཝ་ད་ང་བཅས་ར་རྒྱབ་སྐྱོར་འདི་ཚུ་འབད་མི་ཐོན་པ་ཅིན་ཏི་རུ་འབུམ་ལྔ་དེ་དུས་ལེན་ད་ཆོག་པས། ཏེ་ཨིན་ཏེ་ར་འབད་རུང་ང་བཅས་ཀྱི་ཚོགས་པ་གིས་ཏེ་འདི་ཚུ་མ་པ་ལས་ར་བསྡུ་ལེན་མ་འབད་ཟེར་ཞུ་ནི། ད་ང་བཅས་ར་ག་དེམ་ཅིག་སྦེ་ཏི་རུ་རེ་དགོ་པས་འབད་བ་ཅིན་ཏེ་འབྲུག་མི་ལྕོགས་གྲུབ་ཅན་ཚུ་ལས་ཏེ་ཞུ་དགོ་པས་ཟེར་ཞུ་ནི། ད་དཔེར་ན་ལུ་ང་བཅས་ར་ས་གཏེར་གྱི་སྦྱིན་བདག་རྡོ་གཏེར་གྱི་སྦྱིན་བདག་བཟོ་གྲྭ་འཕྲུལ་ཁང་གི་སྦྱིན་བདག་དང་ཏེ་ང་བཅས་ར་ཁག་འབག་ཕྱག་ལཱ་སྦོམ་མཛད་མི་ཚུ་ལས་ཞུ་དགོ་པས། ཏེ་ད་ད་རིས་ང་བཅས་ཁག་ཆེཝ་མས་ཟེར་ཁོང་ལས་ཏི་རུ་ཞུ་སྟེ་སྡོད་ད་པ་ཅིན་ཏེ་ནངས་པ་གནངས་ཚེ་གལ་སྲིད་ཀྱི་ཚོགས་པ་གི་བཙག་འཐུ་གྲུབ་རུམ་ཅིག་སྦེ་འབད་བ་ཅིན་ཏེ་དེ་ནང་ལུ་ཏེ་ཁོང་གི་ཁེ་ཕན་གྱི་དོན་ལུ་ཏེ་ང་བཅས་ཀྱི་ཚོགས་པ་གི་ཏེ་ཚོང་འབྲེལ་ལུ་ཁེ་ཕན་ཡོད་པའི་གི་སྲིད་བྱུས་འདི་ཚུ་བརྩམ་དགོཔ་ཐོན་ནི་མས། ཏེ་དེ་སྦེ་འབད་དེ་སྡོད་པ་ཅིན་ང་བཅས་ཀྱིས་ཐད་ཀར་དུ་ཏེ་ང་བཅས་ར་མི་སེར་ཆེ་འབྲིང་ཆུང་གསུམ་ལུ་ཁེ་ཕན་ཡོད་པའི་གི་སྲིད་བྱུས་དང་སྲིད་བྱུས་འདི་ཚུ་བརྩམ་མི་ཚུགས་ནི་མས་ཟེར་ཞུ་ནི་ལགས། ཏེ་མ་གཞི་ང་རའི་གི་ཚོགས་པ་གི་ཁས་བླངས་འདི་ཏེ་སོ་ནམ་པ་འདི་ཚུ་ལུ་ཁས་བླངས་ཆ་ཚང་སྦེ་ལྔ་ཡོད་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་སོ་ནམ་པ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ལགས། ང་བཅས་ཚོགས་པ་གིས་འབད་བ་ཅིན་སོ་ནམ་པ་གི་ཕྱག་ལཱ་མཛད་མི་འདི་ཚུ་ཏེ་འབྲུག་པའི་གི་སོ་ནམ་པ་འབྲུག་གི་དཔའ་བོ་དཔའ་མོ་ཟེར་ང་བཅས་ཀྱིས་དེ་སྦེ་ངོས་ལེན་འབད་དེ་ཡོད་ཟེར་ཞུ་ནི། ཏེ་དེའི་ནང་ལས་ཏེ་ད་ཨ་ནི་གཙོ་རིམ་ལྔ་པོ་འདི་ཏེ་གཅིག་ར་ཆ་ཚང་སྦེ་གཞི་བཙུགས་བཙུགས་མ་ཚུགསཔ་ལུ་ཅིག་སྦེ་འབད་བ་ཅིན་ཏེ་ང་བཅས་ཀྱི་ཁས་བླངས་འདི་གིས་མི་སེར་ལུ་ཕན་ཐོགས་མི་ཚུགས་ནི་སྦེ་མནོ་སྟེ་སྦེ། ལགས། ལགས་བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་ནཱ་ལས་མར་མཇུག་ར་ཏེ་འགོ་འཛུགས་ཀྱི་གསལ་བཤད་ཕུལ་མི་འདི་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་མས་ཞུ་ནི་ལགས། སྐུ་གཟུགས་བཟང་པོ་ལགས། ད་རིས་ད་སྦོང་སྒོ་རྒྱབ་ཕྱོགས་ཀྱི་མི་སེར་ནཱ་ལུ་བྱོན་གནང་མི་ག་ར་ལུ་ད་རུང་ཚར་གཅིག་ཞལ་མཇལ་གསུང་ཐོབ་ནི་གི་གོ་སྐབས་ཐོབ་མི་འདི་ལུ་ཏེ་ང་ར་ཁ་ཐུག་ལས་འབད་བ་ཅིན་གནམ་མེད་ས་མེད་སྐལ་བ་བཟང་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ད་འདི་དང་འདྲཝ་ཅིག་སྦེ་སྦོང་སྒོ་རྒྱབ་ཕྱོགས་ཀྱི་ཏེ་ད་སྤྱི་ཚོགས་གསུམ་པའི་གི་རྒྱལ་ཡོངས་ཚོགས་འདུ་གི་གྲོས་བསྡུར་ནང་ལུ་སྐུ་མགྲོན་གཙོ་བོ་སྦེ་བྱོན་གནང་མི་དྲག་ཤོས་རྫོང་བདག་མཆོག། ཏེ་འདི་དང་འདྲཝ་ཅིག་སྦེ་ང་བཅས་ར་འགག་སྡེ་གི་འགོ་དཔོན་ཏེ་ངོས་ལེན་འགོ་དཔོན་ལྟ་རྟོག་པ་དེ་ལས་ས་གནས་གཞུང་གི་ལས་བྱེད་པ་འདི་ཚུ་ལུ་ཏེ་དེ་ལས་ཏེ་རྫོང་ཁག་20གི་མི་སེར་ཡོངས་ད་རིས་རྒྱང་མཐོང་གཟིགས་ཞུ་མི་འདི་ཚུ་ལུ་ཏེ་ང་བཅས་ར་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་ཏེ་སྐུ་གཟུགས་བཟངམ་དང་བཅས་པའི་ཞུ་གེ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ང་ར་ཏེ་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་སྦེ་སྦོང་སྒོ་རྒྱབ་ཕྱོགས་འདེམས་ཁོངས་ཀྱི་ཏེ་ངོ་ཚབ་སྦེ་ནཱ་ཆ་ཁྱབ་ཚུ་ལུ་ཏེ་ད་ནཱ་ཆ་ཁྱབ་ཚུ་ལུ་སྦེ་ཏེ་ད་གདམ་ཁ་ཕུལ་བར་འོང་དོ་ཟེར་ཞུ་ནི་སྦེ་ཨིན། ཏེ་དེ་ལས་བརྟེན་ཏེ་གིས་ང་བཅས་འབྲུག་མཉམ་རུབ་ཚོགས་པ་གི་ཏེ་ད་ལྟ་བ་ཅིག་ལགས། ཏེ་ཡོདཔ་དང་མེད་པའི་བར་ན་གི་ཁྱད་པར་འདི་གནམ་མེད་ས་མེད་ཏེ་ང་བཅས་ཀྱིས་མཐོང་ཞིན་ན་ཏེ་ད་ད་རེས་ནངས་པ་ང་བཅས་ར་རྒྱལ་ཁབ་ནང་ལུ་ཏེ་ད་རྒྱལ་ཁབ་འདི་གོང་འཕེལ་འགྱོ་དོ་ཟེར་གྱི་ཏེ་ད་གནས་ཚུལ་ག་ཏེ་འདུག་ཟེར་ཞུ་ནི་སྦེ་ཨིན། དེ་འབདཝ་ད་ལུ་ང་བཅས་ར་གི་མི་སེར་མང་ཤོས་ར་ཡོདཔ་དང་མེད་པའི་བར་ན་གི་ཁྱད་པར་འདི་ཏེ་ད་སྦོམ་སྦེ་ཆ་ཁྱབ་ལས་བརྟེན་ཏེ་གིས་ཏེ་འདི་ང་བཅས་མཉམ་རུབ་ཚོགས་པ་གི་ལྟ་བ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཁ་ཐུག་ལས་འབད་དེ་ར་འབད་རུང་ཏེ་མཉམ་རུབ་ཚོགས་པ་རྒྱལ་སོཔ་འདྲཝ་ཅིག་འབད་བ་ཅིན་ཏེ་ད་ཡོདཔ་དང་མེད་པའི་གི་བར་ན་ཁྱད་པར་འདི་ག་དེ་དྲག་དྲག་ཡོངས་སུ་རྫོགས་ནི་ཨིན་ཟེར་ཞུ་ནི་སྦེ་ཨིན། ཏེ་ད་ཅིག་ཞུ་དགོ་པས། ཏེ་ད་ཡོདཔ་དང་མེད་པའི་བར་ན་ཁྱད་པར་འདི་ང་བཅས་ནཱ་ལས་ཞུཝ་ད་ལུ་ཏེ་ཡོད་པའི་ཁ་ལས་ཕྱོགས་འདི་གིས་མེད་པའི་ཁ་ལུ་བཀྲམ་ནི་སྦེ་མེན་ཟེར་ཞུ་ནི་སྦེ་ཨིན། མང་ཤོས་ར་གིས་ཏེ་ད་ཐུགས་བསམ་དེ་སྦེ་བཞེས་ཆི་ནུག། ཏེ་དེ་སྦེ་མེན་ཟེར་ང་གིས་ནཱ་ལས་སྦེ་ཏེ་ད་ཞུ་དོན་ཕུལཝ་ཨིན་ཟེར་ཞུ་ནི་སྦེ་ཨིན། ད་གཉིས་པ་འདི་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ར་སྲིད་འཛིན་ཁོ་ར་དྲུང་འཚོ་ལོ་18རེ་ཏེ་ད་གསོ་བའི་ལྷན་ཁག་ནང་ལུ་སྦེ་གཤག་བཅོས་ཀྱི་མཁས་མཆོག་ཅིག་སྦེ་ཕྱག་ཞུ་སྡོད་དོ་འབད་ནི་འདི་གིས་ཏེ་ང་བཅས་ཀྱི་ཏེ་ད་གཙོ་རིམ་ནང་ལུ་ཁག་ཆེ་ཤོས་འགོ་དང་པ་འདི་གསོ་བའི་གི་ཞབས་ཏོག་འདི་བཞག་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ལས་བརྟེནམ་ད་ལུ་ང་བཅས་ར་རྫོང་ཁག་205གི་མི་སེར་ཚུ་དང་ཏེ་ད་ང་བཅས་ར་ཁ་སླབ་འདི་གིས་ཏེ་གསོ་བའི་གི་ཞབས་ཏོག་འདི་ཏེ་ད་ཧེ་མ་བ་དྲག་སྟེ་གིས་ཏེ་ཕུལ་ནི་མ་གཏོགས་ཏེ་ད་སྐྱོ་བོ་སྦེ་འདི་མི་ཕུལ་ཟེར་གྱི་ང་བཅས་ཁས་བླངས་གསལ་བསྒྲགས་ཡོད་ཟེར་ཞུ་ནི་སྦེ་ཨིན། ཏེ་ད་གསུམ་པ་འདི་གི་ཐད་ཁར་ལྷོདཔ་ད་ལུ་ལགས། ཏེ་ང་བཅས་ར་གི་དམངས་གཙོ་གི་ལམ་ལུགས་འདི་ལུ་ལོ་10ཡར་སོ་ཡི་ལགས། ཏེ་ད་ཞི་འཇམ་སྒྲིང་སྒྲིང་སྦེ་བཙུགས་དགོ་ཟེར་ཞུ་ནི་སྦེ་ཨིན། དེ་ལས་བརྟེནམ་ད་ལུ་ང་བཅས་ཚོགས་པ་ག་དེ་མང་མང་ཐོན་ནི་འདི་མི་སེར་ལུ་གདམ་ཁ་ཕུལ་དགོ་ཟེར་ཞུ་ནི་ལགས། ཏེ་ད་དམངས་གཙོ་གི་ལམ་ལུགས་ལུ་གདམ་ཁ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ད་དམངས་གཙོ་གི་ཞི་འཇམ་འདི་སྒྲིང་སྒྲིང་འགྱོ་འོང་ཟེར་ཞུ་ནི་སྦེ་ཨིན། ཏེ་ང་བཅས་ཀྱི་འབྲུག་མཉམ་རུབ་ཚོགས་པ་གི་ལྟ་བ་ཅིག་ཡང་ཚོགས་པ་འདི་ར་བཏགས་ནི་གི་དོན་ལས་མེན་ཟེར་ཞུ་ནི་སྦེ་ཨིན་ལགས། ཏེ་དམངས་གཙོ་གི་ལམ་ལུགས་འདི་ར་བཏགས་ནི་གི་དོན་ལས་ཨིན། དེ་ལས་བརྟེནམ་ད་ལུ་ཏེ་ལོ་ལྔ་ཨ་རྟག་ར་གི་རྒྱབ་ཁ་ལུ་ཏེ་ད་ང་བཅས་ར་གི་མི་སེར་འདི་ཚུ་གིས་ཏེ་ད་ཚོགས་པ་གསརཔ་རེ་འོང་ཏེ་འབྲུག་མི་ཡོངས་དེ་ནང་ལུ་ཏེ་ད་བཅའ་མར་གཏོགས་ནི་གི་སྤྲོ་བ་རེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་སྲིད་དོན་ཚོགས་པ་ནང་ལུ་བཅའ་མར་གཏོགས་ཏེ་གིས་ཏེ་རྒྱལ་ཁབ་དང་མི་སེར་ཏེ་ད་གདམ་ཁ་ལས་སྦེ་ཏེ་ཕྱག་ཞུ་ནི་གི་གོ་སྐབས་ཐོབ་པས་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ངོ་ཚབ་ག་རའི་ཁ་ཐུག་ལས་དུས་ཚོད་ཐུགས་ཁར་བསྣམས་ཏེ་གིས་སྦེ་དུས་ཚོད་ཁར་གསུང་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ནཱ་ལས་མར་ད་དྲི་བ་དྲིས་ལན་གྱི་ད་ལས་རིམ་འདི་ཨིན་ཟེར་ཞུ་ནི་ལགས། དེ་འབདཝ་ད་ད་ལན་ཕུལ་མི་འདི་ཏེ་ད་ལྟོ་འབྲུག་ཕུན་སུམ་ཚོགས་པའི་ངོ་ཚབ་འགོ་ཕོག་མས། ད་དྲི་བ་འདི་དང་པ་ར་ཏེ་མི་དམངས་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་བཀོད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི། ལགས་སོ་ལགས། ད་ཅི་ནཱ་ང་བཅས་ན་གཞོན་གྱི་ལཱ་གཡོག་གི་སྐོར་ལས་ཅིག་གསུང་གནང་སྟེ་ཏེ་ཨ་ནི་འབདཝ་ད་ལུ་ད་སྔོན་མ་2008ལས་13འབད་བ་ཅིན་ན་གཞོན་གྱི་ལཱ་གཡོག་གི་བྱིན་མ་ཚུགས་པའི་གི་དཀའ་ངལ་འདི་ཏེ་ཚེག་གཉིས་དང་དགུ་ཨ་ནི་གུ་བཀལ་བཞག་ནུག་ཟེར་ཞུ་ནི། ཚད་གཞི་འདི་གུ་ལུ་ཏེ་བརྒྱ་ཆ་ལས་བརྒྱ་ཆ་སྤྲོད་མ་ཚུགས་པས། ཏེ་ང་བཅས་སྐབས་ལུ་འབད་བ་ཅིན་ད་རེས་ཀྱི་2013ལས་ཏེ་18ཚུན་ཚོད་འབད་བ་ཅིན་ཏེ་ན་གཞོན་ལཱ་གཡོག་མེད་མི་གི་དཀའ་ངལ་འདི་ཏེ་ཚེག་གཉིས་དང་བཞི་ཨ་ནེམ་ཅིག་གུ་བཀལ་ཚུགས་ནུག། ཏེ་ཚེག་ལྔ་དེ་ཅིག་མར་ཕབ་ཚུགས་ནུག་ཞུ་ནི། ད་ད་ལས་ཕར་འབད་བ་ཅིན་ཏེ་ནཱ་ལས་ཕར་ན་གཞོན་གྱི་ལཱ་གཡོག་མེད་པའི་དཀའ་ངལ་འདི་བརྒྱ་ཆ་ལས་བརྒྱ་ཆ་ར་སེལ་ཚུགས་པའི་གི་ཁས་བླངས་ཡོད་པས་ན་ཟེར་ཞུ་ནི་ཨིན། ལགས་སོ། ཏེ་ད་ད་རིས་ཏེ་ང་ར་འབྲུག་ཕུན་སུམ་ཚོགས་པ་གི་ཏེ་ད་ངོ་ཚབ་ང་ར་གི་ཁ་ཐུག་ལས་ཏེ་ནཱ་ང་བཅས་མི་སེར་དམངས་གཙོ་ཚོགས་པ་གི་ཏེ་ད་ཚོགས་པའི་ངོ་ཚབ་ཏེ་ད་ང་བཅས་ར་མི་རྗེ་བློན་པོ་བགྲེསཔ་ཟླ་བ་རྒྱལ་མཚན་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་དྲི་བ་འདི་གནམ་མེད་ས་མེད་ང་བཅས་ཏེ་རྒྱལ་ཁབ་ནང་ལུ་ཏེ་གནམ་མེད་ས་མེད་ཏེ་ད་ཁྱད་དུ་འཕགས་པའི་གི་ཁག་ཆེ་བའི་གི་དྲི་བ་ཅིག་ཨིན་པས། བཀའ་དྲིན་ཆེ་ཟེར་ཞུ་དོ་ལགས། ཏེ་ད་འདི་ཏེ་ན་གཞོན་གཡོག་མ་ཐོབ་པའི་དཀའ་ངལ་དང་ང་བཅས་ར་གཡོག་མེད་པའི་གི་དཀའ་ངལ་གྱི་ཐད་ཁར་ལུ་འདི་མ་པ་སྤྱིར་འཛམ་གླིང་ནང་ལུ་འདི་གནམ་མེད་ས་མེད་ཏེ་ག་ཏེ་ཨ་ནེ་སྦེ་ར་ཁྱབ་སྟེ་ཡོད་ཟེར་ཞུ་ནི། ཏེ་ང་བཅས་ར་རྒྱལ་ཁབ་ནང་ལུ་ཡང་ཏེ་ད་ སྔོན་མ་ལས་ར་ཏེ་ང་བཅས་ར་གི་རྒྱལ་གཞུང་དང་ཏེ་ད་རེས་ང་བཅས་ར་གི་དམངས་གཙོ་གི་གཞུང་དབུ་བརྙེས་ཀྱི་ཉིནམ་ལས་འགོ་བཙུགས་མི་འདི་གིས་ཏེ་ད་དཀའ་ངལ་འདི་ཨ་ནེ་སྦེ་འཕྲོ་མཐུད་དེ་ར་ཡོད་ཟེར་ཞུ་ནི་ཨིན་ལགས། ཨིན་དེ་འབད་ཟེར་ཅི་རུང་ཏེ་ད་གཞུང་དང་པ་ཏེ་ང་བཅས་ར་འབྲུག་ཕུན་སུམ་ཚོགས་པ་གིས་གནམ་ལོ་2008ལས་13ཚུན་ཚོད་ཀྱི་ནང་ན་ཨིནམ་འདྲཝ་བཟུམ་ཅིག་འབད་བ་ཅིན་ཏེ་འདི་ནང་ལུ་མ་པ་མ་གཞི་གི་འདི་ཏེ་ཁོང་ར་ཁ་ཐུག་ལས་འདི་རྩ་འདི་གས་ནུག། ཨིན་དེ་འབད་ཟེར་ཅི་རུང་ད་རྩ་མེད་བཏང་ཚུགས་ག་ཟེར་འབད་བ་ཅིན་ཏེ་ང་ར་ཁ་ཐུག་ལས་འདི་ཏེ་སེམས་ཁར་ལུ་ཚོར་སྣང་ད་ཨ་ནེ་སྦེ་ཡོད། ཏེ་དོགས་པ་ཏེ་ཆགས་མས་ཟེར་ཞུ་ནི་ཨིན། ཏེ་ང་བཅས་ར་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་འབད་བ་ཅིན་སྔོན་མ་ཁས་བླངས་ནང་ལུ་འདི་མ་པ་ཏེ་མ་གཞི་བརྒྱ་ཆ་ལས་བརྒྱ་ཆ་ར་འགྲུབ་ནི་སྦེ་ཨ་ནེ་སྦེ་ཡོད། ཨིན་དེ་འབད་ཟེར་ཅི་རུང་ཏེ་བརྒྱ་ཆ་ལས་བརྒྱ་ཆ་འགྲུབ་མ་ཚུགས་མི་འདི་ཏེ་འདི་མ་པ་ལས་ར་ཏེ་ད་བརྒྱ་ཆ་ལས་བརྒྱ་ཆ་འགྲུབ་མ་ཚུགས་པའི་མི་གི་དོན་དག་ངོ་མ་འདི་ར་ཏེ་དཀའ་ངལ་འདི་ཏེ་གནམ་མེད་ས་མེད་ཡུན་རིང་གི་དཀའ་ངལ་ཅིག་འབད་ནི་འདི་གིས་ཏེ་ལོ་ལྔ་གི་ནང་ན་ལུ་སེལ་མི་ཚུགས་ཟེར་ཞུ་ནི་སྦེ་ཨིན། ད་ང་བཅས་རའི་ཁ་ཐུག་ལས་འབད་འབད་ཟེར་ཅི་རུང་བརྒྱ་ཆ་ལས་བརྒྱ་ཆ་ཏེ་སེལ་ཚུགས་ག་ཟེར་བ་ཅིན་ཏེ་མ་པ་མ་གཞི་ཁས་བླངས་འདི་འདི་ཏེ་ཨ་ནེ་སྦེ་ར་ཕུལ་དགོ་ཟེར་ཞུ་ནི། ཏེ་དམིགས་གཏད་འདི་དང་ཏེ་ང་བཅས་ར་ཕར་འབག་འདི་ཨ་ནེ་སྦེ་ར་འབད་དགོ་ལགས། ཏེ་ཨིན་དེ་འབད་ཟེར་ཅི་རུང་ཏེ་ད་ལཱ་གི་ཏེ་འབད་འབད་འགྱོ་བའི་སྒང་ལས་ཏེ་ག་དེ་དྲག་དྲག་ཅིག་འབད་ཚུགསཔ་ཅིག་ཏེ་འདི་ནང་ལུ་ལཱ་གི་དཀའ་ངལ་སེལ་ནི་གི་དོན་ལས་ཏེ་ང་བཅས་ཀྱི་སྒེར་སྡེ་འདི་ཚུ་ཏེ་གོང་འཕེལ་བཏང་ནི་དང་དེ་ལས་གཙོ་བོ་གཙོ་ར་སོ་ནམ་ནང་ཨིན་མས་ལགས། ཏེ་སོ་ནམ་འདི་ང་བཅས་ཀྱི་ར་གི་ཁ་ཐུག་ལས་ཐབས་ལམ་དང་གནས་སྐབས་འདི་ཚུ་བཏོན་ཕར་ཚོང་འབྲེལ་གྱི་དོན་ལུ་ཏེ་ཁོང་ལུ་རྒྱབ་སྐྱོར་འདི་ཚུ་ཕུལ་འབད་བ་ཅིན་ཏེ་མ་གཞི་ཏེ་ང་བཅས་ར་གཞུང་གི་གཡོག་ནང་རྐྱངམ་ཅིག་མེན་པར་ཞིནམ་ད་ཏེ་ང་བཅས་ར་ཚོང་འབྲེལ་དང་སོ་ནམ་ནང་ལས་ཏེ་ང་བཅས་ར་ན་གཞོན་འདི་ཚུ་གིས་ཤུགས་བཏོན་ཚུགས་ནི་ཨིན་མས་པ་ལགས། ཏེ་དེ་འབདཝ་ད་ང་བཅས་ར་སོ་ནམ་གྱི་ཚོང་འདི་ནང་ལུ་ཕར་ཐོན་ཤུགས་འདི་ཏེ་བཙོང་མ་ཚུགསཔ་འདྲཝ་བཟུམ་ཅིག་འབད་བ་ཅིན་ད་ག་ར་འབད་རུང་ཏེ་འདི་ནང་ལུ་ཏེ་ཤུགས་བཏོན་མི་ཚུགས་ཟེར་ཞུ་ནི་ལགས་སོ། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་དྲི་བ་བཀོད་མི་འདི་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་ལགས། ལགས་སོ་ལགས། མ་གཞི་ནཱ་གི་ད་ཅི་ཏེ་ང་བཅས་ར་ངེ་གི་དྲི་བ་འདི་ན་གཞོན་དང་གཅིག་ཁར་ན་གཞོན་གཡོག་མེད་མི་དང་གཅིག་ཁར་ར་འབྲེལ་བ་ཡོད་ཟེར་ཞུ་ནི་ལགས། ད་མ་པ་ང་བཅས་ར་གི་སྤྱིར་བཏང་ཏེ་ང་བཅས་ར་མི་སེར་ཡོངས་ཀྱིས་ཧ་གོ་དོ་བཟུམ་སྦེ་འབད་བ་ཅིན་ཏེ་ན་གཞོན་གཡོག་མ་ཐོབ་པའི་གི་དཀའ་ངལ་འདི་ཏེ་ཡོདཔ་ཅིག་ཡར་མཐོ་རིམ་སློབ་གྲྭ་གི་དཔེ་ཆ་ལྟ་ས་ནང་ལྟ་ས་མི་ཚུ་གིས་རུང་སྦེ་ང་ར་གིས་དེ་སྦེ་གོ་བ་ལེན་དོ་ལགས་མང་སུ་ཅིག། ཏེ་མ་གཞི་ང་བཅས་ར་སློབ་རིམ་10ནང་ལས་ཏེ་ད་ལས་སྡོད་མ་ཚུགས་མི་ད་ལས་སློབ་རིམ་12ནང་ལས་ཏེ་དགོངས་ཞུ་སྦེ་སྡོད་མི་གི་ཏེ་བུ་ཚུ་འདི་ཚུ་ཏེ་གྱངས་ཁ་ལས་བྱས་པ་ཅིན་མང་ཤོས་ར་ཨ་ནི་ནང་ལུ་ཏེ་འོངམ་མས་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་ཏེ་ཡར་མཐོ་རིམ་སློབ་གྲྭ་མཐར་ཕྱིན་མི་མེན་པར་ཏེ་མར་ལས་ང་བཅས་ར་སློབ་རིམ་10དང་12ནང་ལས་འཛག་སྟེ་སྡོད་མི་གི་ཏེ་བུ་ཚུ་དང་བུམོ་འདི་ཚུ་ལུ་ཏེ་ཁོང་གི་གཡོག་གི་གོ་སྐབས་དང་སྤྲོད་ནི་གི་དོན་ལུ་ཐབས་ཤེས་གནས་སྐབས་འདི་ཚུ་ཏེ་ག་དེ་སྦེ་གཙོ་རིམ་ག་དེ་སྦེ་ཡོད་ག་ཟེར་ངེའི་ཁ་ཐུག་ལས་དྲི་བ་འདི་འདི་ཨིན་ཟེར་ཞུ་ནི་ལགས། ལགས་སོ། ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ང་བཅས་ར་གི་ཏེ་ད་མཉམ་རོགས་ང་བཅས་འབྲུག་ཀུན་མཉམ་ཚོགས་པ་གི་ཏེ་ད་ངོ་ཚབ་ཨའུ་འཕྲིན་ལས་རྡོ་རྗེ་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་འདི་དྲི་བ་འདི་ཏེ་ང་བཅས་ར་གནམ་མེད་ས་མེད་སྤྱིར་བཏང་ནང་ལུ་ཁག་ཆེ་དྲགས་ཀྱི་ཏེ་དྲི་བ་ཅིག་ར་ཨིན་པས་ཟེར་ཞུ་ནི་ལགས། ད་ང་བཅས་རའི་ན་གཞོན་གཡོག་སེལ་ནི་ཟེར་མི་འདི་མ་པ་ང་བཅས་ར་སྤྱིར་བཏང་ནང་ལུ་ང་བཅས་ར་དར་ཁྱབ་ནང་ལུ་འདི་ག་གིས་ར་ཨ་ནེ་སྦེ་ཏེ་ཨ་ནེ་སྦེ་གསུངམ་ཨིན་པས། ཨིན་དེ་འབད་ཟེར་ཅི་རུང་ཏེ་ལག་ལེན་འཐབ་སྟེ་གི་སྦེ་བལྟ་འབདཝ་ད་ལུ་ཏེ་གནམ་མེད་ས་མེད་ལཱ་ཁག་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་གི་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་འབད་འབད་ཟེར་ཅི་རུང་དམ་ཏེ་གནམ་ལོ་2008ལས་2013ཚུན་ཚོད་ནང་ལུ་གཞུང་སྐྱོང་། དེ་ལས་2013ལས་18ཚུན་ཚོད་ནང་ལུ་ལྡོག་ཕྱོགས་མཛད་འབདཝ་ད་ལུ་ཏེ་ང་བཅས་ར་གི་རྒྱལ་ཁབ་ཀྱི་སྤྱིར་བཏང་ཏེ་ང་བཅས་རའི་འཐབ་རྩོད་དང་སྤྱིར་ང་བཅས་ར་གི་ཁྲོམ་གྱི་གནས་ཚད་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ན་གཞོན་གྱི་སྟབས་བདེཝ་མ་བདེཝ་འདི་ཚུ་ཏེ་ལེགས་ཤོམ་སྦེ་ར་ཏེ་ཤེས་ཡི་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་ཁ་ཐུག་ལས་ཐབས་ལམ་འདི་ཚུ་དམ་ཏེ་ང་བཅས་ར་གི་ད་བརྟག་ཞིབ་པ་ནང་ལུ་ལགས། བརྟག་ཞིབ་འདི་ཚུ་ནང་ལུ་ཕར་ལས་ད་རེས་ནངས་པ་གའིཌ་བུཀ་ལེ་ཤ་ཡོད་ལགས། ཏེ་ལམ་སྟོན་སྟོན་མི་ཏེ་ཨ་ནི་ཚུ་ཡང་ང་བཅས་ར་ཁ་ཐུག་ལས་གཙོ་རིམ་ཡོད། གཙོ་རིམ་དང་འཁྲིལ་ཏེ་གི་སྦེ་ཏེ་ན་གཞོན་ལ་ལུ་ཅིག་འདི་ནང་ལུ་ཏེ་ང་བཅས་ར་ཁ་ཐུག་ལས་གཞི་བཙུགས་འབད་འོང་ཟེར་ཞུ་ནི་ཨིན་ལགས། ཁོང་ལུ་གོ་སྐབས་འདི་ཚུ་ནང་ཕུལ་འོང་། དེ་ལས་གཅིག་འདི་ང་བཅས་ར་སོ་ནམ་འདི་ཨིན་ལགས། ད་ང་བཅས་ར་གི་ཁ་ཐུག་ལས་སོ་ནམ་འདི་ང་བཅས་ར་ཞིང་ཆུ་ལས་འགོ་བཙུགས་མི་འདི་གིས་མ་བཏུབ་བཏུབ་སྦེ་ང་བཅས་ར་ཕར་ཏེ་སོ་ནམ་འདི་ལུ་ཤུགས་བཏོན་ཏེ་གི་སྦེ་ཁོང་གི་གྲུབ་འབྲས་འདི་ཏེ་བཙོང་སའི་གི་ས་གོ་ཅིག་ཁག་ཆེ་ཤོས་དཔེ་འབད་བ་ཅིན་ད་ང་བཅས་ཀྱི་ཨ་ལན་ཤིང་མས་ལགས། ཀེ་བ་ཨིན་པས། ད་ཨ་ནི་ཚུ་ད་རེས་ནངས་པ་ང་བཅས་ལུ་གནམ་མེད་ས་མེད་མི་སེར་ལུ་སྟབས་མ་བདེཝ་ཡོད་ལགས། ཏེ་ནཱ་ལས་མར་FCB ཚུན་ཚོད་ཏེ་མར་འབག་ཏེ་དེ་ལས་མར་ཏེ་དམ་ཅིག་གོང་སྒྲིང་སྒྲིང་ལེགས་ཤོམ་ཅིག་སྦེ་ཐོབ་མ་ཚུགས། དེ་ལས་མར་སྡོད་དགོ་པས། ཏེ་ང་བཅས་ར་ཟ་ཁང་ནང་ལུ་ཟ་དགོ་འཐུང་དགོ་འབད་འབདཝ་ད་ལུ་ཏེ་ནཱ་ལས་ཀྱི་ག་རི་གི་གླ་ཆ་དང་ཐོན་མ་ཚུགས་འབད་འབདཝ་ད་ལུ་ཏེ་དེ་ལས་བརྟེན་ཏེ་ཨིན་པས། ཏེ་ཨ་ནི་ཚུ་གི་དཀའ་ངལ་འདི་སེལ། ཏེ་ལ་ལུ་སོ་ནམ་ནང་ཏེ་ལ་ལུ་བརྟག་ཞིབ་པ་ནང་དེ་ལས་ཏེ་ང་བཅས་ར་ད་རུང་ཏེ་ང་བཅས་ནཱ་ཝང་ཆུ་པྲོ་ཇེཀཊ་འདི་ཕྱེ་ནི་ཨིན་ལགས། ཏེ་ཨ་ནི་བཟུམ་མའི་ཝང་ཆུ་པྲོ་ཇེཀཊ་ཕྱེ་སྒང་ལས་ན་གཞོན་མང་ཆེ་ཤོས་ཅིག་འདི་ནང་ལུ་ཏེ་ང་བཅས་ཀྱིས་གཡོག་གཞི་བཙུགས་འབད་ཚུགས་ཟེར་ཞུ་ནི་ཨིན་ལགས། ཏེ་དེ་དང་འདྲཝ་སྦེ་ཏེ་གཞན་དང་གཞན་ཏེ་ང་བཅས་ར་གི་ད་རུང་ཏེ་ས་གོ་ཐེམ་ཐེ་ཁ་ལས་ཕར་ཏེ་ང་བཅས་ར་གི་ཏེ་ད་གཞི་རྟེན་ཁུག་པའི་གི་ཏེ་ད་རྒྱ་སྐྱེད་འདི་ཚུ་ཏེ་སྒེར་སྡེ་འདི་ཚུ་གཞི་བཙུགས་འབད་ཏེ་ང་བཅས་ར་གི་ད་ཀོ་ཊེཇ་ཨིན་ཌསི་ཊི་རི་ཟེར་ད་དཔེ་འབད་བ་ཅིན་ང་བཅས་ཚོང་གི་ལས་སྡེ་ཆུང་ཀུ་ཆུང་ཀུ་ཏེ་ང་བཅས་ར་ནཱ་ལས་མར་ལགས་བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ། ད་དྲི་བ་འདི་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་མས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ཏེ་ད་འབྲུག་ཕུན་སུམ་ཚོགས་པ་གི་ལྟ་བ་འདི་ལགས་དྲང་བདེན་འདྲ་མཉམ་དང་དྲང་བདེན་གུ་དཔེ་གཞི་བཞག་སྟེ་གི་ཨིན་ཟེར་ཞུ་ནི་སྦེ་ཨིན། ཏེ་དེ་ལས་བརྟེནམ་ད་ལུ་ད་ང་བཅས་ར་གི་གནམ་ལོ་2008 ལས་འགོ་བཙུགས་ཏེ་གིས་གནམ་ལོ་2018ཚུན་ཚོད་ཏེ་ད་ཁོང་གཞུང་སྐྱོང་དང་ལྡོག་ཕྱོགས་སྦེ་འབད་ནི་གི་གོ་སྐབས་མི་སེར་ཚུ་གིས་གནང་ཡི་ཟེར་ཞུ་ནི་སྦེ་ཨིན། ཏེ་དེ་ལས་ཏེ་ང་ར་གི་བསམ་འཆར་བཟུམ་ཅིག་སྦེ་ནཱ་གི་བསམ་འཆར་ཅིག་སྦེ་ཕུལ་ན་འདི་འགྲིག་པ་མེན་ཟེར་ཞུ་ནི་སྦེ་ཨིན། ཏེ་ད་ལྟོ་ཚུན་ཚོད་ནཱ་ད་དབུལ་ཕོངས་ཀྱི་ཏེ་ལཱ་གཡོག་གི་སོ་ནམ་གྱི་སྟབས་མ་བདེཝ་ཏེ་སྟབས་མ་བདེཝ་ལེ་ཤ་འདུག། ཏེ་འདྲ་མཉམ་དང་དྲང་བདེན་གྱི་ཐོག་ལས་སྦེ་ལོ་10གོ་སྐབས་ཐོབ་སྟེ་ར་འབད་རུང་ཏེ་ད་འདི་སེལ་མ་ཚུགས་པས་ན་ཟེར་གྱི་བསམ་འཆར་ཅིག་གསུང་གནང་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ང་བཅས་ར་གི་འབྲུག་མཉམ་རུབ་ཚོགས་པ་གི་ཏེ་ད་ངོ་ཚབ་ཏེ་ང་བཅས་རའི་ཏེ་ད་དྲག་ཤོས་ཚ་བ་ལྷ་མོ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་ཏེ་ད་ལྟ་བ་འདི་འབྲུག་ཕུན་སུམ་ཚོགས་པ་གི་ལྟ་བ་འདི་འདྲ་མཉམ་དྲང་བདེན་ཨིན་ཟེར་མི་འདི་ཏེ་ད་ང་བཅས་ར་མི་སེར་མང་ར་གིས་མཁྱེན་ཟེར་ཞུ་ནི་ཨིན་ལགས། ཏེ་ཨིན་དེ་འབད་ས་ཅིག་ར་ཏེ་དྲག་ཤོས་ཀྱི་དྲི་བ་འདི་འབད་བ་ཅིན་ཏེ་ད་ཨ་ནེ་སྦེ་གསུངམ་ཨིན་པས། ཏེ་ང་བཅས་ར་གི་ལྟ་བ་འདི་འདྲ་མཉམ་དང་དྲང་བདེན་གུ་བཀལ་ཏེ་གིས་སྦེ་ཡོད་དེ་འབད་ས་ཅིག་ར་ཏེ་ང་བཅས་ར་མི་སེར་འདི་ཚུ་གི་ས་གི་སྟབས་བདེཝ་མ་བདེཝ་ཏེ་དཀའ་ངལ་འདྲ་མིན་སྣ་ཚོགས་འདི་ཚུ་ཏེ་ད་ལྟོ་ཡང་སེལ་མ་ཚུགས་པར་ཨ་ནེ་སྦེ་འདུག་ཟེར་ང་ར་གིས་ཨ་ནེ་སྦེ་གོ་ཡི་ཟེར་ཞུ་ནི་ཨིན་ལགས། ཏེ་ཨ་ནེ་སྦེ་འབདཝ་ད་ལུ་ད་ང་རའི་ཁ་ཐུག་ལས་འདི་ད་ཕྲང་སྟེ་ར་ཞུ་དགོ། ཏེ་ང་བཅས་འདི་ནང་ལུ་ཏེ་ད་ལྷན་སྡེ་རྣམ་གསུམ་ཟེར་ཡོད་པས་ལགས། ཏེ་ཨ་ནི་འདི་གཅིག་དྲང་ཁྲིམས་ལྷན་སྡེ་ཨིན་མས། གཅིག་ང་བཅས་ར་གཞུང་སྐྱོང་ཚོགས་པ་ཨིན་མས། ཏེ་གཅིག་ང་བཅས་ཁྲིམས་བཟོ་གི་ཏེ་འདེམས་ཏེ་གཅིག་ལྷན་གྱི་གཞུང་ཚོགས་ཨིན་མས། གཅིག་ཁྲིམས་བཟོ་ལྷན་སྡེ་ཨིན་པས་ཟེར་ཞུ་ནི་ཨིན་ལགས། ཏེ་ག་དེམ་ཅིག་ར་ང་བཅས་ར་ཆ་ཁྱབ་ཀྱི་ལྟ་བ་འདི་ཚུ་འདི་མ་བཏུབ་བཏུབ་སྦེ་ར་བཟོ་སྟེ་གིས་སྦེ་ཕར་ཕུལ་ཏེ་འབད་འབད་ས་ཅིག་ར་ལག་ལེན་འཐབ་པའི་སྒང་ལས་རང་རང་སོ་སོ་གི་ཏེ་ད་བཙུགས་ཏེ་གིས་དབང་ཚད་རང་རང་སོ་སོ་གི་བདག་དབང་སོ་སོ་བྱིན་ཏེ་ཡོད་པ་ལས་བརྟེན་ཏེ་གིས་སྦེ་ཏེ་རུང་ཁོང་རའི་གི་གནས་སྟངས་དང་འཁྲིལ་ཏེ་ཁོང་རའི་གི་ཁ་ཐུག་ལས་སྟབས་བདེཝ་མ་བདེཝ་འདི་ཚུ་ཏེ་རུང་ཁོང་ར་དང་གཅིག་ཁར་ད་དྲང་ཁྲིམས་འབད་བ་ཅིན་ཏེ་དྲང་ཁྲིམས་ལྷན་སྡེ་ནང་ཨིན་མས་ལགས། འདི་ཚུ་སྟབས་བདེཝ་མ་བདེཝ་ཚུ་ག་དེ་སྦེ་སེལ་ན། དེ་འབདཝ་ལས་བརྟེན་ཏེ་གིས་སྦེ་དུམ་གྲ་རེ་འདི་ཚུ་འདི་ཡར་དང་མར་འགྱོ་དོ་འོང་། ཨིན་དེ་འབད་ས་ཅིག་ར་མི་སེར་སྤྱིར་བཏང་ནང་ལུ་ད་འདི་བཟུམ་མའི་དཀའ་ངལ་སྦོམ་སྦེ་ར་ཏེ་ཐོབ་ཐོབ་འདི་ད་ལྟོ་ཚུན་ཚོད་འདི་ང་ར་གིས་མ་མཇལ་ཟེར་ཞུ་ནི་ཨིན་ལགས། ད་ང་བཅས་ར་ཆ་ཁྱབ་ཀྱི་ཁ་ཐུག་ལས་ཏེ་འདྲ་མཉམ་དང་དྲང་བདེན་ལུ་གཞི་བཞག་སྟེ་གིས་འབད་དགོ་ཟེར་མི་འདི་ཏེ་ང་བཅས་ར་གཡོག་གི་གོ་སྐབས་ཅིག་འབད་དེ་འབད་ས་ཅིག་ར་ལགས། ང་བཅས་ར་གོང་འཕེལ་ཅིག་བཏང་སྟེ་འབད་དེ་འབད་ས་ཅིག་ར་ལགས། ལུང་ཕྱོགས་འདྲ་མཉམ་སྦེ་གོང་འཕེལ་བཏང་ནི། ང་བཅས་ར་མི་སྤྱིར་བཏང་ནང་འབད་དེ་འབད་ས་ཅིག་ར་ཏེ་སྦོམ་ཨིན་ཟེར་ཚུར་འཐེན་ནི་དང་ཆུང་ཀུ་ཨིན་ཟེར་ཕར་ཕུལ་ནི་མེན་པར་ཞིནམ་ད་ག་ར་འདྲ་མཉམ་སྦེ་ཏེ་དེ་འབད་ནི་འདི་ལུ་ཏེ་ང་བཅས་ར་ཁ་ཐུག་ལས་ཏེ་བརྩོན་ཤུགས་བསྐྱེད་དོ་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ང་བཅས་ར་ནཱ་ལས་ཕར་ད་འབད་དེ་འབད་ས་ཅིག་ར་ང་བཅས་ར་གི་གཞི་རྩ་འདི་ལུ་ཏེ་ང་བཅས་འགྱུར་བཅོས་མེད་ཟེར་ཞུ་ནི་ཨིན་ལགས། ག་ཅི་ར་འབད་རུང་སྤྱིར་བཏང་ནང་ཏེ་ད་འགན་ཁུར་འདི་ང་བཅས་འདྲ་འདྲ་ར་འབག་འདྲ་མཉམ་དང་དྲང་བདེན་སྦེ་ར་ཕྱག་ཞུ་འོང་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་འབྲུག་ཕུན་སུམ་ཚོགས་པའི་ངོ་ཚབ་ཁ་ཐུག་ལས་ཏེ་དྲི་བ་གི་ལན་འདི་ཚུ་ག་ར་ཕུལ་ཚར་ཡི་ཟེར་ཞུ་ནི། ད་ནཱ་ལས་ལན་ཕུལ་མི་འདི་ད་མི་སེར་དམངས་ཚོགས་པའི་གི་ངོ་ཚབ་ཨིན་ཟེར་ཞུ་ནི་ལགས། དེ་འབདཝ་ལས་དང་པ་ར་ཏེ་ལན་གྱི་དྲི་བ་གི་གོ་སྐབས་འདི་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་མས་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་མི་སེར་དམངས་གཙོ་ཚོགས་པ་གི་ཏེ་ལྟ་བ་འདི་དབང་ཚད་ཕྱིར་སྤེལ་ཟེར་ཨིན་མས་ཟེར་ཞུ་ནི་ལགས། ཏེ་ད་ཏེ་ང་བཅས་ར་དོ་ར་ཡར་ལས་མར་ང་བཅས་ར་སྤྱི་སྙོམས་འཛོམས་འདུ་ནང་ལུ་ཏེ་ད་རྒེད་འོག་བཞི་བཟོ་ཟེར། ཏེ་དེ་ནང་ལུ་ཏེ་ནཱ་ང་བཅས་ར་བློན་པོ་བགྲེས་པ་གིས་ཏེ་དབང་ཚད་ཕྱིར་སྤེལ་གྱི་སྐོར་ལས་ཏེ་ང་བཅས་ར་མི་སེར་དེ་ཚུ་ལུ་གོ་བརྡ་ལེགས་ཤོམ་སྦེ་གནང་ཡི་ཟེར་ཞུ་ནི། ཏེ་དེ་ནང་ལུ་འདེམས་ངོ་དེ་ཚུ་ཡང་ག་ར་ལྕོགས་གྲུབ་ཅན་ཏེ་འདེམས་ངོ་43དེ་ཅིག་གིས་ཏེ་བློན་པོ་གི་འགན་ཁུར་འབག་ཐལ་ཟེར་ཨ་ནེ་སྦེ་གསུངས་ཏེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཏེ་ང་གིས་དུམ་གྲ་ཅིག་ཏེ་ཧ་གོ་མ་ཚུགས་ཟེར་ཞུ་ནི་ལགས། ད་དབང་ཚད་ཕྱིར་སྤེལ་འབད་བ་ཅིན་ཏེ་འདེམས་ངོ་47ནང་ལུ་ང་གིས་ན་གཞོན་ཚུ་གནམ་མེད་ས་མེད་མ་མཇལ་ཟེར་ཞུ་ནི་ལགས། དང་པ་ར། ཏེ་གཉིས་པ་ལུ་ཏེ་དེ་ལས་དེ་ནང་ལུ་ཏེ་ད་འདེམས་ངོ་སྦེ་བཅའ་མར་གཏོགས་མི་ཏེ་ད་ཨམ་སྲུ་གཉིས་ཡང་མ་མཇལ་ཟེར་ཞུ་ནི། ད་ཏེ་འདེམས་ངོ་དེ་ཚུ་ཡོདཔ་ཅིག་མང་སུ་ཅིག་ཧ་ལམ་ཏེ་ད་དགུང་ལོ་ཡར་འབད་འབད་ཏེ་དེ་ལས་དང་པ་དེ། གཉིས་པ་ལུ་ཏེ་ཞི་གཡོགཔ་ནང་ལུ་ཡོདཔ་ཅིག་ལོ་ངོ་30ལྷགཔ་སྦེ་ཕྱག་ཞུ་ནུག་ཟེར་ཞུ་ནི་ལགས། ཏེ་ད་ད་རིས་མཇུག་ར་ཏེ་ད་དམངས་གཙོ་གི་རིང་ལུགས་ནང་ལུ་བཅའ་མར་གཏོགས་ཏེ་སྦེ་ཏེ་མ་འདྲཝ་ཅིག་ཏེ་ཁོང་གི་ཁྱད་ཆོས་མ་འདྲཝ་ཅིག་ཏེ་བཅོས་མ་ཚུགས་པར་ཡོད་རུང་སྦེ་ཚོར་དོ། ཏེ་ད་ཨ་ནི་ག་དེ་སྦེ་ག་ཅི་ཅིག་ཟེར་ན་ཐུགས་རྗེ་གནང་བཀའ་དྲིན་སྐྱོང་གནང་ཟེར་ཞུ་ནི། ལགས་ལགས། ལགས་བཀའ་དྲིན་ཆེ་ལགས། ད་དབང་ཚད་ཕྱིར་སྤེལ་གྱི་ལྟ་བ་ངོ་མ་འདི་ག་དེ་སྦེ་སྨོ་ཟེར་བ་ཅིན་ད་ང་བཅས་ཀྱི་ཏེ་ད་དབང་ཚད་ཕྱིར་སྤེལ་གྱི་ལྟ་བ་འདི་ལེགས་ཤོམ་སྦེ་ལག་ལེན་འཐབ་མ་ཚུགས་པ་ཅིན་ང་བཅས་རྒེད་འོག་དགའ་སྐྱིད་དཔལ་འཛོམས་ཀྱི་དམིགས་ཡུལ་འདི་འགྲུབ་མི་ཚུགས་པས་ཟེར་ཞུ་ནི། ད་ང་བཅས་ཀྱིས་ནཱ་ལས་གསུང་དོ་བཟུམ་སྦེ་འདེམས་ངོ་43གྱི་ལོ་རྒྱུས་གསུངས་ཏེ་ད་འདི་ནང་ལུ་འདེམས་ངོ་གི་ལྕོགས་གྲུབ་འདི་འདི་གུ་གཞི་བཞག་སྟེ་སྦེ་གསུངས་ཏེ་ཡོདཔ་འདྲས། དེ་འབདཝ་ད་འདེམས་ངོ་འདི་ཚུ་ག་ར་དྲན་ཏེ་ཡོད་ཟེར་ཞུ་ནི། ཏེ་ཨིན་དེ་འབད་རུང་དབང་ཚད་ཕྱིར་སྤེལ་གྱི་ད་ལྟོ་གསུངས་མི་འདི་དང་ང་བཅས་ཀྱི་ལྟ་བ་འདི་མི་འདྲ་ཟེར་ཞུ་ནི། ང་བཅས་ལྟ་བ་འདི་ག་ཅི་སྨོ་ཟེར་བ་ཅིན་དབང་ཚད་ཕྱིར་སྤེལ་ཟེར་བའི་འདི་དབང་ཚད་འདི་མི་སེར་ལུ་བྱིན། ཏེ་ང་བཅས་ཀྱིས་ད་སྔོན་མ་རྒྱལ་བརྒྱུད་ཀྱི་རིང་ལས་ར་འབད་དེ་འབད་རུང་དབང་ཚད་འདི་ཚུ་མི་སེར་ལུ་ཕུལ་ཏེ་ཡོད་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ད་རྫོང་ཁག་ཚོགས་འདུ་ཏེ་འདི་དང་འདྲཝ་སྦེ་རྒེད་འོག་ཚོགས་འདུ་འདི་ནང་ལས་མི་སེར་འདི་ཚུ་གིས་ཏེ་བཅའ་མར་གཏོགས་ཏེ་གིས་སྦེ་གོ་སྐབས་ལེན་ཏེ་གིས་སྦེ་ཏེ་ཁོང་ལུ་ཕན་པའི་གི་ལཱ་ག་ཅི་ར་འབད་དེ་འབད་རུང་ཁོང་གིས་ཏེ་འདི་ནང་བཅའ་མར་གཏོགས་ཏེ་གིས་སྦེ་འབད་དགོཔ་ཨིན། ད་ དེ་ལས་བརྟེན་ཏེ་གིས་སྦེ་དབང་ཚད་འདི་ཏེ་མི་སེར་ལུ་བྱིན་དགོཔ་འདི་ཨ་ནི་སྦེ་ཨིན་ཟེར་ཞུ་ནི། ང་བཅས་དབང་ཚད་འདི་ནཱ་འཐུས་མི་43ལུ་བྱིན་ནི་གི་མེན་ཟེར་ཞུ་ནི། འཐུས་མི་43འདི་ཏེ་ང་བཅས་ཀྱི་ཏེ་མི་སེར་གྱི་ཁ་ཐུག་ལས་གོ་སྐབས་གནང་སྟེ་གིས་སྦེ་ཏེ་གདམ་འཐུ་གྲུབ་པ་ཅིན་ཏེ་རྒྱལ་ཁབ་ཀྱི་ཕྱག་ཞུ་ནི་གི་ཏེ་དཔའ་བཅམ་མི་ཟེར་ཞུ་ནི། ཏེ་འདི་དང་འབྲེལ་ཏེ་ཏེ་མ་འདྲཝ་ཅིག་ག་ཅི་འབད་ཚུགས་ཟེར་བ་ཅིན་སྔོན་མ་གི་ཏེ་2008 ལས་13 ཚུན་ཚོད་ལུ་ཏེ་ག་དེ་སྦེ་གནང་ཡི་ག། གཞུང་གི་ཕྱག་ལཱ་ག་དེ་སྦེ་གནང་ཡི་ག། ད་རེས་13 ལས་ཏེ་18 ཚུན་ཚོད་ལུ་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་ག་དེ་སྦེ་བྱུང་ཡི་ག། རུ་པི་གི་དཀའ་ངལ་ག་དེ་སྦེ་སེལ་ཡི་ག། ཏེ་འདི་ཚུ་ག་ར་གིས་ནཱ་བུ་ཚུ་གིས་མཁྱེན་ས་ཨིན། ང་གིས་གསལ་རི་རི་སྦེ་ཞུ་མི་དགོ་ཟེར་ཞུ་ནི། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་དྲི་བ་གི་གོ་སྐབས་འདི་འབྲུག་མཉམ་རུབ་ཚོགས་པ་ལུ་ཨིན་མས་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ་ལགས། ད་རུང་ཡང་ང་ར་གི་དྲི་བ་འདི་ཅོག་ར་འཐད་ཟེར་ཞུ་ནི་སྦེ་ཨིན་ལགས། ཏེ་ད་དམངས་གཙོ་ཚོགས་པ་གི་ལྟ་བ་འདི་དབང་ཚད་ཆེ་བས་ཟེར་ནཱ་གིས་མ་རུང་མ་ཚད་ཟེར་སྦེ་ཞུ་དེས་ཟེར་ཞུ་ནི་སྦེ་ཨིན། ཏེ་ཨིན་ན་ར་འབད་རུང་ཏེ་ད་ད་རུང་ར་ལོག་སྟེ་གིས་ཞུ་དགོ་པས། གནམ་ལོ་2008 ལས་ཏེ་18 ཚུན་ཚོད་གཞུང་སྐྱོང་དང་ལྡོག་ཕྱོགས་འབད་རུང་དམངས་གཙོ་ཚོགས་པ་གིས་གོ་སྐབས་མི་སེར་གྱིས་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་དེ་དང་འདྲཝ་ཅིག་སྦེ་ད་ལྟོ་ཚུན་ཚོད་ཏེ་ད་ནཱ་གི་བསམ་འཆར་ལུ་ཏེ་གཟིགསཔ་འདྲཝ་ཅིག་འབད་བ་ཅིན་ཏེ་དམངས་གཙོ་དབང་ཚད་ཆེ་བས་འདི་ད་ལྟོ་ཡང་ཐོབ་མ་ཚར་ཡི་ན་ཟེར་གྱི་ནཱ་བསམ་འཆར་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ད་དབང་ཚད་ཕྱིར་སྤེལ་གྱི་ད་ལྟོ་ཡང་སྒྲིང་སྒྲིང་སྦེ་གཞི་བཙུགས་མ་ཚུགས་པས་ན་ཟེར་འབད་བ་ཅིན་ད་འདི་ད་རུང་ལན་ཏེ་ད་ཅི་བཟུམ་སྦེ་ར་ཞུ་དགོ་པས། ད་ང་བཅས་ཀྱི་རྒྱལ་བརྒྱུད་ཀྱི་རིང་ལས་ར་དབང་ཚད་ཕྱིར་སྤེལ་འདི་འགོ་བཙུགས་ཡི་ཟེར་ཞུ་ནི། གནམ་ལོ་1991 ལས་ང་བཅས་ཀྱི་རྫོང་ཁག་ཚོགས་འདུ་འདི་ཚུ་གཞི་བཙུགས་སྦེ་ཏེ་འགན་ཁུར་ཏེ་ལས་སྣ་གི་འགན་ཁུར་ཚད་གཞི་བརྩམ་ནི་འདི་ཚུ་མར་ལས་མར་སྤྲོད། དེ་དང་འདྲཝ་སྦེ་རྒེད་འོག་ནང་ལས་ཕར་རྒེད་འོག་ཚོགས་སྡེ་འདི་ཚུ་འགོ་བཙུགས་ཡི། ཏེ་དེ་འབདཝ་ད་ལུ་ཏེ་ད་རེས་དབང་ཚད་ཕྱིར་སྤེལ་འདི་གཞི་བཙུགས་འབད་མ་ཚུགས་པའི་ལོ་རྒྱུས་མེན་མས། ད་ལོ་གཅིག་བ་ལོ་གཅིག་སྒྲིང་སྒྲིང་བཟོ་དགོ་པས་ཟེར་ཞུ་ནི། དབང་ཚད་ཕྱིར་སྤེལ་གྱི་ལམ་ལུགས་དང་འཁྲིལ་ཏེ་གིས་སྦེ་ཏེ་ང་བཅས་ཀྱི་ཏེ་རྒྱལ་ཁབ་ཀྱི་ཏེ་རང་དབང་འདི་ཚུ་མི་སེར་ལུ་རྒྱལ་ཁབ་སྐྱོང་ནི་གི་འགན་ཁུར་འདི་ཚུ་ལས་མི་སེར་ལུ་སྤྲོད། མི་སེར་གྱིས་སྦེ་ཏེ་ད་རེས་འབདཝ་ད་ཏེ་མི་སེར་གྱི་ཁ་ཐུག་ལས་བཙག་འཐུ་འཐུས་མི་འདི་ཚུ་བཙག་འཐུ་གྲུབ་སྟེ་སྦེ་གཞུང་སྐྱོང་གི་འགན་ཁུར་ཡང་མི་སེར་གྱིས་གདམ་འཐུ་འབད་དགོ་པའི་སྤྲོད་ཡི་ཟེར་ཞུ་ནི། ཏེ་ད་ད་རེས་གནས་སྟངས་ད་རེས་ཀྱི་གནས་སྟངས་འབད་བ་ཅིན་དབང་ཚད་ཕྱིར་སྤེལ་གྱི་ལམ་ལུགས་འདི་སྒྲིང་སྒྲིང་སྦེ་ར་འགྱོ་དོ། ཨིན་དེ་འབད་རུང་ང་བཅས་ཁ་ཐུག་ལས་ཏེ་དབང་ཚད་ཕྱིར་སྤེལ་གྱི་སྲིད་བྱུས་འདི་ཚུ་ཡང་ག་ར་སྒྲིང་སྒྲིང་སྦེ་བརྩམས་ཏེ་ཡོད། ཏེ་དེ་ལས་ང་བཅས་ཀྱི་རྒེད་འོག་ནང་ལས་ཕར་མི་སེར་ནང་ལས་ཕར་འགྱོ་སྟེ་འབད་རུང་ཏེ་ད་ལས་ཕར་འབད་བ་ཅིན་འཛོམས་འདུ་ཅིག་འབད་རུང་ག་དེ་སྦེ་རྐྱབ་དགོཔ་ཨིན་ན། ཏེ་དེ་ལས་ཏེ་ཞལ་འཛོམས་ཚོགས་པ་ཅིན་ག་དེ་སྦེ་ཚོགས་དགོཔ་ཨིན་ན། འདི་ཚུ་ག་ར་དབང་ཚད་ཕྱིར་སྤེལ་གྱི་ལམ་ལུགས་ཨིན། འདི་ཚུ་གི་སྒྲིག་གཞི་དང་ལམ་ལུགས་འདི་ཚུ་ག་ར་སྒྲིང་སྒྲིང་སྦེ་བཟོ་སྟེ་ཡོད། ད་ད་རེས་ལོ་གཅིག་དང་གཉིས་ཀྱི་ནང་འཁོད་ལུ་དབང་ཚད་ཕྱིར་སྤེལ་གྱི་ལམ་ལུགས་འདི་འདི་འཕྲོ་ལས་སྒྲིང་སྒྲིང་བཟོ་མི་ཚུགས་ཞུ་ནི། ཏེ་འདི་གུ་ལུ་གོམ་པ་དང་པ་གཉིས་པ་སྤོ་སྟེ་གིས་སྦེ་ཏེ་ད་ལས་ཕར་ལོ་ད་རུང་ར་ལོ་ལྔ་དྲུག་ཅིག་གི་ནང་འཁོད་ལུ་ག་དེ་དྲག་དྲག་ཏེ་སྒྲིང་སྒྲིང་བཟོ་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་དྲི་བ་འདི་འབྲུག་ཕུན་ཚོགས་པའི་ཁ་ཐུག་ལས་མས་ལགས། ད་ང་རའི་ཁ་ཐུག་ལས་ཏེ་ད་ང་བཅས་མི་སེར་དམངས་གཙོ་ཚོགས་པ་གི་ཏེ་ད་ངོ་ཚབ་ཏེ་མི་རྗེ་བློན་པོ་བགྲེསཔ་ཟླ་བ་རྒྱལ་མཚན་ལུ་ཏེ་ད་དྲི་བ་ཟེར་རུང་ཏེ་གནམ་མེད་ས་མེད་ཅིག་ག་ཅི་མེད་ཟེར་ཞུ་ནི་ལགས། ཨིན་དེ་འབད་ས་ཅིག་ར་ད་མི་རྗེ་མཆོག་གིས་ད་ལྟོ་ཚུན་ཚོད་2013 ལས་18 ཚུན་ཚོད་ནང་ཕྱག་ཞུ། ཏེ་ཨ་ནི་སྦེ་འབདཝ་ད་ལུ་ཏེ་ལོ་ལྔ་འདི་མཇུག་བསྡུ་འབདཝ་ད་ལུ་ཁྱོད་ར་ཚར་གཅིག་ཏེ་རྒྱབ་ཁ་ལུ་ཏེ་རྒྱབ་ལོག་སྟེ་གིས་སྦེ་བལྟ་འབདཝ་ད་ལུ་ཏེ་ཁྱོད་ར་ལུ་བློ་འགྱོད་དང་ནཱ་ལས་ཕར་ད་རུང་ཏེ་མི་སེར་ལུ་ཞབས་ཏོག་ཐེབས་ཞུ་དགོཔ་ལས་ཚོར་སྣང་ག་དེ་སྦེ་བྱུང་ཡི་ག་ཟེར་ད་ཨ་ནེམ་ཅིག་བསམ་འཆར་སྦེ་གསུང་གནང་ཟེར་ཞུ་ནི་ཨིན་ལགས། ལགས་སོ་བཀའ་དྲིན་ཆེ། ལགས་སོ་ལགས། ད་ང་རའི་གི་བློ་འགྱོད་འདི་ཇག་སེ་ཡོད་ཟེར་ཞུ་ནི། བློ་འགྱོད་སྦོམ་སྦེ་ར་ཡོད། ད་ལོ་ལྔ་གི་རིང་ལུ་རྒྱལ་ཁབ་ཀྱི་ཏེ་རང་དབང་སྲུང་སྐྱོབ་དང་རྒྱལ་ཁབ་ཀྱི་ཞི་བདེ་ཏེ་དེ་དང་འདྲཝ་སྦེ་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་གྱི་དོན་ལུ་དམིགས་ཏེ་གིས་སྦེ་བལྟཝ་ད་ལུ་ཏེ་ང་ལུ་བློ་འགྱོད་ཇག་སེ་ཡོད་ཟེར་ཞུ་ནི། འབད་དགོཔ་བཅའ་དགོཔ་ཇག་སེ་འདུག། ཨིན་དེ་འབད་རུང་དུས་ཚོད་འདི་ཏེ་ཚངམ་ལས་བརྟེན་ཏེ་གིས་དམངས་གཙོ་གི་ལམ་ལུགས་དང་འཁྲིལ་དུས་ཚོད་ཚངམ་ལས་བརྟེན་ཏེ་གིས་འགྱོ་མ་བཏུབ། ད་དཔེ་བཟུམ་ཅིག་སྦེ་ཞུ་བ་ཅིན་ད་གཅིག་གིས་གཅིག་ལུ་ཁ་བཏང་མེན་མེན་ཨིནམ་ཨིནམ་མེན་མེན་འདི་ཞུ་དགོ་པས། སྔོན་མ་2008 ལས་13 ཚུན་ཚོད་ཀྱི་གཞུང་སྐྱོང་གི་ཁ་ཐུག་ལས་ཏེ་པྲ་ཌོ་13 དེ་བསྣམས་བྱོན་སོང་ཟེར་ཞུ་ནི། ཏེ་ད་རེས་ང་བཅས་ཀྱིས་འབདཝ་ད་ལུ་པྲ་ཌོ་འདི་ཚུ་མ་འབག། ག་ཅི་སྨོ་ཟེར་བ་ཅིན་པྲ་ཌོ་13 འབགཔ་ད་ལུ་ཏི་རུ་ད་རུང་ལོག་གསརཔ་ཉོ་དགོ་པ་ཅིན་ཀུ་རོར་8 དང་9 དེ་ཅིག་ཉན་ནི་མས། ཀུ་རོར་8 9 ཅིག་གིས་ང་བཅས་ཀྱི་ཞིང་ལམ་ཞིང་ཆུ་ཏེ་དེ་ལས་ང་བཅས་ཀྱི་མཐུན་རྐྱེན་ཇག་སེ་འབད་ཚུགས་པས་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ད་ང་བཅས་གཞུང་གཉིས་པ་གིས་མ་འབག་པ་ལས་གཞུང་གསུམ་པ་གིས་འབག་མི་ཚུགས། བཞི་པ་གིས་འབག་མི་ཚུགས། ཏེ་ཨ་ནི་གི་ལམ་ལུགས་སྒྲིང་སྒྲིང་སྦེ་སྲོལ་བཙུགས་དགོ་པས་ཟེར་ཞུ་ནི། སྲོལ་བཟངམ་འདི་ཚུ་བཙུགས་དགོ་པས། ཏེ་དཔེ་ཨ་ནི་ཅིག་སྲོལ་བཟངམ་བཙུགས་ཡི་ཟེར་ཞུ་ནི། ད་ལས་ཕར་འབད་རུང་སྲོལ་བཟངམ་བཙུགས་དགོཔ་ཇག་སེ་འདུག་ཟེར་ཞུ་ནི། ཨ་ནི་ཡོདཔ་ད་ལུ་དུས་ཚོད་འདི་གནམ་མེད་ས་མེད་མ་ཐོབ། ཏེ་ད་ ད་རུང་ར་ལོ་ལྔ་བཟུམ་ཅིག་ཨ་ནི་སྦེ་གནང་ད་པ་ཅིན་དེ་བ་ལྷག་པའི་གི་ཏེ་རྒྱལ་ཁབ་ལུ་ཕན་པའི་གི་ལམ་ལུགས་འདི་ཚུ་ང་བཅས་ཀྱིས་བརྩམས་ཏེ་སྦེ་ཏེ་འཆར་གཞི་ཨ་ནི་སྦེ་བཟུང་ཅི་ཞུ་ནི། ད་འདི་དང་འབྲེལ་ཏེ་ཞུཝ་ད་ལུ་ཏེ་ལ་ལུ་གིས་སླབ་མས། སྤ་རོ་འདི་ཚུ་ཕར་སྤྲོདཔ་ད་ལུ་ང་བཅས་ཏི་རུ་འབུམ་25 25 ཐོབ་འདུག་ཟེར། འདི་མི་བདེན་ཟེར་ཞུ་ནི། ག་ནི་ཡང་མ་ཐོབ་ཟེར་ཞུ་ནི། སྐར་ཆ་30ཡོད་ལགས་མ་པ། ལགས། ད་ནཱ་ལས་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་ཏེ་ལན་ཕུལ་ནི་གི་དུས་ཚོད་འདི་དེ་ཅིག་སྦེ་ཚང་མི་མས་ཟེར་ཞུ་ནི། ད་ལན་ཕུལ་མི་འདི་ཏེ་འབྲུག་ཀུན་མཉམ་ཚོགས་པ་ལགས། ད་དྲི་བ་བཀོད་མི་འདི་དང་པ་ར་འབྲུག་མཉམ་རུབ་ཚོགས་པ་ཁ་ཐུག་ལས་མས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ཏེ་ད་ནཱ་གི་ལྟ་བ་འདི་ལུ་ཨ་ཙི་ཙི་རྒྱས་ཤིང་རྒྱསཔ་སྦེ་ཁྱོད་ར་གི་བསམ་འཆར་ཅིག་ནཱ་ལུ་ཞུ་གནང་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་ཀུན་མཉམ་ཚོགས་པ་གི་ཁ་ཐུག་ལས་འབད་བ་ཅིན་ལགས། ད་ང་བཅས་ར་རྩ་ཆེ་ཏོག་ཏོ་གི་འགན་ཁུར་འདི་འབག་ནི་ཟེར་གདོང་བཟུང་བའི་སྐབས་སུ་ལུ་ཏེ་དེ་ལུ་གཞི་ཅིག་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ང་བཅས་ཀྱི་ཚོགས་པ་གི་ཁ་ཐུག་ལས་འབད་བ་ཅིན་གཞི་འདི་ཏེ་ད་ཅི་ཞུ་ཡི། ཏེ་ང་བཅས་ར་ཚོགས་པ་གི་ལྟ་བ་གསུམ་འདི་གུ་སྦེ་ཏེ་གཞི་བཞགཔ་ཨིན་ཟེར་ཞུ་ནི་ལགས། ད་དང་པ་འདི་ཏེ་ང་བཅས་ར་ང་བཅས་ཀྱི་ཚོགས་པ་འདི་ངན་ལྷད་དང་གཅིག་ཁར་ཏེ་འབྲེལ་གཏོགས་མེད་པས་ཟེར་ལགས། ཏེ་ང་བཅས་འདེམས་ངོ་47འདི་ནང་བཅའ་མར་གཏོགས་མི་འདི་ཚུ་གིས་ཏེ་ང་བཅས་ཀྱིས་ངན་ལྷད་མེད་པས་ཟེར་ང་བཅས་ཁས་བླངས་ཡོད། ཏེ་གཉིས་པ་ལུ་ཏེ་ང་བཅས་ར་ག་དེམ་ཅིག་སྦེ་གོ་སྐབས་ཐོབ་སྟེ་སྦེ་གཞུང་སྐྱོང་ཐོབ་རུང་ཅིག་འབད་བ་ཅིན་ཏེ་ང་བཅས་ཀྱི་འབྲུག་མི་ག་ར་འབད་རུང་ངན་ལྷད་ནང་ལུ་བཅའ་མར་གཏོགས་ཏེ་སྦེ་བདའ་སོང་པ་ཅིན་ཏེ་ང་བཅས་ཀྱིས་འདི་ཏེ་གདོང་ལེན་འབད་ནི་ཟེར་ལགས། ཏེ་ད་ད་རེས་ཀྱི་གནས་སྟངས་ནང་ང་བཅས་ར་འཛམ་གླིང་ག་ཏེ་ར་འབད་དེ་འབད་རུང་ཏེ་རྒྱལ་ཁབ་ཀྱི་དཔལ་འབྱོར་ཡར་དྲག་འདི་ཐོ་སྦོམ་འདི་ར་ངན་ལྷད་ལས་བརྟེན་ཏེ་བྱུང་སྟེ་འདུག་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ངན་ལྷད་ལས་བརྟེན་ཏེ་སྦེ་དཔལ་འབྱོར་རྒྱལ་ཁབ་དཔལ་འབྱོར་གནས་སྟངས་འདི་ཡར་དྲག་གཏོང་མ་ཚུགས་རུང་ཅིག་འབད་བ་ཅིན་ང་བཅས་ར་རྒྱལ་ཁབ་ཀྱི་དམིགས་ཡུལ་འགྲུབ་ནི་ལུ་སྟབས་མ་བདེཝ་ཐོན་འོང་། དེ་ལས་ང་བཅས་ར་གཞུང་གིས་མི་སེར་ལུ་ཕྱག་ཞུ་བའི་སྐབས་སུ་ལས་མི་སེར་གྱི་རེ་ཞིག་དང་རེ་བ་དང་རེ་འདོད་དེ་ཚུ་སྐོང་ནི་ལུ་དཀའ་ངལ་ཐོན་འོང་ཟེར་ཞུ་ནི་ལགས། དེ་འབད་ནི་དེ་གིས་ང་བཅས་ཀྱིས་ག་དེམ་ཅིག་སྦེ་གོ་སྐབས་ཐོབ་པ་ཅིན་གཞུང་དང་མི་སེར་ལགཔ་མཐུད་དེ་སྦེ་ངན་ལྷད་འདི་ག་དེ་དྲག་དྲག་མར་ཕབ་ནི་ནང་ལུ་བརྩོན་ཤུགས་བསྐྱེད་ནི་ཟེར་ཞུ་ནི། ཏེ་ང་བཅས་ཚོགས་པ་གི་ལྟ་བ་གཉིས་པ་འདི་ཏེ་ང་བཅས་ལོ་ལྔ་གི་རིང་ལུ་མེན་གཞི་བཙུགས་འབདཝ་མེན་ཟེར་ཞུ་ནི་ལགས། ཏེ་ང་བཅས་ར་མི་རབས་ཀྱི་ལས་མི་རབས་ལུ་ཏེ་ང་བཅས་ཀྱི་ཚོགས་པ་འདི་དེ་སྦེ་ར་སྡོད་འོང་། ཡུན་བརྟན་སྦེ་སྡོད་འོང་། ཏེ་དེ་ནང་ལུ་ང་བཅས་ར་སྲིད་འཛིན་འབད་རུང་མཇུག་སོར་ཏེ་འགྱོ་འོང་། འདེམས་ངོ་འབད་རུང་ཏེ་སོར་ཏེ་འགྱོ་འོང་། དེ་ནང་ང་བཅས་ར་ན་གཞོན་ལྕོགས་གྲུབ་ཅན་དེ་ཚུ་གིས་དེ་ནང་ལུ་གོ་སྐབས་ཐོབ་སྲིད་ཆ་ནང་བཅའ་མར་གཏོགས་ཚུགས་པའི་གི་གོ་སྐབས་ས་གོ་ཅིག་སྦེ་ང་བཅས་ཀྱིས་གཞི་བཙུགས་འབད་དོ་ཟེར་ཞུ་ནི་ལགས། ཏེ་གསུམ་པ་འདི་ད་ཅི་ལས་ང་གིས་ཞུ་ཡི། ཏེ་ང་བཅས་ཀྱི་ཚོགས་པ་འདི་རང་དབང་གི་ཚོགས་པ་ཨིན། ཏེ་དེ་འདི་རང་དབང་ཚོགས་པ་འདི་ག་ར་འབད་རུང་རང་དབང་ལུ་གནམ་མེད་ས་མེད་ཁག་ཆེ་ལགས། ཏེ་རང་དབང་གི་རང་དབང་སྦེ་བཞག་མ་ཚུགས་རུང་ཅིག་འབད་བ་ཅིན་ཏེ་རྒྱལ་ཁབ་ཀྱི་སྲིད་བྱུས་འདི་ཚུ་བརྩམ་པའི་སྐབས་སུ་ལུ་ཏེ་གདོང་ཁ་གི་བློན་པོ་དང་བློན་ཆེན་འདི་ཏེ་ཚོགས་པ་གི་ཁ་ཐུག་ལས་འབད་ཏེ་རྒྱབ་ཁ་གི་བློན་ཆེན་དང་ཚོགས་པ་འདི་བློན་པོ་དང་སྲིད་འཛིན་འདི་ཏེ་བློན་ཆེན་འདི་ཏེ་ད་ལས་ཕྱི་ཁ་གི་མི་སྦེ་འབད་བ་ཅིན་ཏེ་ཚོགས་པ་གིས་ཏེ་མི་སེར་ལུ་ཁེ་ཕན་ཡོད་པའི་གི་སྲིད་བྱུས་བརྩམ་ནི་ནང་ལུ་ཏེ་ཐོ་སྦོམ་ཕོག་འོང་ཟེར་ཞུ་ནི་ལགས། ལགས་ལགས་བཀའ་དྲིན་ཆེ་ལགས། ལགས་ད་དྲི་བ་བཀོད་མི་འདི་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་མས་ཟེར་ཞུ་ནི་ལགས། ད་ང་རའི་ཁ་ཐུག་ལས་ཏེ་ད་དྲི་བ་ཟེར་རུང་ང་བཅས་རའི་གི་ད་མཉམ་རོགས་ང་བཅས་ཨའུ་འཕྲིན་ལས་རྡོ་རྗེ་ལུ་ཏེ་ད་ཁྱོད་རའི་གི་ཚོགས་པ་གི་ཁ་ཐུག་ལས་ཏེ་ལྟ་བ་དང་ངོ་མ་གཞི་རྩ་འདི་ར་ཏེ་ང་བཅས་རའི་ངན་ལྷད་འདི་ཏེ་རྩ་མེད་བཏང་ནི་ཨིན་པས་ཟེར་ཞུ་ནི་ཨིན་ལགས། ད་ང་བཅས་ར་ཨ་ནི་སྦེ་ཏེ་ད་གནས་ཚུལ་ནང་ཕར་མཇལ་ཏེ་ག་ཅི་ནང་ལུ་ཕར་རྒྱང་བསྒྲགས་ནང་ཕར་མཇལ་བལྟ་འབདཝ་ད་ལུ་ཏེ་ང་བཅས་རའི་གི་ཏེ་རྩིས་ཀྱི་ཐོ་འདི་ཚུ་བལྟ་འབད་འབད་ཞུ་རུང་ཏེ་ད་ངན་ལྷད་བཀག་སྡོམ་ལྷན་ཚོགས་ཀྱི་སྙན་ཞུ་འདི་ཚུ་བལྟ་འབད་རུང་ཏེ་ངན་ལྷད་འདི་ཏེ་ཉིནམ་གཅིག་ལས་ཉིནམ་གཅིག་ཏེ་ཡར་འཕར་ཨ་ནི་སྦེ་ར་འགྱོ་སྟེ་འདུག་ཟེར་ཞུ་ནི་ཨིན་ལགས། ཏེ་འདི་གནམ་མེད་ས་མེད་ཅིག་བཀག་འཛིན་འབད་མ་ཚུགས་པས། ད་དེ་འབདཝ་ལས་བརྟེན་ཏེ་གིས་སྦེ་ད་ཁྱོད་རའི་ཁ་ཐུག་ལས་ཁྱོད་རའི་གི་སེམས་ཁ་ལུ་ཚོར་སྣང་འབད་བ་ཅིན་ཏེ་འདི་སྐྱོན་འདི་ག་ཏེ་ལས་ཤོར་སོ་ནུག་ག། འདི་སྐྱོན་འདི་བཅོ་ཁ་རྐྱབ་ནི་གི་དོན་ལས་ཁྱོད་ཀྱི་ཐབས་ལམ་ཅིག་ཁྱོད་རའི་གི་ཚོགས་པ་ཁ་ཐུག་ལས་ག་དེ་སྦེ་སྒྲིག་དོ་ག། ད་ཨ་ནེམ་ཅིག་གསུང་གནང་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ཏེ་ནཱ་གིས་གསུང་མི་འདི་བདེན་ཟེར་ཞུ་ནི་ལགས། ཏེ་ང་བཅས་ར་ལོ་ལྟར་བཞིན་དུ་ཏེ་ང་བཅས་ར་ལྷན་ཁག་གིས་འབད་རུང་དེ་ལས་ལས་ཁུངས་འདི་ཚུ་གིས་འབད་རུང་ཏེ་ཁོང་གི་ལོ་གཅིག་གི་དངུལ་རྩིས་ཀྱི་ཏེ་གྲོས་གཞི་འདི་ཚུ་མཇལ་སྦེ་འབདཝ་ད་ལུ་ཏེ་དེ་སྦེ་ར་ཨིན་པས་ཟེར་ཞུ་ནི་ལགས། ད་མ་གཞི་ང་བཅས་ཀུན་མཉམ་ཚོགས་པ་གིས་ཏེ་ཐད་ཀར་དུ་ཏེ་རྩ་མེད་གཏང་ནི་ཟེར་མེན་ལགས། ང་བཅས་ཀྱི་ངན་ལྷད་འདི་གནམ་མེད་ས་མེད་ཀྱི་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་ཡར་དྲག་ནང་ལུ་ཐོ་སྦོམ་འདི་ར་ངན་ལྷད་ལས་བརྟེན་ཏེ་ཨིན་མས། ཏེ་ད་དེ་ག་དེ་དྲག་དྲག་མར་ཕབ་འབད་དགོ་པས་ཟེར་མི་འདི་ང་བཅས་ཀྱིས་ཏེ་བརྩོན་ཤུགས་བསྐྱེད་ནི་ཨིན་ཟེར་ཞུ་ནི། ད་དེ་ནང་ལུ་ཐབས་ཤེས་འདི་ཡོད་ལགས། ད་དེ་ག་དེ་སྦེ་འགྱོ་ཡི་ན་ངན་ལྷད་འདི་ག་དེ་སྦེ་ཐོནམ་ཨིན་ན་ག་དེ་སྦེ་ཐོནམ་ཨིན་ན་འདི་ད་དེ་ང་གིས་གསལ་རི་རི་སྦེ་ཞུ་ནི་མེད་ཟེར་ཞུ་ནི། དེ་འབདཝ་ད་ཐབས་ཤེས་འདི་གནམ་མེད་ས་མེད་ཀྱི་ཁག་ཆེ་ཏོག་ཏོ་ཨིན་ཟེར་ཞུ་ནི། ད་ང་བཅས་ར་ངན་ལྷད་བཀག་སྡོམ་ལྷན་ཚོགས་ཀྱི་ལུ་ང་བཅས་ཀྱིས་རྒྱབ་སྐྱོར་སྦོམ་སྦེ་འབད་དགོ་ཟེར་ཞུ་ལགས། དེ་ལས་ངན་ལྷད་བཀག་སྡོམ་ལྷན་ཚོགས་ལུ་མི་སྟོབས་ཀྱི་ཁ་ཐུག་ལས་སྦྱོང་བརྡར་གྱི་ཁ་ཐུག་ལས་དེ་ལས་ཁོང་ལུ་ཏེ་མ་དངུལ་གྱི་རྒྱབ་སྐྱོར་འདི་ཚུ་ང་བཅས་ཀྱིས་ཏེ་མ་བཏུབ་བཏུབ་སྦེ་འབད་དགོ་ཟེར་ཞུ་ནི། ཏེ་གཉིས་པ་འདི་ངན་ལྷད་བཀག་སྡོམ་ལྷན་ཚོགས་འདི་ཏེ་རང་དབང་གི་བཙུགས་ཏེ་ཅིག་སྦེ་ང་བཅས་ཀྱིས་ཏེ་འདི་བཞག་དགོ་ཟེར་ཞུ་ནི་ལགས། ད་ང་བཅས་ར་ངེས་ལེགས་བཀའ་གདམས་ཀྱི་ཕྱག་ལཱ་མཛད་པའི་སྐབས་སུ་ལུ་ཏེ་ང་བཅས་ར་གསེར་གྱི་ཁ་དོག་ལས་འབད་དེ་འབད་རུང་ག་ཏེ་ཁ་དོག་གསེར་གྱི་ཁ་དོག་ལས་དེ་ནང་ལགཔ་རྐྱབ་དཔ་བཟུམ་ཅིག་སྦེ་འབད་བ་ཅིན་ཁོང་གིས་ཁོང་གི་འགན་ཁུར་འདི་ཡང་དག་པ་སྦེ་ཐད་ཀར་དུ་སྦེ་ཕྱག་ལཱ་མཛད་ནི་ནང་ལུ་ཏེ་གནམ་མེད་ས་མེད་ཀྱི་སྟབས་མ་བདེཝ་ཐོན་འོང་ཟེར་ཞུ་ནི་ལགས། ད་ང་བཅས་ར་ངེས་ལེགས་བཀའ་གདམས་ལྷན་ཚོགས་འདི་དོན་གྱིས་ར་ངེས་ལེགས་ཀྱི་བཀའ་གདམས་འབད་ནི་གི་དོན་ལས་གཞི་བཙུགས་འབད་བའི་གི་ཚོགས་སྡེ་ཅིག་འབད་ནི་དེ་གིས་ཏེ་དེ་ལུ་རྒྱབ་སྐྱོར་བྱིན་ནི་དེ་ཕྱག་ལཱ་འདི་ཏེ་རུང་དུས་ནམ་ར་འབད་རུང་ཁོང་ཕྱག་ལཱ་མཛད་པའི་སྐབས་སུ་ལུ་ང་བཅས་ཀྱིས་ཏེ་གསེར་གྱི་ཁ་དོག་ལས་ཏེ་དེ་ནང་ལུ་ལགཔ་མ་རྐྱབ་པར་སྦེ་ཏེ་རང་དབང་གི་ཚོགས་སྡེ་ཅིག་སྦེ་ཏེ་ང་བཅས་ཀྱིས་བཞག་ཚུགས་པ་ཅིན་དེ་གིས་བཀའ་གདམས་འདི་འབད་ར་འབད་ཚུགས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་དྲི་བ་མཇུག་ར་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་ལགས། ལགས་ལགས་བཀའ་དྲིན་ཆེ་ལགས། ད་ང་བཅས་ཀྱིས་ད་སྤྱི་མཉམ་འཛོམས་འདུ་ནང་ལུ་ཕར་གསལ་བཤད་ཕུལཝ་ད་ལུ་ཏེ་མཐོང་སྣང་འདི་རྒྱལ་ཁབ་འབྲུག་རྒྱལ་ཁབ་ནང་ལུ་གནམ་མེད་ས་མེད་ཀྱི་ངན་ལྷད་ཡོད་དོ་བཟུམ་སྦེ་ར་ཏེ་ཨ་ནི་སྦེ་གསལ་ཞུ་ཕུལ་ས་མཇལ་ཡི་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ད་ང་བཅས་ར་གིས་འདི་ཏེ་གནམ་མེད་ས་མེད་ངན་ལྷད་འདུག་ཟེར་སླབ་མེད་ཟེར་སླབ་བདེན་འཛིན་འདྲི་མི་ཚུགས་ལགས། ད་བདེན་འཛིན་ག་ལུ་འདྲི་དགོཔ་ཟེར་བ་ཅིན་འཛམ་གླིང་གི་ཁ་ཐུག་ལས་སྙན་ཞུ་འདི་ཚུ་ཕུལ་ནི་འདུག། ད་ད་རིས་ནངས་པ་འབད་བ་ཅིན་ Transparency International Report ཟེར་གནམ་ལོ་2016དང་17གྱི་འབད་བ་ཅིན་རྒྱལ་ཁབ་176ནང་ལས་ཏེ་འབྲུག་རྒྱལ་ཁབ་འདི་ཏེ་ང་བཅས་ཀྱི་ངན་ལྷད་ཀྱི་སྐར་རིམ་དང་འཁྲིལ་ཏེ་རིམ་པ་དང་འཁྲིལ་ཏེ་འབད་བ་ཅིན་འབྲུག་རྒྱལ་ཁབ་འདི་27པའི་ནང་ཨིན་མས་ཟེར་ཞུ་ནི། ཏེ་རྒྱ་གར་འབད་བ་ཅིན་79། ཏེ་དེ་ལས་སི་རི་ལང་ཀ་95། མཱལ་དིབས་95། པ་ཀི་སི་ཐན་116། ནེ་པཱལ་131། བང་ལ་དེཤ་ཨ་ནི་བཟུམ་སྦེ། ཏེ་ང་བཅས་རྒྱལ་ཁབ་ནང་ལུ་ངན་ལྷད་འདི་གནམ་མེད་ས་མེད་མར་ཕབ་གནམ་མེད་ས་མེད་ཡར་སོང་ནུག་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ངན་ལྷད་མར་ཕབ་སོང་སྟེ་ར་འབད་རུང་ཏེ་ངན་ལྷད་གནམ་མེད་ས་མེད་སྦོམ་ཡོད་པའི་གི་མཐོང་སྣང་ཅིག་བཟོ་དོ་ཟེར་ཞུ་ནི། ག་དེ་སྦེ་ན། ལགས་བཀའ་དྲིན་ཆེ་ལགས། ད་མ་གཞི་ཏེ་ཨ་ནི་ད་འཛམ་གླིང་གི་ཊེན་སི་པེ་རེན་སི་ཨིན་ཊར་ནེ་ཤ་ནཱལ་གུ་ལུ་ཏེ་ད་ཏེ་དེ་སྦེ་ཐད་རི་བ་རི་ད་ལྟོ་ནཱ་དམངས་གཙོ་ཚོགས་པ་གི་ཏེ་ངོ་ཚབ་ཀྱིས་གསུངས་དོ་རུང་སྦེ་ཏེ་དེ་སྦེ་ར་ཨིན་ཟེར་ཞུ་ནི་ལགས། ཏེ་དེ་འབདཝ་ད་ཁོང་གིས་ང་བཅས་ཀྱི་རྒྱལ་ཁབ་ཀྱི་ངན་ལྷད་ནང་ལུ་ཏེ་ཨང་27ཨིན་མས་ཟེར་མི་འདི་གཞི་ག་ཅི་གུ་བཞག་སྟེ་སྦེ། ཏེ་ཁོང་ནཱ་རྒྱལ་ཁབ་ནང་བྱོན་ག་ཅི་ཏེ་ཞིབ་དཔྱད་ག་ཅི་ག་ཅི་རྐྱབ་སྟེ་སྦེ། ཏེ་ཁོང་གིས་ཏེ་གྲོས་ཆོད་བཏོན་ཏེ་མེན་ན་འདི་ཏེ་ང་ར་ལུ་ཏེ་ང་ར་གིས་ཏེ་གསལ་རི་རི་སྦེ་ང་གིས་ཞུ་ནི་མེད། ཏེ་གཞི་ག་ཅི་གུ་བཞག་སྟེ་སྦེ་བཟོ་ཡི་ག་ང་གིས་ཞུ་ནི་མེད་ཟེར་ཞུ་ནི་ལགས། ཏེ་རུང་ཕྱི་གི་རྒྱལ་ཁབ་ལས་ཕར་གྱི་ཚུ་འདི་ཏེ་ད་ཁོང་གི་སྐོར་ལས་འདི་ང་བཅས་ཞུ་སྦེ་ཏེ་ཞུ་དགོ་པས་མིན་འདུག། ཏེ་ང་བཅས་ར་ནཱ་ལུ་ཏེ་སྤྱིར་བཏང་ང་བཅས་ཀུན་མཉམ་ཚོགས་པ་གི་ངན་ལྷད་གནམ་མེད་ས་མེད་ཀྱི་འདུག་ཨ་ནེ་སྦེ་དམ་མེད་ཟེར་ང་བཅས་ཀྱིས་མ་ཞུ་ལགས། ཏེ་ང་བཅས་ར་རྒྱལ་ཁབ་ནང་ལུ་དཔལ་འབྱོར་ཡར་དྲག་དང་མི་སེར་གྱི་ཏེ་མཐུན་རྐྱེན་འདི་ཚུ་མ་བཏུབ་བཏུབ་སྦེ་འབད་དགོ་པ་ཅིན་ཏེ་ང་བཅས་ར་ངན་ལྷད་འདི་ཟེརཝ་ད་ལུ་ཏི་རུ་རྐྱངམ་ཅིག་ཕར་དང་ཚུར་ཏེ་ལག་ལེན་འཐབ་མི་འདི་ལུ་ངན་ལྷད་སྦེ་མེན་ལགས། ཏེ་ངན་ལྷད་ཟེར་བའི་སྒང་ལས་དེ་ནང་ལུ་སྲིད་བྱུས་ཀྱི་ངན་ལྷད་ཡོད་ལགས། ཨ་ནི་ཚུ་གོ་བ་ལེན་དགོ་ལགས། ཏེ་སྲིད་བྱུས་ཀྱི་ངན་ལྷད་ལས་བརྟེན་ཏེ་སྦེ་ཏེ་ཆགས་སྡང་ཕྱོགས་རིས་འབད་མི་ཚུ་ག་ར་ངན་ལྷད་ཨིན་ལགས། ད་ཨ་ནི་ཐུགས་རྗེ་གནང་སྟེ་སྦེ་ཏེ་ད་རུང་ཕར་ཊེན་སི་པེ་རེན་སི་ཨིན་ཊར་ནེ་ཤ་ནཱལ་གྱིས་ཏེ་ཁོང་གིས་ངན་ལྷད་ག་ཅི་ཟེར་མི་ཅིག་ཞིབ་དཔྱད་གནང་སྟེ་སྦེ་གཞི་ག་ཅི་གུ་བཞག་སྟེ་སྦེ་ང་བཅས་རྒྱལ་ཁབ་འདི་ཏེ་ཨང་27གུ་ལུ་སྦེ་ཏེ་ངོས་འཛིན་འབདཝ་ཨིན་ན་ང་གིས་འདི་མ་ཤེས་ཟེར་ཞུ་ནི་ལགས། ཏེ་ང་བཅས་ཁག་ཆེ་ཤོས་འདི་ར་ང་བཅས་ར་རྒྱལ་ཁབ་ཀྱི་ནང་གི་ཏེ་ང་བཅས་ར་རྒྱལ་ཁབ་ཀྱི་ང་བཅས་ར་རྒྱལ་ཁབ་ནང་ལུ་མི་སེར་གྱི་ཁེ་ཕན་གྱི་དཔལ་འབྱོར་ཡར་དྲག་གཏོང་ནི་ནང་ལུ་ཏེ་ཨ་ནི་ནང་ལུ་བརྩོན་ཤུགས་བསྐྱེད་དགོ་ལགས། ཏེ་ཨ་ནི་བསྐྱེད་དགོ་པ་ཅིན་ང་བཅས་ར་ཏེ་གཞུང་གི་ཕྱག་ལཱ་མཛད་མི་འབད་རུང་ག་ཅི་ར་འབད་རུང་ཏེ་ངན་ལྷད་འདི་ག་དེ་དྲག་དྲག་མར་ཕབ་དགོ་ལགས། ཏེ་ངན་ལྷད་འདི་མར་ཕབ་པ་ཅིན་ང་བཅས་ར་རྒྱལ་ཁབ་ཀྱི་བང་མཛོད་ནང་ལུ་ཏི་རུ་འདི་འཇོབ་འཇོབ་སྦེ་སྡོད་འོང་ལགས། ཏེ་འཇོབ་འཇོབ་སྦེ་སྡོད་རུང་སྡོདཔ་ད་ར་ཏེ་ཕྱག་ཞུ་ཚུགས། དེ་ལས་ང་བཅས་ར་གཡོག་གི་གོ་སྐབས་ཅིག་ནང་འབད་རུང་ཏེ་དེ་ནང་ལུ་དྭངས་གསལ་སྦེ་ཡོདཔ་ལུ་ཅིག་སྦེ་འབད་བ་ཅིན་ཏེ་ང་བཅས་ར་ཨ་ལུ་ལྕོགས་གྲུབ་ཅན་ལྕོགས་གྲུབ་དང་འཁྲིལ་ཏེ་སྦེ་གཡོག་གི་གོ་སྐབས་ཐོབ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ལགས་ད་དེ་བཟུམ་སྦེ་ར་འབྲུག་ཀུན་མཉམ་ཚོགས་པའི་གི་ཁ་ཐུག་ལས་ཏེ་ལན་ཕུལ་ནི་གི་ཏེ་དུས་ཚོད་འདི་དེ་ཅིག་སྦེ་ཚངམ་ཨིན་པས་ཞུ་ནི། ད་ནཱ་ལས་མར་ལན་ཕུལ་མི་འདི་འབྲུག་མཉམ་རུབ་ཚོགས་པ་ལགས། ད་དྲི་བ་བཀོད་མི་འདི་དང་པ་ར་ཏེ་འབྲུག་ཕུན་སུམ་ཚོགས་པའི་གི་ཏེ་ངོ་ཚབ་པའི་ཁ་ཐུག་ལས་ཀྱི་བཀའ་དྲིན་བསྐྱང་གནང་ཞུ་ནི་ལགས། ལགས། ཏེ་ད་ང་རའི་གི་ཏེ་དྲི་བ་ཏེ་ཟེར་བས་ཏེ་ནཱ་ང་བཅས་རའི་གི་འབྲུག་མཉམ་རུབ་ཚོགས་པ་གི་ད་ངོ་ཚབ་དྲག་ཤོས་ཚེ་དབང་ལྷམོ་ལུ་ཏེ་མ་གཞི་ནཱ་གི་ལྟ་བ་དང་ཏེ་དང་ཞག་ལས་ཏེ་ང་བཅས་ར་གི་དེ་ནང་ལས་ག་ར་ཏེ་ད་ནཱ་བུ་གི་ཁ་ཐུག་ལས་གསལ་བཤད་གནང་ཡི། ཏེ་ང་བཅས་ར་ཡོདཔ་དང་མེད་པའི་གི་ཏེ་སྦུག་ན་ལུ་ཏེ་ས་སྟོང་ཆགས་མི་འདི་ཏེ་སེལ་དགོ་པས་ཟེར། ད་མ་གཞི་གི་ཏེ་ཡོདཔ་དང་མེདཔ་འདི་ཏེ་ད་དཀའ་ངལ་འདི་ཏེ་མ་པ་ཐོན་ཏེ་ར་འདུག་ཟེར་ཞུ་ནི། ཨིནམ་ད་ལུ་ད་ཨ་ནི་འདི་ད་ལྟོ་ཚུན་ཚོད་ཀྱི་ནང་ལུ་ཏེ་ད་ གཞུང་ཚར་གཉིས་འོང་སྟེ་འབད་འབད་ཞུ་རུང་དེ་ཚུ་འདི་ཏེ་ཡོདཔ་ཅིག་ཏེ་བསུབ་མ་ཚུགས་པས། ཏེ་ནཱ་ལས་ཕར་ང་བཅས་ར་གི་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་ཐབས་ལམ་མ་འདྲཝ་ཅིག་ག་ཅི་བཏོན་ཏེ་བསུབ་ནི་སྦེ་ཨིན་ན་ཏེ་འདི་གི་ཐབས་ཤེས་ཅིག་དཔེ་ཅིག་གསུང་གནང་ཟེར་ཞུ་ནི། ལགས་སོ། བཀའ་དྲིན་ཆེ། ལགས་སོ་ལགས། བཀའ་དྲིན་ཆེ་ལགས། ཏེ་ད་དྲི་བ་གི་ལན་འདི་ལགས། ཏེ་ད་ང་གིས་ང་བཅས་ར་གི་ཁས་བླངས་གསལ་བསྒྲགས་ཀྱི་ཁག་ཆེ་ཤོས་ཁག་ཆེ་ཏོག་ཏོ་གི་གཙོ་རིམ་འདི་ལགས་གཙོ་བོའི་གི་ནང་ལུ་སྦེ་ལགས། ད་འདི་ད་ང་བཅས་ར་གི་འདས་པའི་གི་གཞུང་གཉིས་ཏེ་ད་ད་ལྟོ་ཚུན་ཚོད་ད་རུང་འགོ་དང་འགོ་ལས་ར་ཁོང་གིས་གསུངས་ཡི་ལགས། ང་བཅས་རྒྱལ་ཁབ་འདི་ཡར་རྒྱས་འགྱོ་དོ་ཟེར་ལགས། འདི་ང་བཅས་ཀྱིས་ཤེས་ལགས། དེ་འབདཝ་ད་ང་ར་གི་བསམ་འཆར་ལས་འབད་བ་ཅིན་རྒྱལ་ཁབ་འདི་ཡར་རྒྱས་འགྱོཝ་ད་ལུ་ལགས་ཞབས་ཏོག་འདི་ཡང་འདི་དང་འདྲཝ་ཅིག་སྦེ་ལེགས་ཤོམ་འགྱོ་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་མི་སེར་འདི་ཚུ་ལས་ཞབས་ཏོག་ག་ར་འདྲ་འདྲ་སྦེ་ཐོབ་དགོ་ཟེར་ཞུ་ནི་སྦེ་ཨིན། དེ་འབདཝ་ད་ལུ་ཏེ་ང་བཅས་ར་གི་སྲིད་འཛིན་འདི་ཌོག་ཊར་ཅིག་འབདཝ་ལས་བརྟེན་ཏེ་གིས་ལགས་རྒེད་འོག་205རྫོང་ཁག་20ནང་ལས་ཕར་རྐང་པ་གིས་བཀོ་མིག་ཏོ་གིས་མཐོང་ལག་པ་གིས་བལྟཝ་ད་ལུ་ལགས་མི་སེར་གྱི་ཏེ་ད་མ་པ་ག་རི་ལམ་འདི་ཚུ་འདི་ལྷོད་སོ་ནུག་ལགས། ལྷོད་ད་ར་འབད་རུང་ང་བཅས་མི་སེར་འདི་ནང་ལུ་གཟུགས་ཁམས་འདི་ཁག་ཆེཝ་སྨོ། བོ་ལེ་རོ་ཁག་ཆེཝ་སྨོ། ལམ་ཁག་ཆེཝ་སྨོ་ལགས། ཨ་ནི་ཅིག་ནཱ་ཐུགས་བསམ་བཞེས་དགོ་ལགས། དེ་ལས་བརྟེན་ཏེ་གིས་ཏེ་ང་བཅས་ཡོདཔ་དང་མེདཔ་གི་བར་ན་ཁྱད་པར་འདི་ཏི་རུ་བཀྲམ་སྟེ་གིས་བཟོ་ནི་མེན་ཟེར་ཞུ་ནི་སྦེ་ཨིན་ལགས། ཞབས་ཏོག་གི་སྒོ་ལས་སྦེ་ལགས། ཏེ་ཞབས་ཏོག་འདི་འདྲ་འདྲ་སྦེ་དུས་ཚོད་གུ་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ད་ང་བཅས་ར་དམངས་གཙོ་ཚོགས་པ་གི་ལྟ་བ་འདྲ་མཉམ་དབང་ཚད་ཆེ་བའི་དེ་ལས་ང་བཅས་ར་གི་འབྲུག་ཕུན་སུམ་ཚོགས་པ་གི་ལྟ་བ་འདྲ་མཉམ་དང་དྲང་བདེན་ཏེ་འདི་དང་འདྲཝ་ཅིག་སྦེ་འབྲུག་ཀུན་མཉམ་ཚོགས་པ་གི་ལྟ་བ་ཏེ་ད་ངན་ལྷད་རྩ་མེད་བཏང་ནི་འདི་ང་བཅས་འབྲུག་མཉམ་རུབ་ཚོགས་པ་གི་ལྟ་བ་ལས་སྦེ་ཡོདཔ་དང་མེདཔ་གི་བར་ན་ཁྱད་པར་འདི་ག་དེ་དྲག་དྲག་ཉུང་སུ་བཟོ་ཚུགས་པ་ཅིན་ང་བཅས་མཉམ་རུབ་ཚོགས་པ་གིས་སྦེ་ད་ལྟ་བ་འདི་ང་བཅས་ཀྱིས་སྦེ་ཏེ་ད་རྟགས་གསལ་བཀལ་ཚུགས་ནི་མས་ཟེར་ཞུ་ནི་སྦེ་ཨིན་ལགས། ཏེ་འདི་དང་འདྲཝ་ཅིག་སྦེ་ཨིན་ལགས། ཏེ་ད་གཞན་སྦེ་ནཱ་ལུ་ཞུ་མི་ཟེར། ཏེ་ཨིན་ད་ར་འབད་རུང་གསོ་བ་གི་འདི་ནང་ལུ་ལགས་ནཱ་ཆ་ཁྱབ་ཚུ་ང་བཅས་མི་སྡེ་འདི་ནང་ལུ་གཟུགས་ཁམས་འདི་སྒྲིང་སྒྲིང་སྦེ་སྡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་རྒྱལ་ཁབ་འདི་ནང་ལུ་ཏེ་དཔལ་འབྱོར་གོང་འཕེལ་འདི་འགྱོ་ལོང་ཡོད་ལགས། ལཱ་འབད་ལོང་ཡོད་ལགས། ཏེ་ད་ང་བཅས་མི་སེར་མང་ཤོས་མཐའ་ཟུར་ནང་ལས་ཕར་བཞུགས་མི་འབད་ནི་འདི་གིས་ཁ་མེད་རྒྱུ་མེད་ཏེ་ད་ཁོང་ར་གི་གསོ་བ་གི་ཏེ་ད་ང་བཅས་ར་རྩ་ཁྲིམས་ཆེན་མོ་གི་དགོངས་དོན་དང་ལྟ་དོ་འབད་བ་ཅིན་ང་བཅས་རྒྱལ་ཁབ་ནང་ལུ་གསོ་བ་འདི་རོགས་མི་དབང་ཡབ་སྲས་གཉིས་ཀྱི་ཐུགས་ཀྱི་དགོངས་བཞེད་ལས་འབད་དེ་ང་བཅས་ར་སྟོང་པ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་སྟོང་པ་སྦེ་ཐོབ་མ་ཚུགས་པའི་གི་གནས་སྟངས་འདི་གནམ་མེད་ས་མེད་སྦེ་ཤར་དོ་ཟེར་ཞུ་ནི་འདི་ཐུགས་བསམ་བཞེས་གནང་ཟེར་ཞུ་ནི་སྦེ་བཀའ་དྲིན་ཆེ། ལགས་ལགས་བཀའ་དྲིན་ཆེ་ལགས། ལགས་ད་ནཱ་ལས་མར་ལན་ཕུལ་མི་འདི་ལགས། དྲི་བ་བཀོད་མི་འདི་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཨིན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་ཀྱི་རྒྱལ་ཁབ་མཐའ་དབུས་མེད་པ་ལུ་ཏེ་ཁས་བླངས་འདི་ཚུ་འབདཝ་ད་ལུ་ང་གིས་ག་ཅི་གོ་ཡི་ཟེར་བ་ཅིན་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་ཏེ་གསོ་བ་གི་འདི་གནམ་མེད་ས་མེད་དར་ཁྱབ་ཞབས་ཏོག་གནམ་མེད་ས་མེད་ལེགས་ཤོམ་སྦེ་ཕུལ་ནི་ཟེར་མས། ཏེ་དེ་ལུ་ངེའི་ཁ་ཐུག་ལས་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི། ཨིནམ་ད་ལུ་འཇིགས་མེད་རྡོ་རྗེ་དབང་ཕྱུག་སྨན་ཁང་བཟུམ་འདི་ཏེ་ཐིམ་ཕུག་ཡུལ་མི་ཅོག་འཐདཔ་འདི་རྫོང་ཁག་20ནང་ཨ་ནི་ཅོག་འཐདཔ་སྦེ་ར་རྐྱབ་ནི་ཟེར་མས། ཏེ་དེ་ལས་རྫོང་ཁག་ནང་ཡོད་མི་གི་སྨན་ཁང་འདི་ཚུ་ཏེ་རྒེད་འོག་ནང་ལས་ཕར་རྒེད་འོག་205ནང་ལུ་ཨ་ནི་ཅོག་འཐདཔ་སྦེ་ར་རྐྱབ་ནི་མས་ཟེར་ཞུ་ནི། ཨ་ནི་བཟུམ་སྦེ་གོ་ཡི། ཏེ་དེ་འབད་བ་ཅིན་ཏེ་ནཱ་གི་འཐུས་མི་ཚུ་ག་ར་གསོ་བའི་གི་རྐྱངམ་ཅིག་འབད་དེ་ཨིན་ན་འཆར་གཞི་གི་ནང་ལུ་བརྩམ་ཐངས་ཀྱི་ལོ་ལྔ་གི་ནང་ལུ་ཨ་ནི་བཟུམ་སྦེ་འབད་ཚུགསཔ་ཨིན་ན་ཏེ་མི་སེར་མགུ་སྐོར་རྐྱབ་ནི་གི་ཁས་བླངས་ཨིན་ན་ག་དེ་སྦེ་ཨིན་ན་དྲི་ནི་སྦེ་ཨིན། ལགས་བཀའ་དྲིན་ཆེ་ལགས། ད་རིས་མི་རྗེ་བློན་པོ་གིས་ཨ་ནི་བཟུམ་མའི་གི་དྲི་བ་དྲིཝ་ད་ལུ་ང་ར་གིས་ནཱ་ལས་གསལ་ནི་གི་གོ་སྐབས་གནམ་མེད་ས་མེད་སྦོམ་སྦེ་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱི་རྫོང་ཁག་20ནང་ལུ་རྒེད་འོག་གཙོ་བོ་སྨན་ཁང་ཐིམ་ཕུག་ཡོདཔ་དོ་བཟུམ་སྦེ་བཟོ་ནི་གི་ང་བཅས་ཁས་བླངས་གསལ་བསྒྲགས་ནང་བྲིས་བྲིསཝ་མེད་ཟེར་ཞུ་ཞུཝ་ཨིན་ལགས། བྲིས་བྲིསཝ་མེད་ལགས། ཏེ་ད་དཀར་པོའི་གུ་མནབ་བཀལ་ཏེ་གི་ར་ཡོད། ཏེ་ནཱ་གཟིགས་ནི་གི་དོན་ལས་རྒྱང་མཐོང་ཕེསི་བུཀ་ད་རྒྱང་མཐོང་དང་དེ་ལས་ང་བཅས་ར་གི་ཡོངས་འབྲེལ་ཕེསི་བུཀ་ནང་ལས་ཕར་ཡོད་ལགས། ཏེ་ད་ལྟོ་ཡོད་མི་གི་སྨན་ཁང་དང་ཏེ་རྒེད་འོག་ནང་ལས་ཕར་BHU ཡོད་མི་འདི་ཚུ་ཏེ་ལེགས་བཅོས་འབད་དེ་གི་ལགས། ལྕོགས་ཡོད་ནང་ལས་ཕར་ལེགས་ཤོམ་བཟོ་ལགས། ཏེ་ཡོད་མི་གུ་ལས་ཕར་ཡང་ཅིན་ང་བཅས་རྒྱ་སྐྱེད་སྦེ་ལེགས་བཅོས་སྦེ་ཌོག་ཊར་མ་ཚང་མི་ནང་ལས་ཕར་ང་བཅས་ར་གིས་ཏེ་ད་ཌོག་ཊར་ཐེབས་སྦེ་བཀལ་ནི་ལགས། ཏེ་ཁེ་རི་སི་པེ་ཤ་ལིསཊ་འདི་ཚུ་ལགས། མཁས་མཆོག་འདི་ཚུ་བཀལ་ནི་གི་ང་བཅས་ཀྱིས་དེ་ནང་ལུ་གཙོ་རིམ་སྒྲིག་སྟེ་གི་ཡོད་ལགས། ཏེ་དེ་དང་འདྲཝ་ཅིག་སྦེ་ཏེ་ད་ང་བཅས་ར་གི་ལུང་ཕྱོགས་བཞི་གི་སྨན་ཁང་འདི་ཡང་ཏེ་ད་ཐིམ་ཕུག་བཟུམ་སྦེ་བཟོ་ནི་གི་ང་བཅས་ར་བཟོ་ར་བཟོ་ཚུགས་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་དེ་ནང་ལུ་མཁས་མཆོག་ང་བཅས་ར་གི་སྲིད་འཛིན་ཌོག་ཊར་བློ་གྲོས་ཚེ་རིང་ཨིན་ཟེར་ཞུ་ནི་སྦེ་ཨིན། ཁོ་ཕར་ལུ་འབད་ལྟ་རྟོག་འབད་ནི་འདི་གིས་ལགས། འདི་འབད་མི་ཚུགས་ཟེར་མེད་ལགས། ང་བཅས་ཀྱི་མཉམ་རུབ་ཚོགས་པ་གི་ཞབས་ཏོག་འདི་སྔར་བ་ལྷག་སྦེ་ང་བཅས་ར་མི་སེར་འདི་ཚེ་གཅིག་ལུས་གཅིག་གཟུགས་འདི་སྒྲིང་སྒྲི་སྦེ་སྡོད་ནི་ཡོདཔ་ང་བཅས་ར་གིས་བཟོ་ར་བཟོ་ནི་ཟེར་ཞུ་ནི་སྦེ་ཨིན་ལགས། ཏེ་ད་རིས་ཁྲལ་ཚར་གཅིག་གི་དོན་ལས་མནོ་བསམ་བཏང་ནི་མི་འོང་ལགས། ཏེ་ད་ཧེ་ལི་ཀོབ་ཊར་ལོ་བོ་ལེ་རོ་བཟུམ་གྱི་མནོ་བསམ་བཏང་ནི་མི་འོང་། ཧེ་ལི་ཀོབ་ཊར་ཉོ་ཚུགས་པ་ཅིན་ང་བཅས་ལུང་ཕྱོགས་བཞི་ནང་ལུ་ཧེ་ལི་ཀོབ་ཊར་འགོ་སྟེ་གིས་ང་བཅས་སྨན་ཁང་ནང་ལུ་ཞབས་ཏོག་ལེགས་ཤོམ་སྦེ་ཕུལ་ཚུགས་ཟེར་ཞུ་ནི་སྦེ་ཨིན་ལགས། དེ་ལས་བརྟེན་ཏེ་གིས་ང་བཅས་རྒྱལ་ཁབ་ནང་ལུ་སྨན་ཁང་གི་ཞབས་ཏོག་འདི་ལེགས་ཤོམ་སྦེ་དགོཔ་སྨོ་ཅིག་བོ་ལེ་རོ་དང་ཧེ་ལི་ཀོབ་ཊར་དགོཔ་སྨོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་སྨན་ཁང་འདི་ཁག་མི་ཆེ་ཟེར་ཞུ་བ་ཅིན་ང་བཅས་ཌོག་ཊར་བློ་གྲོས་ཚེ་རིང་གི་ལྟ་བ་དང་ཁོ་གི་ཐུགས་ཀྱི་དགོངས་བཞེད་འདི་ལུ་ཏེ་ད་རྒྱབ་སྐྱོར་མ་གནང་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ད་གདམ་ཁ་འདི་ཁྱེད་ལུ་ཕུལ་དོ་ལགས། ཁྱེད་གཟུགས་ཁམས་འདི་སྒྲིང་སྒྲི་སྦེ་བཞུགས་ན་ལགས། ཏེ་ད་ཨ་ནི་བཟུམ་མའི་གི་ཁྲལ་ཚར་གཅིག་གི་ཏེ་ད་ཁས་བླངས་གསལ་བསྒྲགས་འདི་དགོ་ན་ལགས། གཟུགས་འདི་སྒྲིང་སྒྲི་སྦེ་སྡོད་ནི་གི་གོ་སྐབས་ཐོབ་པ་ཅིན་བོ་ལེ་རོ་འདི་ནཱ་ཆ་ཁྱབ་ཚུ་གིས་ཉོ་ཚུགས་ལགས། ཏེ་ཚོང་འབྲེལ་གྱི་བོ་ལེ་རོ་ཉོ་ནི་གི་ཞབས་ཏོག་རྒྱབ་སྐྱོར་འདི་ང་བཅས་ཀྱིས་ཕུལ་ཚུགས་ཟེར་ཞུ་ནི་སྦེ་ཨིན་ལགས། མི་སེར་འདི་ཚུ་ལུ་ལགས། ཏེ་བོ་ལེ་རོ་བཏང་ལོང་ཡོད་ལགས། གཟུགས་འདི་སྒྲིང་སྒྲི་སྦེ་སྡོད་པ་ཅིན་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ད་མཇུག་ར་ལགས་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་ལགས་དྲི་བ་འདི་ལགས། ལགས། ད་མ་གཞི་ངེ་གི་དྲི་བ་འདི་ནཱ་དམངས་གཙོ་ཚོགས་པ་གི་ངོ་ཚབ་ཀྱིས་བཀོད་དོ་རུང་སྦེ་ར་ཨིན་ལགས། ཨིན་དེ་ར་འབད་རུང་ད་ད་རིས་ང་བཅས་ར་རྒྱལ་ཁབ་ནང་ལུ་གནས་སྟངས་འདི་ཏེ་སྨན་ཁང་འདི་ཚུ་ཏེ་ང་བཅས་ར་ག་ཏེ་ཡོད་ལགས། ད་དཀའ་ངལ་སྦོམ་ཤོས་ཅིག་ཏེ་ང་བཅས་ར་སྨན་ཁང་ནང་ལུ་ཕྱག་ལཱ་མཛད་མི་གི་ཏེ་དྲུང་འཚོ་མཁས་མཆོག་དེ་ལས་ང་བཅས་ར་སྨན་པ་འདི་ཚུ་དེ་ལས་ང་བཅས་ར་འཕྲུལ་ཆས་འདི་ཚུ་ལུ་དེ་ལས་སྨན་འདི་ཚུ་གི་དཀའ་ངལ་འདུག་ཟེར་ཞུ་ནི་ལགས། ད་སྨན་ཁང་མོ་ཧེ་ཨ་ནེམ་ཅིག་གཞི་བཙུགས་འབད་འབད་བ་ཅིན་ལགས། ཏེ་སྨན་ཁང་གཞི་བཙུགས་འབད་ད་པ་གིས་མི་སེར་སྨན་བཅོས་རྐྱབ་མི་ཚུགས་ལགས། ད་ཨ་ནཱ་གི་མཐུན་རྐྱེན་འདི་ཚུ་མ་ལོང་ལོང་སྦེ་སྤྲོད་དགོཔ་འདི་ཏེ་གལ་ཆེ་དྲགས་སྦེ་མཇལ་དོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་གི་ནཱ་རྒྱལ་ཁབ་ནང་ལས་ཏེ་ཡོདཔ་ཅིག་ཏེ་དྲུང་འཚོ་མཁས་མཆོག་ག་ར་ཏེ་གོ་སྐབས་ཕྱི་ཁ་ལས་ཕར་བལྟ་སྟེ་སྦེ་བྱོནམ་མས། ཏེ་ཨ་ནི་འབདཝ་ད་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་ཏེ་སྨན་ཁང་གི་ཁྱིམ་འདི་རྐྱངམ་ཅིག་སྦེ་མེན་པར་དེ་ནང་ལུ་གི་མཐུན་རྐྱེན་འདི་དྲུང་འཚོ་མཁས་མཆོག་དང་རྒེད་འོག་ནང་ལུ་གཉིས་གཉིས་གཏོང་ནི་ཟེར་ཏེ་འདུག་ལགས། ད་ཨ་ནི་འདི་ཚུ་ག་དེ་སྦེ་གཞི་བཙུགས་འབད་ན། ཏེ་སྨན་འདི་ཚུ་དེ་ལས་དེ་ནང་གི་ཅ་ཆས་འདི་ཚུ་ཏེ་ག་དེ་སྦེ་མཁོ་སྒྲུབ་འབད་ན། ཏེ་ཨ་ནི་སྐོར་ལས་དུམ་གྲ་ཅིག་གསུང་གནང་ཟེར་ཞུ་གེ་ལགས། བཀའ་དྲིན་ཆེ་ལགས། དྲི་བ་འདི་དོན་དག་འདི་གཅིག་ར་མས་ཟེར་ཞུ་ནི་སྦེ་ཨིན་ལགས། ཏེ་ད་ང་བཅས་རྒྱལ་ཁབ་ནང་ལུ་མཁས་མཆོག་འབདཝ་འདྲཝ་ཅིག་འབད་བ་ཅིན་ལགས། ཏེ་ད་ལྟོ་བཟོ་གྲྭ་གི་ནང་ལུ་གཟིགསཔ་འདྲཝ་ཅིག་འབད་བ་ཅིན་ལགས། ང་བཅས་ར་ནང་ལུ་ཏེ་ད་རྩིས་རིག་ད་མིས་ཏི་རི་འདི་ཚུ་ཞུ་གེ་ལགས། ཏེ་ད་ནཱ་རྒྱལ་ཁབ་ནང་ལུ་མེད་པའི་སྒང་ལས་འདི་དང་འདྲཝ་ཅིག་སྦེ་སྲིད་བྱུས་དང་འཁྲིལ་ཏེ་གིས་མར་རྒྱ་གར་གཡུས་ཁ་ལས་ལེན་ཏེ་གིས་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་གི་ད་གསོ་བའི་གི་ནང་འབད་དེ་ར་འབད་རུང་ལགས། ཏེ་མཁས་མཆོག་ཏེ་ད་སི་པེ་ཤ་ལིསཊ་ལགས། ཏེ་ནཱ་མེད་དེ་ར་འབད་རུང་ཏེ་ཌོག་ཊར་བློ་གྲོས་འདི་ཚུ་དེ་ནང་ལུ་ཏེ་ད་ཕྱག་ཞུ་སྟེ་འདུག་འབད་ནི་འདི་གིས་ལགས། ཏེ་འདི་ང་བཅས་ར་གི་སྲིད་བྱུས་ཡོད་ལགས། ཏེ་སྲིད་བྱུས་བཟོ་ནི་གི་དབང་ཚད་འདི་ཏེ་ཡར་སྤྱི་ཚོགས་ནང་ལུ་ཡོད་མི་ཏེ་ད་གཞུང་སྐྱོང་གི་ལག་པར་ལུ་མ་གཏོགས་ཏེ་གཞན་གྱི་ལག་པར་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ཕྱི་ཁ་ལས་མཁས་མཆོག་འདི་ཚུ་འབག་འོང་ནི་གི་དོན་ལས་ང་བཅས་ཀྱིས་སྲིད་བྱུས་འདི་བཟོ་དགོ་ལགས། ད་རེས་ཡོད་མི་འདི་ལགས། ཏེ་ད་རྒེད་འོག་ནང་ལས་ཕར་གཉིས་གཉིས་དུས་སྟོན་ཆ་སྦེ་ང་བཅས་ཀྱིས་ད་ལྟོ་ལས་ར་ཞུ་དགོ། ཏེ་ཕུལ་མི་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་ནཱ་ཏེ་ད་རྒེད་འོག་འབད་བ་ཅིན་རྒེད་འོག་སྨན་ཁང་ནང་ང་བཅས་ཀྱིས་ཕུལ་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་རྒེད་འོག་སྨན་ཁང་ནང་ལས་ཁྲལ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 ་འབད་རུང་བི་ཨེཆ་ཡུ་ནང་ལས་ཕར་ཏེ་ད་མཁས་མཆོག་འདི་ཚུ་བྱོན་དགོ་ལགས། ཁོང་ལུ་འཐུས་སྤྲོད་དོ་བ་ལགས། དེ་ལས་བརྟེན་ད་ལུ་ཁྲལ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 ་ར་ང་བཅས་ར་གི་གཡུས་ཁར་བཞུགས་མི་མི་འདི་ཚུ་ནཱ་རྒེད་འོག་བྱོན་མ་ཚུགས་ཏེ་འབད་རུང་མར་བི་ཨེཆ་ཡུ་ནང་ལས་སྦེ་ཞབས་ཏོག་ལེན་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་ད་འདི་དང་འདྲཝ་ཅིག་སྦེ་ཅ་ཆས་འདི་ཚུ་ག་དེ་སྦེ་ང་བཅས་ཀྱིས་ཕུལ་ནི་སྨོ་ཟེར་བ་ཅིན་ཧེ་ལི་ཀོབ་ཊར་གཅིག་གིས་ང་བཅས་ར་རྒྱལ་ཁབ་ནང་ལུ་རྒེད་འོག་205ནང་ལུ་ཨེན་ཌོ་སི་ཀོ་པིག་184ཉོ་ཚུགས་པས་ལགས། ཏེ་ཧེ་ལི་ཀོབ་ཊར་གཅིག་ནང་ལུ་ང་བཅས་འབུམ་བདུན་མི་འགྱོ་ལགས། ཏེ་ཨེན་ཌོ་སི་ཀོ་པིག་184གིས་ང་བཅས་རྒེད་འོག་205ནང་གི་མི་སེར་འདི་ཚུ་གི་ཕོཝ་ལུ་རྨ་ག་དེ་སྦེ་ཡོདཔ་ཨིན་ན། ཕོཝ་ནང་ཁོག་ནང་ལེགས་ཤོམ་སྦེ་ཡོད་ག་མེད་ག་ང་བཅས་ཨེན་ཌོ་སི་ཀོ་པིག་འདི་ལས་ཧ་གོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་བཏང་དགོ་པའི་གི་ནང་ལུ་བཏང་མ་དགོ་པའི་འདི་ནང་ལུ་ང་བཅས་ག་དེ་དྲག་དྲག་ཏེ་ད་གདམ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ལས་བརྟེན་ཏེ་གིས་ད་ཅ་ཆས་འདི་ཚུ་ག་ར་ང་བཅས་ར་ནཱ་རྒྱལ་ཁབ་ནང་ལུ་ཏེ་སྒྲོམ་སྟོངམ་སྦེ་ལྷོང་བཞག་པ་མི་བཏུབ་ལགས། ང་བཅས་འདི་ནང་ལུ་ག་ཅི་བཙུགས་དགོཔ་ཨིན་ན་ག་དེ་སྦེ་འབད་དགོཔ་ཨིན་ན་ཌོག་ཊར་བློ་གྲོས་དང་ཌོག་ཊར་རྟ་མགྲིན་ཡོད་ལགས། ལོ་18རེ་འདི་ནང་ལུ་ཕྱག་ཞུ་སྟེ་འདུག་ཨིན། ཁོང་ལས་ལྷག་སྟེ་གིས་ཏེ་ག་གིས་ཧ་མི་གོ་འོང་། ང་བཅས་ཀྱིས་ཕུལ་ར་ཕུལ་ཚུགས་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ད་ང་བཅས་ཀྱི་ལས་རིམ་སྐོར་ཐེངས་གཉིས་པ་ཨིན། སྐོར་ཐེངས་གཉིས་པ་འདི་ཏེ་ང་བཅས་དོན་ཚན་གྱི་ཐོག་ལུ་ཨིན་ཞུ་ནི་ལགས། ད་ད་རེས་ཀྱི་དོན་ཚན་འདི་འབད་བ་ཅིན་ཏེ་ང་བཅས་ནཱ་བོང་སྒོ་སྐྱབས་ཆ་འདེམས་ཁོངས་ཀྱི་ཏེ་དོན་ཚན་འདི་ཏེ་སོ་ནམ་ཟེར་མི་འདི་ཐོབ་ནུག་ཞུ་ནི་ལགས། ང་བཅས་ར་སོ་ནམ་པ་ཚུ་གི་སྐོར་ལས་ཏེ་སོ་ནམ་ཞིང་ར་དང་འབྲེལ་བའི་གི་ལཱ་གི་སྐོར་ལས་ཏེ་དོན་ཚན་འདི་ཨ་ནི་ཨིན་པས་ཞུ་ནི། ད་དོན་ཚན་འདི་གུ་ལུ་ཏེ་ང་བཅས་ཡན་ལག་གི་དོན་ཚན་བཞི་ཡོད་པས་ལགས། ད་ཨ་ནི་ཁོང་ར་འདེམས་ངོ་ཚུ་གིས་ཏེ་རེ་རེ་བཞིན་དུ་སྦེ་ཏེ་རང་གི་ཁ་ཅིག་ཁ་ཐུག་སྦེ་ཐུག་ཞིནམ་ལས་ཨ་ནི་གུ་ཏེ་གསལ་བཤད་སྐར་མ་3དེ་ལས་དྲི་བ་དྲིས་ལན་གྱི་ལས་རིམ་འདི་ཨིན་ཞུ་ནི་ལགས། ད་ཧེ་མ་ར་ད་ང་བཅས་ར་ནཱ་ལས་གསལ་ཞུ་ཕུལ་མི་འདི་ཏེ་ད་ཅི་གི་རིམ་པ་དང་འཁྲིལ་ཏེ་གི་ར་ཨིན་ལགས། ཏེ་དང་པ་ར་འབྲུག་ཕུན་སུམ་ཚོགས་པའི་གི་ངོ་ཚབ་པའི་ཁ་ཐུག་ལས་ཏེ་ཕུལ་གནང་འོང་ཞུ་ནི། ད་འདི་དོན་ཚན་ག་ཅི་ཨིན་ན་འདི་གི་ཨང་གྲངས་ཅིག་གསུང་གནང་ལགས་ང་ལུ། ཨང་བཞི་པ་ལགས། ལགས། དོན་ཚན་ཨང་བཞི་པ་ཨིན་མས་ལགས། ད་ཨང་བཞི་པ་འདི་ཚོང་འབྲེལ་གྱི་དོན་ལུ་སོ་ནམ་གྱི་ལས་སྣ་གསུངམ་མས་ལགས། ཏེ་ད་ང་བཅས་ར་གི་ཚོང་འབྲེལ་གྱི་དོན་ལུ་སོ་ནམ་གྱི་ད་ཏེ་ལས་སྣ་ཟེར་མི་འདི་གནམ་མེད་ས་མེད་ཏེ་ད་ཁག་ཆེ་དྲགས་ཅིག་ཨིན་ཟེར་ཞུ་ནི་ཨིན་ལགས། ད་ཕྱི་གླིང་པའི་ཁ་ལས་འབདན་ཏེ་ཀོ་མར་ཤལ་ཕར་མིང་ཟེར། ད་འདི་འདི་གནམ་མེད་ས་མེད་ཁག་ཆེ་དྲགས་ཨིན་ལགས། ད་ལྟོ་ང་བཅས་རའི་རྒྱལ་ཁབ་ནང་ལུ་ག་དེམ་ཅིག་ར་རྒྱལ་ཁབ་འདི་སྟོབས་ཤུགས་ཡོད། ག་དེམ་ཅིག་ར་ཤུགས་ཡོད་དེ་འབད་འབད་ཟེར་རུང་ང་བཅས་ར་གི་བཟའ་འཐུང་འདི་རང་མགོ་རང་འདྲོངས་མེདཔ་འདྲཝ་བཟུམ་ཅིག་འབད་བ་ཅིན་ཏེ་ང་བཅས་རྒྱལ་ཁབ་འདི་ཏེ་ད་སྐྱོ་དྲགས་སྦེ་སྦེ་གི་གྲོངས་སུ་མི་ཚུགས་ཟེར་ཞུ་ནི་ཨིན་ལགས། སྲུང་སྐྱོབ་ཡོད་པའི་གི་གྲོངས་སུ་མི་ཚུགས་ཟེར་ཞུ་ནི་ཨིན་ལགས། གཙོ་བོ་གཙོ་ར་སྲུང་སྐྱོབ་སྲུང་སྐྱོབ་ཟེརཝ་ད་ལུ་ང་བཅས་ར་དམག་མི་དཀྲོག་ད་འབག་སྟེ་གི་སྦེ་སྡོད་པའི་རྐྱངམ་ཅིག་ལུ་སྲུང་སྐྱོབ་མི་ཚུགས་ལགས། ཨ་ནི་ཚུ་ཡང་ག་ར་ང་བཅས་ར་གི་བཟའ་འཐུང་ལས་བརྟེན་པའི་གི་ཏེ་ད་ག་ནི་བ་ཏེ་ངེས་པར་མཁོ་བའི་གི་ཏེ་ད་ཁག་ཆེ་ཤོས་འདི་ཚུ་ཏེ་ད་ལས་སྣ་འདི་ཚུ་གནམ་མེད་ས་མེད་ཏེ་ང་བཅས་ར་གཞུང་གི་ཁ་ཐུག་ལས་ཐུགས་ཁར་བསྣམ་དགོ་ཟེར་ཞུ་ནི་ཨིན་ལགས། མ་གཞི་གི་འདི་ཏེ་ང་བཅས་ར་ཁ་ཐུག་ལས་ཏེ་ག་ར་གིས་ཏེ་གཞུང་དང་པ་དང་གཉིས་པ་གི་ཁ་ཐུག་ལས་མ་པ་ཏེ་གནམ་མེད་ས་མེད་རྩ་འདི་གལ་ཨིན། ཨིན་རུང་ཏེ་ནཱ་ལས་ཕར་ད་དུས་ཀྱི་འགྱུར་བ་དང་འཁྲིལ་ལགས། ཏེ་ང་བཅས་རའི་རྒྱལ་ཁབ་ཁྱིམ་ཚང་རྒྱལ་ཁབ་སྟོབས་ཤུགས་ཅན་གྱི་རྒྱལ་ཁབ་གཉིས་ཀྱི་སྦུག་ནང་ལུ་སྦེ་ཏེ་ང་བཅས་ར་ལུ་ཏེ་ད་འོང་འབབ་ཏེ་ག་ར་རོགས་ཀྱི་རྒྱལ་ཁབ་ནང་ལུ་རེ་སྡོད་དགོཔ་སྦེ་འབདཝ་ད་ལུ་ད་དཔེ་འབད་བ་ཅིན་ང་བཅས་ར་གི་ད་ད་ཧིང་ཅིག་ནང་ཨིན་མས་ལགས། ཇི་ཨེསི་ཊི་གི་སྟབས་མ་བདེཝ་དང་དཀའ་ངལ་འདི་ཐོནམ་ད་ང་བཅས་ར་ག་དེམ་ཅིག་བཅའ་སྡོད་འཐབ་ཅི་ལགས། ཏེ་ང་བཅས་ར་མར་རྒྱ་གཞུང་གིས་མར་ལས་ཏེ་ད་ཚོད་བསྲེ་ཨེ་མ་ཅིག་ར་འབད་རུང་ཏེ་ང་བཅས་ར་ཚྭ་ཅིག་ར་འབད་རུང་མར་ལས་བསྡམ་བསྡམ་སྦེ་མར་ལས་ང་བཅས་ནཱ་ལུ་ཏེ་ད་ཤི་ནི་གི་དུས་ཚོད་ནང་ལུ་ཨིན་པས་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ར་གི་སོ་ནམ་འདི་ལཱ་འབད་དེ་གིས་བཟའ་ནི་རྐྱངམ་ཅིག་མེན་པར་ཞིནམ་ད་མར་ལཱ་འབད་དེ་གིས་སྦེ་ང་བཅས་ཀྱིས་ཕར་ཕྱིར་ཚོང་འཐབ། ང་བཅས་ར་གི་ནང་ན་ལུ་ཕར་ནཱ་དམག་སྡེ་གི་ཏེ་ས་གོ་འདི་ཚུ་ནང་ཕར་བཀྲམ་ལགས། ང་བཅས་ར་གི་ནཱ་སེན་ཊྲལ་སི་ཀུལ་འདི་ཚུ་ནང་སློབ་གྲྭ་ཏེ་ད་མི་སྡེ་ང་བཅས་ར་ཨ་ནི་སློབ་གྲྭ་ལྟེ་བ་འདི་ཚུ་ནང་ལུ་ཕར་བཀྲམ་འབད་བ་ཅིན་ཏེ་ཚོད་བསྲེ་འདི་ཚུ་ང་བཅས་ར་ཀེ་བ་འབད་རུང་འདྲ་ག་ཅི་འབད་རུང་འདྲ་ད་རེས་ང་བཅས་མང་ཆེ་ཤོས་ཅིག་ང་བཅས་ནང་འདྲེན་འབད་དེ་གིས་སྦེ་རོགས་ཀྱིས་བསྡུ་བླུགས་བཞག་མི་གི་ཚོད་བསྲེ་དང་ཤིང་འབྲས་འདི་ཚུ་ག་ར་ད་ལྟོ་ང་བཅས་ཀྱིས་བཟའ་དོ་ལགས། ད་ཨ་ནི་ཚུ་མ་པ་མ་གཞི་གིས་ག་ར་བཀག་དགོ་ཟེར་ཞུ་ནི་མེད། ཨིན་དེ་འབད་ས་ཅིག་རུང་གཞུང་གི་ཁ་ཐུག་ལས་ཐབས་ལམ་ཆུང་ཀུ་ཅིག་བཏོན་ཏེ་གིས་སྦེ་ཏེ་འདི་ཚུ་དུམ་གྲ་ཅིག་ཚད་འཛིན་འབད་ཏེ་རང་གི་ནང་ན་ལུ་ཐོན་མི་འདི་སོ་ནམ་ལྷན་ཁག་ལུ་ཏེ་ང་བཅས་ར་ཆ་ཁྱབ་ཁ་ཐུག་ལས་ཨ་ཙི་ཅིག་ཤུགས་བྱིན་ཏེ་གིས་སྦེ་ཏེ་བསླབ་བྱ་དང་འདི་ཚུ་བྱིན་ཏེ་མ་བཏུབ་བཏུབ་སྦེ་ང་བཅས་ཀྱིས་ཏེ་ཚོང་འབྲེལ་གྱི་ཁོང་ཚོང་བཙོང་སའི་གི་ས་གོ་འདི་འཐབ་འདྲཝ་བཟུམ་ཅིག་འབད་བ་ཅིན་ང་བཅས་རའི་ན་གཞོན་འདི་ནང་ལུ་སློབ་གྲྭ་ཏེ་ཆོས་ཏེ་གྲེ་ཇུ་ཨེཊ་མཇུག་བསྡུ་མི་འདུག་འབད་རུང་འདྲ་ཏེ་12བཏབ་མི་འབད་རུང་འདྲ་10ཐམ་བཏབ་མི་འབད་རུང་འདྲ་ག་ར་གིས་འདི་ནང་ལུ་སྤྲོ་བ་བསྐྱེད་དེ་གིས་སྦེ་ཐོན་ཡར་སོང་འདྲཝ་བཟུམ་ཅིག་འབད་བ་ཅིན་ད་ང་བཅས་ར་དགོཔ་ཏི་རུ་ཨིན་མས་ལགས། ཏི་རུ་འདི་ར་ཐོབ་པ་ཅིན་ན་གཞོན་འདི་ཚུ་གིས་འདི་ནང་ལུ་ཏེ་སྤྲོ་བ་བསྐྱེད་འོང་ཟེར་ཞུ་ནི་ཨིན་ལགས། དེ་ལས་བརྟེན་མི་གི་དེ་ལས་གཡོག་གི་དཀའ་ངལ་འདི་ཚུ་སེལ་ཚུགས། ང་བཅས་ར་གནས་སྤོ་འགྱོ་མི་གི་དཀའ་ངལ་འདི་ཚུ་དེ་ལས་བརྟེན་ཏེ་སེལ་ཚུགས་ཟེར་ཞུ་ནི་ཨིན་ལགས། ད་ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ད་དྲི་བ་བཀོད་མི་འདི་དང་པ་ར་མི་དམངས་ཚོགས་པའི་གི་ངོ་ཚབ་ཨིན་མས་ཟེར་ཞུ་ནི་ཨིན་ལགས། ད་དོན་ཚན་འདི་ཚོང་འབྲེལ་གྱི་དོན་ལུ་སོ་ནམ་གྱི་ལས་སྣ་འདི་གུ་ཨིན་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་གི་ན་གཞོན་འདི་ཚུ་གི་གཡོག་གི་གོ་སྐབས་བཟོ་ནི་གི་དོན་ལས་ཏེ་ང་བཅས་སོ་ནམ་གྱི་ཚོང་འབྲེལ་གྱི་ལས་སྣ་ག་ཅི་བཟུམ་ར་ཏེ་འཆར་གཞི་བརྩམས་ཏེ་ཡོདཔ་ཨིན་ན་དུམ་གྲ་ཅིག་གསུང་གནང་ཟེར་ཞུ་ནི། ལགས་སོ། ཏེ་ད་རྒྱལ་ཡོངས་ཀྱི་གནས་ཚད་ནང་འབད་བ་ཅིན་ཏེ་ང་བཅས་ར་འབད་དགོཔ་བཅའ་དགོཔ་ས་གི་གནས་སྟངས་དང་འཁྲིལ་ཏེ་ཡར་འགྱོ་ཟེར་ཞུ་ནི། ཏེ་ཨིན་དེ་འབད་ས་ཅིག་རུང་ད་ང་རའི་གི་ནཱ་ཏེ་ང་བཅས་ར་ནཱ་སྦང་མགོ་སྐྱབས་ཆ་གི་འདེམས་ཁོངས་ཀྱི་རྒེད་འོག་ལྔ་གི་གནས་སྟངས་དང་ལུ་གཞི་བཞག་སྟེ་གིས་སྦེ་ཞུ་འདྲཝ་བཟུམ་ཅིག་འབད་བ་ཅིན་ད་དཔེ་འབད་བ་ཅིན་བྱབ་ཆ་དང་སྐྱབས་ཆ་གི་ཏེ་གནས་སྟངས་ཅིག་གཞི་བཞག་སྟེ་གིས་སྦེ་ཞུ་གེ་ཟེར་ཞུ་ནི། ད་བྱབ་ཆ་དང་སྐྱབས་ཆ་ལུ་ཨིནམ་འདྲཝ་བཟུམ་ཅིག་འབད་བ་ཅིན་ད་ད་ལྟོ་ཐོན་ཤུགས་ཤུགས་ཆེ་ཤོས་འདི་ར་ཏེ་ང་བཅས་ཀེ་བ་འདི་ཨིན་ཟེར་ཞུ་ནི་ཨིན་ལགས། ཏེ་ད་རེས་ང་བཅས་ར་མི་སེར་འདི་ཚུ་ཀེ་བ་བཙོང་སའི་གི་ས་གོ་མེད་པར་ཡར་ལས་ཀེ་བ་འདི་འབག་མར་ཏེ་ཨེཕ་སི་བི་ནང་ལུ་ཏེ་ད་མར་ལུ་བཙུགས་དགོ་པས་ལགས། མར་ལུ་འགྲན་བསྡུར་འབད་དགོ་པས། ཏེ་དེ་ལས་མར་ལྷོད་པའི་སྒང་ལས་ཏེ་མི་སེར་མར་ཀེ་བ་བཙུགས་སའི་ས་གོ་མེད། ཏེ་དེ་ལས་སྡོད་ས་འདི་ཟ་ཁང་ནང་ལུ་ཕར་སྡོད་དགོ་པས། ཏེ་དེ་ནང་ལུ་བཟའ་དགོ་འཐུང་དགོ་འགྲོ་སོང་འགྱོ་དགོ་པས་ལགས། ཏེ་ག་རི་གི་གླ་ཆ་སྤྲོད་དགོ་པས། ཏེ་མར་ཡུདཔ་ཅིག་ལས་ཏེ་མར་ས་མཚམས་ནང་ཡོད་མི་རྒྱ་གར་འདི་ཚུ་ཁོང་ར་ཆ་ཁྱབ་ཀྱི་ཁ་ཐུག་ལས་ནང་ན་ལུ་མཐུན་ལམ་དང་འདི་ཚུ་རང་གིས་ཞུ་ནི་མེད་ལགས། ཏེ་དེ་སྦེ་ཨ་ནི་སྦེ་ཡར་སོང་བའི་སྒང་ལས་ཏེ་ཡར་ལུ་ཏེ་ཚོད་བསྲེ་ཨ་ནི་ང་བཅས་ར་གི་ཀེ་བ་འདི་ཚུ་ཏེ་འགྲན་བསྡུར་གོང་འདི་ཚུ་ལེགས་ཤོམ་སྦེ་མ་ཐོབ། དེ་ལས་ང་བཅས་ལས་ཀེ་ཇི་རེ་ལས་ཏེ་ཀེ་ཇི་རེ་ལུ་ཏེ་ཏི་རུ་10དེ་རེ་ལས་མ་ཐོབ་ལགས། ཏེ་ནཱ་ལས་མར་ག་རི་གི་གླ་ཆ་དེ་ཐོན་མ་ཚུགས། ཏེ་ཨ་ནི་བཟུམ་སྦེ་འབད་བའི་སྒང་ལས་ཏེ་ང་བཅས་ར་གཞུང་གི་ཁ་ཐུག་ལས་ག་དེམ་ཅིག་ར་མི་སེར་ལུ་ཏེ་ལཱ་མེད་པས་ཟེར་སྐྱོན་མ་ཚད་ག་ཅི་ད་རེས་ཁུངས་མིན་ནུག་ཟེར་ཞུ་ནི་ཨིན་ལགས། གཙོ་བོ་གཙོ་ར་ང་བཅས་ར་གཞུང་གི་ཁ་ཐུག་ལས་མི་སེར་མར་ལཱ་འབད་ཚརཝ་ཅིག་དེ་གི་གྲུབ་འབྲས་འདི་བཙོང་སའི་གི་ས་གོ་དགོ་པས་ལགས། ཏེ་ཨ་ནི་འདི་ང་བཅས་ར་ཁ་ཐུག་ལས་རབ་ཏུ་བྱུང་ཚུགས་པ་ཅིན་ལགས། རྒེད་འོག་རྒེད་འོག་ནང་ལུ་ཕར་ལུ་ཏེ་ང་བཅས་ར་གི་ཀོལཌ་སི་ཊོ་རེཇ་འདི་ཚུ་རྐྱབ། རབ་ཏུ་བྱུང་མ་ཚུགས་པ་ཅིན་རྫོང་ཁག་ནང་ཨིན་རུང་རྐྱབ་སྟེ་གིས་སྦེ་ད་ཐབས་ལམ་འདི་སེལ་ནི་གི་དུས་ཚོད་འདི་རན་ར་རན་ཆི་ནུག་ཟེར་ཞུ་ནི་ཨིན་ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ར་གི་ཁ་ཐུག་ལས་འདི་གསོ་རིམ་ཡང་ཡོད། ཏེ་ང་ཞུ་བ་ཅིན་ནཱ་ལུ་ཞུ་ཡང་མི་ཚར། ཏེ་ལེ་ཤ་ར་ཡོད་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ང་བཅས་ར་ཁ་ཐུག་ལས་འདེམས་ངོ་ང་ར་གི་ཁ་ཐུག་ལས་རྒྱབ་སྐྱོར་ཡོད་ཟེར་ཞུ་ནི་ལགས་སོ། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ། ད་དྲི་བ་བཀོད་མི་འདི་ལགས་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་མས་ཟེར་ཞུ་ནི་ལགས། ལགས་སོ། ད་ཚོང་འབྲེལ་གྱི་དོན་ལུ་སོ་ནམ་གྱི་ལས་སྣ་ཟེར་མས་ལགས། ད་ཨ་ནི་ནང་ལུ་ད་ཀོ་མར་ཤལ་ཕར་མིང་འདི་འབད་དགོ་པ་ཅིན་ལགས། ཨ་ནི་ཏེ་གཞི་བཙུགས་འབད་དགོ་པ་ཅིན་དེ་ནང་ལུ་མཐུན་རྐྱེན་དང་རྒྱབ་སྐྱོར་འདི་ཚུ་གནམ་མེད་ས་མེད་ཏེ་གཞུང་གི་ཁ་ཐུག་ལས་དགོ་པས་ཟེར་ཞུ་ནི་ལགས། ཏེ་དེ་མེན་པ་ཅིན་ཏེ་དེ་ཀོ་མར་ཤལ་ཕར་མིང་འདི་ང་བཅས་ཀྱིས་གཞི་བཙུགས་འབད་དགོཔ་ལུ་གནམ་མེད་ས་མེད་ལཱ་ཁག་གཏང་འོང་ལགས། ད་ཨ་ནི་རུམ་གྱི་ཏེ་ག་དེམ་ཅིག་སྦེ་ང་བཅས་ར་མི་སེར་གྱིས་ཏེ་རོགས་ནང་ལུ་བཅའ་མར་གཏོགས་ཏེ་ཏེ་རོགས་ཀྱི་ཚོང་འབྲེལ་འཐབ་ནི་གི་ཏེ་ཐུགས་རྗེ་རེ་ཡོདཔ་བཟུམ་ཅིག་སྦེ་འབད་བ་ཅིན་ཏེ་ད་ནཱ་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་ཏེ་ཏེ་རོགས་ཀྱི་མཐུན་རྐྱེན་འདི་ཚུ་ག་ཅི་དང་ག་ཅི་གནང་ནི་གི་དོན་ལུ་ལས་རིམ་ཡོད་ཟེར་ཞུ་གེ། ལགས་སོ། ད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ད་ཨའུ་འཕྲིན་ལས་རྡོ་རྗེ་ལས་ད་འདི་གནམ་མེད་ས་མེད་ང་བཅས་ར་གི་མི་སེར་ལུ་ཏེ་ད་ཕན་ཐབས་ཆེ་བའི་གི་ཏེ་དྲི་བ་ཅིག་ཨིན་མས་ཟེར་ཞུ་ནི་ཨིན་ལགས། ད་ང་བཅས་ར་ད་སོ་ནམ་གཞུང་གི་ཁ་ཐུག་ལས་ད་ཐབས་ལམ་ཟེར་རུང་ཏེ་འབད་དགོཔ་འདི་ག་ཅི་འདུག་གོ་ཟེར་བ་ཅིན་གཙོ་བོ་གཙོ་བོ་ར་ད་ད་རེས་ཀྱི་ནཱ་ལས་ཕར་2018ལས་འབད་བ་ཅིན་2023ཚུན་ཚོད་ནང་གི་ཏེ་ལས་སྣ་ཨིན་མས་ལགས། ཏེ་ལོ་ལྔ་གི་འཆར་གཞི། ཏེ་ལོ་ལྔ་གི་འཆར་གཞི་ནང་གི་ཏེ་འཆར་དངུལ་འདི་ལུ་རག་ལས་ནི་མས་ཟེར་ཞུ་ནི་ཨིན་ལགས། ད་གཞུང་གི་ཁ་ཐུག་ལས་རྒྱབ་སྐྱོར་འབད་དགོཔ་ཟེར་རུང་ཏེ་ང་བཅས་ར་གི་སོ་ནམ་ལྷན་ཁག་འདི་ལུ་ཏེ་མ་དངུལ་འདི་ཚུ་ཨ་ཙི་ཐེབས་སྦེ་ཏེ་བརྩོན་ཤུགས་བསྐྱེད་དགོ་པའི་ཁག་ཆེ། འདི་དང་གཅིག་ཁར་སྦེ་ཏེ་ལམ་སྟོན་འདི་ཚུ་ཡང་ཏེ་འདི་ནང་ལུ་ཏེ་དུམ་གྲ་རེ་ཏེ་བཙན་འདྲེན་འཐབ་སྟེ་གིས་སྦེ་ཏེ་ལམ་སྟོན་འདི་ཚུ་ཡང་འབད་དགོཔ་ཁག་ཆེ། གཙོ་བོ་ཁག་ཆེ་ཤོས་ཆེ་ཤོས་འདི་ར་ད་སོ་ནམ་ལྷན་ཁག་ཟེར་རྒེད་འོག་ནང་ལུ་བཙུགས་བཞག་པ་ཏེ་འདི་མི་ཤེས་ཟེར་ཞུ་ནི་ཨིན་ལགས། ཏེ་འདི་ནང་ལུ་ལྟ་རྟོག་འབད་དགོ་ལགས། གཞུང་གི་ཁ་ཐུག་ལས་ཏེ་ང་བཅས་ར་འཐུས་མི་འདི་ཚུ་ཁ་ཐུག་ལས་ཁྲིག་ཁྲི་ལྟ་རྟོག་འབད་དགོ་ཟེར་ཞུ་ནི་ཨིན་ལགས། འདི་གི་ནང་དོན་ཉིད་ལས་ཁག་ཆེ་ཤོས་ར་ང་བཅས་རའི་རྫོང་ཁག་ནང་ལུ་ཕྱག་ལཱ་གནང་མི་གི་འགོ་དཔོན་འདི་ཚུ་དང་གཅིག་ཁར་ལགཔ་མཐུད་དེ་གིས་སྦེ་བསྟུན་གྲོས་རྐྱབ། ཁོང་ལུ་འདི་མཁས་མཆོག་ཁོང་ཨིན་ལགས། གཞུང་གཡོགཔ་འདི་ཚུ་ང་བཅས་མཁས་མཆོག་མེན་མས་པ་ལགས། ད་ཨ་ནི་འབད་ནི་ཁོང་དང་གཅིག་ཁར་བསྟུན་གྲོས་རྐྱབ། སྟབས་བདེཝ་མ་བདེཝ་ཚུ་ག་དེ་སྦེ་ཡོདཔ་ཨིན་ན་ཏེ་ང་བཅས་ར་ཡར་ང་བཅས་ར་གི་འཐུས་མི་ཚུ་ཁ་ཐུག་ལས་ཡར་ལུ་ག་དེ་སྦེ་ཞུ་དགོཔ་ཨིན་ན་ཏེ་འཆར་དངུལ་འདི་ཚུ་ང་བཅས་ར་ཆ་ཁྱབ་ཀྱི་ཁ་ཐུག་ལས་སྤྱི་ཚོགས་ནང་ལས་ཏེ་ཁོང་ལུ་རྒྱབ་སྐྱོར་ཕུལ། ཏེ་ཁོང་གི་ཁ་ཐུག་ལས་ཏེ་མར་ལཱ་འདི་ཚུ་འབད་དོ་ག་མི་དོ་ག་དུས་ཚོད་ནང་ལུ་རང་གི་ཁ་ཐུག་ལས་དབྱེ་ཞིབ་སྦེ་རྐྱབ། ཏེ་དེ་ལས་འཕྲུལ་ཆས་སྤྲོད་དགོཔ་ཡོད་ས་ལུ་འཕྲུལ་ཆས་སྤྲོད། ཏེ་ཆ་རོགས་འབད་དགོ་པའི་ས་གོ་ནང་ལུ་ཆ་རོགས་འབད་ལམ་སྟོན་འབད་རོགས་སྒེར་སྡེ་ལུ་རྩིས་སྤྲོད་དེ་གིས་སྦེ་འབད་དོ་འདྲཝ་བཟུམ་ཅིག་འབད་བ་ཅིན་ཏེ་འདི་དཀའ་ངལ་འདི་སེལ་མ་ཚུགས་པའི་གི་ཏེ་ད་དཔེ་ཡོད་ར་མེད་ཟེར་ར་ཟེར་ཚུགས་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ད་དྲི་བ་འདི་འབྲུག་མཉམ་རུབ་ཀྱི་ངོ་ཚབ་ཁ་ཐུག་ལས་ལགས། ལགས་ལགས། ད་མ་པ་ག་གིས་མ་མཁྱེནམ་དང་མ་ཤེསཔ་ཅིག་མི་འོང་ཟེར་ཞུ་ནི་ཨིན། ཏེ་ང་བཅས་ར་རྒྱལ་ཁབ་འདི་གཙོ་བོ་ར་སོ་ནམ་ལུ་བརྟེན་ཏེ་གིས་སྡོད་པའི་གི་རྒྱལ་ཁབ་ཅིག་ཨིན་ཟེར་ཞུ་ནི་ཨིན་ལགས། དེ་ལས་བརྟེནམ་ད་ལུ་ལགས་ད་རུང་ཡང་ལོག་ཚར་གཅིག་ད་རུང་གནམ་ལོ་2008ལུ་འགྱོ་དགོ་པས་ལགས། ཏེ་ད་སོ་ནམ་གྱི་སྟབས་མ་བདེཝ་འདི་གནམ་ལོ་2008ཀྱི་ཧེ་མ་ལས་ར་ཡོད་ཟེར་ཞུ་ནི་ཨིན་ལགས། ཏེ་འདི་ནང་ལུ་ཡང་ཏེ་ད་ང་བཅས་ར་གི་དམངས་གཙོ་གི་ལམ་ལུགས་འདི་གནམ་ལོ་2008འདི་ནང་ལས་འགོ་བཙུགས་པའི་སྒང་ལས་ཏེ་ད་ཡར་ལས་མར་སྦེ་ང་བཅས་ར་ཚོགས་པ་འདི་ཚུ་འབད་ནི་གི་གོ་སྐབས་མི་སེར་གྱིས་ཕུལ་ཟེར་ཞུ་ནི་ཨིན་ལགས། ཏེ་འདི་ནང་ལུ་ཏེ་ད་སྟབས་མ་བདེཝ་མ་མཐོང་ཨ་ནི་སྐབས་སུ་ལུ་ལགས། ཏེ་ད་རེས་སྟབས་མ་བདེཝ་ད་རེས་མཐོངམ་ཨིན་ན་ཟེར་ཞུ་ཡི་ལགས། ཏེ་སོ་ནམ་གྱི་འདི་འབད་བ་ཅིན་ངེའི་ཁ་ཐུག་ལས་འབད་བ་ཅིན་ཉིནམ་དང་པའི་འགོ་ལས་ར་འབད་ཚུགས་པས་ལགས། ཏེ་ད་ལོ་བཅུ་ཐམ་གྱི་རྒྱབ་ཁ་ལས་ཏེ་ད་སྐྱེ་བོ་གི་སྟབས་མ་བདེཝ་འཛུལ་སྒོ་གི་སྟབས་མ་བདེཝ་ཏེ་ད་འདི་དང་འདྲཝ་ཅིག་སྦེ་སོ་ནམ་གྱི་ཚོང་ལས་ཀྱི་སྟབས་མ་བདེཝ་འདི་ཧེ་མ་ལས་ཡོད། ཏེ་ད་རེས་ལོ་བཅུ་ཐམ་གྱི་རྒྱབ་ཁ་ལས་ཏེ་ད་འབད་ནི་གི་ཁས་བླངས་གསལ་བསྒྲགས་ཅིག་མས་ཟེར་ཞུ་ནི་ཨིན། ཏེ་འདི་ནཱ་གིས་ལེགས་ཤོམ་སྦེ་བསམ་འཆར་ཅིག་གསུང་གནང་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ད་ང་བཅས་རའི་གི་འབྲུག་མཉམ་རུབ་ཚོགས་པ་གི་ཏེ་ད་ངོ་ཚབ་དྲག་ཤོས་ཚེ་དབང་ལྷ་མོ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་འདི་ཐུགས་བདེན་ཟེར་ཞུ་ནི་ཨིན་ལགས། ད་ང་བཅས་རའི་གི་ཁ་ཐུག་ལས་ཏེ་གཞུང་འགོ་དང་པ་དབུ་བརྙེས་སྒང་སྦེ་ཏེ་འཆར་དངུལ་འདི་ཚུ་ཚད་ཅིག་ལས་མེདཔ་སྦེ་སྒང་ལས་ཏེ་ད་ང་བཅས་རའི་རྫོང་ཁག་20ནང་ལས་ཕར་ལུ་རྒེད་འོག་205ནང་ལས་ཕར་ལུ་ཏེ་སྣུམ་འཁོར་གྱི་ལམ་འདི་ཚུ་ཏེ་མང་ཆེ་ཤོས་ཅིག་ཨ་ནེ་སྦེ་ང་བཅས་འབྲུག་ཕུན་སུམ་ཚོགས་པ་གི་ཏེ་གནས་སྐབས་སྦེ་གནས་སྐབས་ནང་ལུ་ཏེ་ཨ་ནེ་སྦེ་སེལ་ཡི་ཟེར་ཞུ་ནི་ཨིན་ལགས། ཏེ་འདི་གི་ནང་དོན་ཉིད་ལས་ཏེ་བརྒྱུད་འཕྲིན་མོ་བཱའིལ་མི་སེར་ལུ་མོ་བཱའིལ་གྱི་ཞབས་ཏོག་འདི་ཚུ་ཕུལ། ཏེ་དེ་ལས་ང་བཅས་རའི་གི་གློག་མེ་མི་སེར་ལུ་གློག་མེ་བཙུགས། ཏེ་ང་བཅས་ར་གི་མཁོ་སྒྲུབ་འབད་དགོཔ་ལེ་ཤ་འབད་འབདཝ་ད་ལུ་ཏེ་དུམ་གྲ་རེ་འདི་སྒང་ལུ་ཏེ་ཆེ་ཆེ་འོང་ཟེར་ཞུ་ནི་ཨིན་ལགས། ཏེ་མ་གཞི་གི་འདི་ཏེ་ང་ར་2008ལས་2014ཚུན་ཚོད་ནང་ལུ་འཐུས་མི་མེན། ཨིན་དེ་འབད་ས་ཅིག་ར་ཏེ་ང་བཅས་རའི་གི་ཏེ་ད་གསར་ཤོག་ནང་ཕར་མཇལ་ཏེ་གཞུང་གི་སྟབས་བདེཝ་མ་བདེཝ་འདི་ཚུ་བལྟ་འབདཝ་ད་ལུ་ཏེ་འཆར་དངུལ་ལང་ར་མ་ཚུགས་འོང་ཟེར་ཞུ་ནི་ཨིན་ལགས། འདི་སྒང་ལུ་ཏེ་ང་བཅས་རའི་གི་ཏེ་དཔལ་འབྱོར་ལུ་ག་ནི་བ་ཁག་ཆེ་བའི་གི་ཏེ་ང་བཅས་རའི་གློག་མེ་གི་ཏེ་ད་ལས་འགུལ་འདི་ཚུ་མང་རབས་ཅིག་གཞི་བཙུགས་གནང་ནུག། ཏེ་ང་བཅས་ར་སྤྱིར་བཏང་མི་སེར་ག་ར་གིས་མཁྱེན་དགོཔ་ཁག་ཆེ་ཟེར་ཞུ་ནི་ཨིན་ལགས། ད་འཕྲོ་མཐུད་དེ་གིས་སྦེ་ཏེ་འདི་གི་ཤུལ་ལས་ཏེ་ད་ང་བཅས་རའི་གི་ཏེ་རོགས་མི་སེར་དམངས་གཙོ་ཚོགས་པ་གི་གཞུང་ཨིན་པས། ཏེ་འདི་སྒང་ཡང་འཕྲོ་མཐུད་ནུག། ཏེ་ཁོང་སྒང་ལུ་ཡང་ཏེ་མ་པ་སོ་ནམ་གྱི་ཚོང་ཁང་ཅིག་འདི་གཞི་བཙུགས་འབད་ནུག། དེ་འབདཝ་ད་ད་དྲང་སྟེ་ར་ཞུ་དགོ། ཏེ་ད་ཏེ་མ་སོ་ནམ་གྱི་ཁེ་ཕན་འདི་ད་ལྟོ་གནམ་མེད་ས་མེད་ཅིག་ད་ལྟོ་ཨ་ནེ་སྦེ་འབྱུང་མ་ཚུགས་པར་ཡོད་ལགས། ཏེ་ཨ་ནི་འབད་ནི་འདི་ང་ར་ཁ་ཐུག་ལས་ཀོལཌ་སི་ཊོ་རེཇ་ཅིག་རྐྱབ་སྟེ་གིས་སྦེ་ཏེ་མི་སེར་ལུ་ཏེ་ཞབས་ཏོག་འདི་ཚུ་ཏེ་ག་དེ་དྲག་དྲག་ཅིག་འབད་ཚུགས་ཚུགསཔ་ཅིག་སྦེ་རྩ་འགེངས་ཕུལ་ནི་ཟེར་མི་འདི་དེ་ལས་བརྟེན་ཏེ་ཞུ་ཞུཝ་ཨིན་ཟེར་ཞུ་ནི་ཨིན་ལགས། ཏེ་འདི་ཚུ་ང་བཅས་ར་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་ཏེ་ད་ལས་རིམ་ཡང་ཡོད་ལགས། ཏེ་ད་འདི་ནང་ལུ་ང་བཅས་ར་གི་ཁས་བླངས་ནང་ལས་ཚུད་དེ་ཡོད། རྒྱབ་སྐྱོར་འབད་དགོ་པའི་ཁག་ཆེ། ག་ཅི་སྨོ་ཟེར་བ་ཅིན་ཏེ་མོ་ང་ར་ཡང་ཕམ་ཉམ་ཆུང་བུ་ཚུ་ཨིན། དེ་ག་གིས་ཤེས་ར་ཤེས་ཡི་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་ནཱ་ལས་མར་ཏེ་དོན་ཚན་འཐུས་མི་གཉིས་པ་འདི་ཏེ་མི་སེར་དམངས་གཙོ་ཚོགས་པ་ཨིན་མས་ཟེར་ཞུ་ནི་ལགས། ད་འདི་གི་དོན་ཚན་ཅིག་ག་ཅི་ཐུགས་འདོད་ཡོད་ག་དང་པ་ར་ཨ་ནི་གི་ཨང་གྲངས་ཅིག་ང་ལུ་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི། ཨང་གཉིས་པ། ལགས་ལགས། ད་དོན་ཚན་གྱི་ཨང་གཉིས་པ་འདི་ལགས། རང་བཞིན་གྱི་སོ་ནམ་གྱི་ལས་སྣ་ཟེརཝ་མས་ལགས། ལགས་བཀའ་དྲིན་ཆེ་ལགས། རང་བཞིན་གྱི་སོ་ནམ་གྱི་ལས་སྣ་འདི་ཚུ་ ཏེ་ད་ད་རེས་ནངས་པ་འབད་བ་ཅིན་ཏེ་མང་ཤོས་ར་ཐོན་ཁུངས་འདི་གུ་ཐོན་ཤུགས་འདི་གུ་ཏེ་མནོ་བསམ་བཏང་སྟེ་གིས་སྦེ་ཏེ་ལུད་ང་བཅས་ཀྱི་སོ་ནམ་གྱི་ནང་ལུ་ལུད་འདྲཝ་མ་འདྲཝ་བྱ་ཚད་བླུག་ནི་འདུག་ཟེར་ཞུ་ནི། ཏེ་སྔོན་དང་ཕུ་འབད་བ་ཅིན་ང་བཅས་ཕམ་ལུ་སྐབས་ལུ་འབད་བ་ཅིན་དེ་སྒང་ལུ་ཕྱི་ལས་ཀྱི་ཀེ་མི་ཀཱལ་རྫས་བཅུད་ཀྱི་ལུད་འདི་ཚུ་བླུག་ནི་མེད་པ་ལས་བརྟེན་ཏེ་གིས་སྦེ་ཏེ་དེ་གི་སྐབས་སུ་འབད་བ་ཅིན་ང་བཅས་ཀྱི་བཟའ་འཐུང་གི་རིགས་ཏེ་དེ་ལས་ང་བཅས་ཀྱི་སོ་ནམ་གྱི་ཐོན་སྐྱེད་ཀྱི་རིགས་འདི་ཚུ་ག་ར་ཏེ་རྫས་བཅུད་འདི་ཚུ་མེད་པ་ལས་བརྟེན་ཏེ་གིས་སྦེ་ཨ་ནི་ཀེ་མི་ཀཱལ་འདི་ཚུ་མེད་པ་ལས་བརྟེན་ཏེ་གིས་སྦེ་གནམ་མེད་ས་མེད་ལེགས་ཤོམ་ཡོད་ཟེར་ཞུ་ནི། ཏེ་དེ་སྒང་གི་སྐབས་ལུ་གི་ཏེ་འབད་བ་ཅིན་དེ་སྒང་ལུ་ང་བཅས་ཀེན་སར་ལོ་ནད་གཞི་ཡང་འདྲཝ་མ་འདྲཝ་གནམ་མེད་ས་མེད་ཐོན་ནི་མེད་ཟེར་ཞུ་ནི། ག་ཅི་སླབ་པ་ཅིན་ག་ར་རྫས་བཅུད་ཀྱི་ཨ་ནི་ཨོར་གེ་ནིཀ་རང་བཞིན་གྱི་སོ་ནམ་གྱི་ཐོན་ཤུགས་ལས་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི། ད་ད་རེས་ནངས་པ་ག་དེ་འགྱོ་དོ་ཟེར་བ་ཅིན་ཐོན་ཤུགས་གནམ་མེད་ས་མེད་ཡར་དྲག་བཏང་ནི་གི་དོན་ལུ་ཏེ་ང་བཅས་ཀྱིས་ང་བཅས་ལོ་ལྔ་གི་རིང་ལུ་ཏེ་ང་བཅས་ཁ་ཐུག་ལས་ད་ཅི་ནཱ་ལས་གསུངས་ཏེ་ཨེ་མ་གི་བཀག་དམ་འབད་དགོཔ་ཐོན་ཟེར་ཞུ་ནི། ག་ཅི་སླབ་པ་ཅིན་ཨེ་མ་ནང་ལུ་ཀེ་མི་ཀཱལ་རྫས་བཅུད་འདྲཝ་མ་འདྲཝ་བླུགས། ཏེ་འདི་ཚུ་གིས་ཕྱི་ལས་ནང་འདྲེན་འབད་ནཱ་ལྷོདཔ་ད་ང་བཅས་ཀྱིས་ཏེ་འདི་ཚུ་བཀག་དམ་འབད་དེ་གིས་སྦེ་ཏེ་དེ་ལས་ག་ཅི་སླབ་པ་ཅིན་ཏེ་ཕོཝ་གི་ནད་གཞི་ཀེན་སར་ཟེར་མི་འདི་མང་ཤོས་ར་ཨེ་མ་དང་འདི་ཚུ་ནང་ལས་ཐོནམ་མས། ཏེ་དེ་ལས་བརྟེན་ཏེ་གིས་སྦེ་ང་བཅས་བཀག་དམ་འབད་ཡི། བཀག་དམ་འབད་བའི་ཁར་ལུ་ང་བཅས་ཀྱི་ནཱ་ང་བཅས་ཀྱི་གྲོང་གསེབ་ནང་ལས་ཕར་ལུ་ཏེ་ག་དེ་དྲག་དྲག་ཨེ་མ་འདི་ཚུ་བཙུགས་ཞིནམ་ད་ཏེ་ཐོན་ཤུགས་འདི་ཚུ་གནམ་མེད་ས་མེད་ཡར་དྲག་བཏང་ཡི་ཟེར་ཞུ་ནི། ཏེ་འདི་ཡར་དྲག་བཏངམ་གིས་མ་ཚད་ཏེ་དེ་ལས་ད་ང་བཅས་ཀྱི་ད་ང་བཅས་ཁ་ཐུག་ལས་འབད་བ་ཅིན་ཏེ་སོ་ནམ་གྱི་ཐོན་ཤུགས་འདི་ཏེ་མ་འོངས་པའི་ནང་འབད་བ་ཅིན་ཏེ་ད་70%གུ་ཡར་སེང་ཞིནམ་ད་ད་ལྟོ་འབད་བ་ཅིན་50%འདུག་ཟེར་ཞུ་ནི། ཏེ་དེ་སྤྱིར་བཏང་གི་སོ་ནམ་གྱི་ཐོན་ཤུགས་འདི་ཨིན་མས་ཟེར་ཞུ་ནི། ཏེ་དེ་ལས་ང་བཅས་ཀྱི་རང་མགོ་རང་འདྲོངས་ཀྱི་སྲིད་བྱུས་ཀྱི་ལམ་ལུགས་འདི་འཁྲིལ་ཏེ་འབད་བ་ཅིན་ད་ང་བཅས་ད་ནཱ་གིས་མཁྱེན་ས་ཨིན། དང་ཕུ་སྒོང་རྡོག་གནམ་མེད་ས་མེད་ནང་འདྲེན་འབད་དགོ། ད་འབད་དགོཔ་མེད་ཟེར་ཞུ་ནི། སྒོང་རྡོག་ང་བཅས་ཀྱིས་ལང་། ཏེ་ང་བཅས་ཕྱི་ཁ་ལས་ཕར་ལས་ང་བཅས་ཀྱིས་སྒོང་རྡོག་འདི་ཚུ་བཙོང་དོ། ཏེ་དཔེ་འདི་དང་འབྲེལ་ཏེ་གིས་སྦེ་ང་བཅས་ཀྱི་སོ་ནམ་གྱི་ཏེ་རང་བཞིན་གྱི་སོ་ནམ་ཨིན་རུང་འདྲ། ཏེ་ང་བཅས་ཚོང་འབྲེལ་གྱི་སོ་ནམ་ཨིན་རུང་འདྲ། འདི་ཚུ་ག་དེ་དྲག་དྲག་ང་བཅས་མི་སེར་ཁ་ཐུག་ལས་ཏེ་བརྩོན་ཤུགས་བཏོན་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ལགས་ལགས། ད་འདི་གུ་དྲི་བ་བཀོད་མི་འདི་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་ཨིན་མས་ཟེར་ཞུ་ནི། ད་དོན་ཚན་འདི་ཏེ་རང་བཞིན་སོ་ནམ་གྱི་ལས་སྣ་ཟེརཝ་མས་ལགས། ལགས། ད་མ་གཞི་ཨ་ནི་ཏེ་ང་བཅས་ར་སོ་ནམ་པ་འདི་ཚུ་གི་ཁ་ཐུག་ལས་ཏེ་ད་རང་བཞིན་སོ་ནམ་གྱི་ལས་སྣ་ལུ་ཏེ་དེ་ནང་ལས་ཀྱི་ཐོན་སྐྱེད་འདི་ཚུ་གནམ་མེད་ས་མེད་ཀྱི་ཏེ་ང་བཅས་ར་གཙང་ཏོག་ཏོ་ཏེ་གཟུགས་ཁམས་ལུ་འབད་བ་ཅིན་གནམ་མེད་ས་མེད་ཀྱི་ཕན་ཐོགས་ཏོག་ཏོ་ཅིག་ཨིན་མས་ཟེར་ཞུ་ནི་ལགས། ད་དེ་འབདཝ་ད་ལུ་ང་བཅས་ར་རྒྱལ་ཁབ་ནང་ལུ་ཏེ་ད་སྟབས་བདེཝ་མ་བདེཝ་སྦོམ་ཅིག་འདི་ག་ཅི་འདུག་ཟེར་བ་ཅིན་ཏེ་ད་འདི་ང་བཅས་ར་སོ་ནམ་པ་འདི་ཚུ་གིས་ཏེ་ཨ་ནི་ཨོར་གེ་ནིཀ་གི་ཨིན་ཟེར་འོང་ལས་ཏེ་འདི་ཚོང་འབྲེལ་འཐབ་པའི་སྐབས་སུ་ལུ་ང་བཅས་ར་མི་སེར་ཀུན་གྱིས་ཏེ་འདི་ཉོ་སྟེ་སྦེ་བཞེས་མ་ཚུགས་པའི་གི་སྟབས་བདེཝ་མ་བདེཝ་གནམ་མེད་ས་མེད་འདུག་ཟེར་ཞུ་ནི་ལགས། ད་ཨ་ནི་རུ་ཏེ་དང་གཅིག་ཁར་འབྲེལ་ཏེ་སྦེ་ཏེ་ད་འདི་ཟ་ཚུགས་མི་འདི་ཆ་གཅིག་དང་ཨ་ནི་རུ་ཟ་མ་ཚུགས་མི་འདི་ཆ་གསུམ་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་དམངས་གཙོ་ཚོགས་པ་གི་ཁ་ཐུག་ལས་སྦེ་འབད་བ་ཅིན་ད་ཨ་ནི་ང་བཅས་ར་གོང་ཚད་ཀྱི་དེ་ལས་ང་བཅས་ར་མི་སེར་ཆེ་འབྲིང་ཆུང་གསུམ་གྱི་ཏེ་འདི་བཅོས་ཚུགསཔ་གི་ཐབས་ཤེས་གནས་སྐབས་ཅིག་ག་དེ་སྦེ་འོང་ང་ཟེར་ལགས། ད་དཔེར་ན་ལུ་ནད་གཞི་འདྲཝ་མ་འདྲཝ་འདི་ཚུ་ཏེ་ད་ནད་གཞི་འདྲཝ་མ་འདྲཝ་འདི་ཚུ་ཏེ་ད་ལྕོགས་གྲུབ་ཡོད་མི་ཚུ་གིས་ལུ་མི་ཐོབ་ནི་མས་ལགས། ཏེ་ཁོང་གིས་ཏེ་ཚོང་ལས་འབད་སྦེ་ཟ་ཚུགས་པས། ཏེ་ད་མར་ཉམ་ཆུང་འདི་ཚུ་གིས་ཏེ་ཉོ་སྟེ་སྦེ་ཟ་མ་ཚུགས་མི་ཚུ་ལུ་ཏེ་དཀའ་ངལ་ཡོདཔ་སྦེ་མཇལ་དོ་ཟེར་ཞུ་ནི། ལགས་ལགས། ད་ང་བཅས་ཀྱི་རང་བཞིན་གྱི་སོ་ནམ་གྱི་ཐོན་སྐྱེད་ཏེ་ད་རེས་ལོ་ལྔ་གི་རིང་ལུ་ཏེ་ང་བཅས་ཀྱི་སོ་ནམ་ལྷན་ཁག་གི་ཁ་ཐུག་ལས་གནམ་མེད་ས་མེད་རྩ་བ་བཏོན་ཡི་ཟེར་ཞུ་ནི། ད་ང་བཅས་ཀྱི་ད་ཁོང་ར་ཏེ་ཀོར་པོ་རེ་ཤཱན་ཀོར་པོ་རེཊ་ཟེར་སླབ་མས། ཁོང་ར་གིས་ཏེ་སྡེ་ཚན་སྡེ་ཚན་སྦེ་བཟོ་སྟེ་གིས་སྦེ་དེ་ནང་ལུ་ང་བཅས་ཀྱི་གཞུང་གི་ཁ་ཐུག་ལས་མ་བཏུབ་བཏུབ་སྦེ་རྒྱབ་སྐྱོར་འབད་དེ་གིས་སྦེ་ཏེ་ཨོར་གེ་ནིཀ་ཕར་མིང་ང་བཅས་ཀྱི་རང་བཞིན་གྱི་སོ་ནམ་གྱི་ཏེ་ལས་སྣ་འདི་ཚུ་འདྲཝ་མ་འདྲཝ་རྒྱ་སེ་འབད་ཡི། ཏེ་དེ་ལས་ང་བཅས་ཁ་ཐུག་ལས་ཏེ་ང་བཅས་ཀྱི་དཔེ་བཟུམ་ཅིག་སྦེ་ཏེ་སེམ་པཱལ་ཟེར་སླབ་མས། ཨིང་སྐད་ནང་འབད་བ་ཅིན་ང་བཅས་དཔེ་བཟུམ་ཅིག་སྦེ་ཏེ་ཕྱི་རྒྱལ་ཁབ་ལུ་སྦེ་བཏང་ཡི་ཟེར་ཞུ་ནི། ང་བཅས་ཀྱི་ཆུ་དམར་སྦེ་བཏང་ཡི། དེ་དང་འདྲཝ་སྦེ་ང་བཅས་ཀྱི་ཏེ་ཚོད་བསྲེ་འདྲཝ་མ་འདྲཝ་འདི་ཚུ་ཤ་མུ་འདི་ཚུ་ཕྱི་རྒྱལ་ཁབ་ལུ་སྦེ་བཏང་སྟེ་འབདཝ་ད་གནམ་མེད་ས་མེད་ཏེ་ཐོན་ཁུངས་ལེགས་ཤོམ་འདུག་ཟེར་ཞུ་ནི། འབབ་ཁུངས་ཡང་ལེགས་ཤོམ་འདུག། ད་སྟབས་མ་བདེཝ་ག་ཅི་འདུག་ཟེར་བ་ཅིན་ང་བཅས་ར་གི་ནཱ་མི་སེར་གྱི་ཁ་ཐུག་ལས་ར་རིགས་ཅིག་དེ་འཕྲོ་ལས་གནམ་མེད་ས་མེད་ཡར་རྒྱས་སྦོམ་སྦེ་ཁེབ་ས་སྦོམ་སྦེ་བཏོན་ནི་གི་དཔའ་བཅམ་མས་ཟེར་ཞུ་ནི། ང་བཅས་ཀྱི་ས་ངན་ཤམ་འདི་ཚུ་ཏེ་ཆུ་ཤོག་ནང་པེ་ཀེཊ་སྤུས་ཚད་སྦེ་བསྡམས་ཏེ་ཕར་བསྐྱལཝ་ད་ལུ་ཇ་པཱན་ལུ་གནམ་མེད་ས་མེད་རྒྱུག་པས་ཟེར་ཞུ་ནི། ཨིན་ཏེ་འབདཝ་ད་ཏེ་ཟླཝ་དྲུག་ལོ་གཅིག་གི་རྒྱབ་ལས་རྒྱུག་མ་བཏུབ་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་འདི་གི་ནང་ན་ཡང་སོ་སློང་ནི་གི་སོ་བཀྲུ་གི་ཨ་ནི་འདི་ཚུ་ནང་ན་ཚུདཔ་མས། ཡང་ཅང་ཙེ་ཨ་ནི་ཏེ་ག་ཅི་ལོ་ནཱ་ཤ་མོ་སངས་རྒྱས་ཤ་མོ་གི་ཨུ་པ་འདི་གི་ནང་ན་ཅང་ཙེ་ཚུདཔ་མས། ཀེ་ཇི་མང་སུ་བཟོ་ནི་གི་དོན་ལས་ཏེ་ཨ་ནི་བཟུམ་སྦེ་འབདཝ་ད་ལུ་ཏེ་དུམ་གྲ་ཅིག་ཏེ་གཞུང་རྐྱངམ་ཅིག་གིས་རྩ་འདྲེན་མ་མི་བཏུབ་པས། ང་བཅས་ཀྱི་མི་སེར་གྱི་ཁ་ཐུག་ལས་ར་ཏེ་སྒྲིང་སྒྲི་སྦེ་ཏེ་ང་བཅས་ར་སྤྱིར་བསྡོམས་སྤྱིར་མཉམ་གྱི་ཁ་ཐུག་ལས་རྩ་སྒྲིང་སྒྲི་སྦེ་འདྲེན་དགོ་པས་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་དྲི་བ་བཀོད་མི་འདི་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་ལགས། ལགས་ལགས། ད་ང་བཅས་ར་སྨན་མེད་པའི་གི་གསར་བརྗེ་འདི་ནཱ་འབྲུག་ལུང་པ་ལུ་མང་ཤོས་ར་གིས་འདི་ནང་ལུ་ར་གཙོ་བོ་བཏོན་ཏེ་གི་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ང་ར་གི་དྲི་བ་ཅིག་ཏེ་ད་ཅི་ནཱ་ད་དམངས་གཙོ་ཚོགས་པ་གི་ངོ་ཚབ་ཀྱིས་གསུངམ་མས་ལགས། ཏེ་ང་བཅས་ར་ནཱ་ཨིན་མ་འདི་ཕར་ལས་འོང་ནི་འདི་བན་རྐྱབ་ཅི་ཟེར། ཏེ་ནཱ་གི་རོགས་ཁོང་ར་གི་སྡེ་པའི་གི་གཞུང་ནང་ལུ་བན་རྐྱབ་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་ད་ར་འབད་རུང་ཏེ་ང་བཅས་ལུང་པ་མེད་པའི་གི་དཔྱེ་ཅིག་ལགས། ཏེ་ང་བཅས་འབྲུག་པའི་འབྲུག་ལུང་པ་ལུ་ཨེ་མ་འདི་ལགས་གནམ་གྲུ་ནང་སྦེ་འོང་མི་འདི་ཚུ་ལུ་གནམ་གྲུ་ནང་འོང་མི་ཨེ་མ་འདི་ལགས་དེ་ནང་ལུ་ཏེ་ད་སྨན་མེད་པས་ན་ཟེར་གྱི་ལོ་རྒྱུས་ཅིག་ཨིན་ཟེར་ཞུ་ནི་སྦེ་ཨིན། ཏེ་ང་བཅས་ར་གིས་གོཝ་འདྲཝ་ཅིག་འབད་བ་ཅིན་ཨེ་མ་འདི་ཧེ་མ་ང་བཅས་ར་གི་གསར་བརྗེ་བརྩམས་མི་འདི་ཚུ་གིས་ཕ་ལ་ཀ་ཊ་ལས་ལེན་དོ་བཟུམ་ཅོག་ར་འཐདཔ་སྦེ་ར་ཕ་ལ་ཀ་ཊ་ལས་སྦེ་ཀལ་ཀ་ཊ་ཀལ་ཀ་ཊ་ལས་སྦེ་ཏེ་གནམ་གྲུ་ནང་མི་བཟུམ་སྦེ་ཏེ་ཨེ་མ་ཡང་ཏེ་ད་ང་བཅས་ར་འབྲུག་པའི་གི་ཏེ་ད་མི་སེར་འདི་ཚུ་ལུ་ཏེ་གདོང་ཁར་ཨ་ནེ་སྦེ་བཀལ་བཀོ་བའི་གི་ལོ་རྒྱུས་ལེ་ཤ་ཡོད་ཟེར་ཞུ་ནི་སྦེ་ཨིན། ཏེ་འདི་ཨེ་མ་འདི་འདི་ནང་ལུ་ཏེ་རྫས་སྦྱོར་མེད་པས་ན་ཟེར་ཞུ་ནི་སྦེ་ཨིན། ཨ་ནི་ཅིག་གསུང་གནང་ཞུ་ནི། ལགས་ལགས་བཀའ་དྲིན་ཆེ་ལགས། ད་ང་བཅས་ཀྱི་མི་སེར་གྱི་རྒྱབ་སྐྱོར་ལས་བརྟེན་ཏེ་གིས་སྦེ་ང་ནཱ་སྦོ་ལོགས་རྒྱབ་སྐྱོར་གྱི་འཐུས་མི་སྦེ་དང་པ་ཐོབ། གཉིས་པ་ལུ་ལྷན་རྒྱས་ཀྱི་གོ་གནས་ཅིག་བཀལ་ནི་འདི་གིས་ང་གནམ་གྲུ་ནང་འཛུལ་ཕྱི་ལས་ཕར་བཤད་ནི་གོ་སྐབས་ཐོབ་ཅི་ཟེར་ཞུ་ནི། ད་ཨིན་ཏེ་འབདཝ་ད་ལུ་ཏེ་ནཱ་ལས་ཕར་འགྱོ་རུང་ཨིན་མས། ཕར་ལས་ཚུར་འོང་རུང་ཨིན་མས། ང་བཅས་ཀྱི་སོ་ནམ་གྱི་མཐུན་རྐྱེན་འདི་ཚུ་གནམ་གྲུ་ནང་འབག་མི་ཆོག་པས་ཟེར་ཞུ་ནི། ང་གིས་ནཱ་ལས་ཕར་འགྱོཝ་ད་ལུ་ཏེ་ཤ་འབག་པ་ཅིན་ཤ་འདི་ར་ཕར་བཏོན་དགོ་མས། ཨེ་མ་འབག་ཨེ་མ་ར་བཏོན་དགོ་མས། ཏེ་ཁ་ཙ་བ་རྒྱ་རིགས་འདི་ཚུ་འབག་པ་ཅིན་ཏེ་ཕར་ཀམ་པིའུ་ཊར་གིས་ཏེ་མི་གིས་ཟ་མ་བཏུབ་པའི་ཅ་ལ་not edible ཟེར་ཐོནམ་མས། ཨ་ནི་འབདཝ་ད་ལུ་གནམ་གྲུ་ནང་ལུ་ང་གིས་ཤེས་ཏེ་གིས་སྦེ་ང་ར་རྐང་པ་བཀོ་སྟེ་འགྱོ་སྟེ་འབདཝ་ད་ལུ་ཏེ་ཨ་ནི་སོ་ནམ་གྱི་མཐུན་རྐྱེན་ཨེ་མ་ལ་སོགས་པ་འབག་ས་མ་མཐོང་ཟེར་ཞུ་ནི། ཏེ་རོགས་མ་པ་ལས་ཚོང་འབྲེལ་སྦེ་ཏེ་མར་ཏེ་རྒྱ་ལས་སྦེ་ནཱ་ཐོན་སོང་པ་ཅིན་འདི་ཚུ་བཀག་ཐག་རྐྱབ་དོ། ཏེ་གནམ་གྲུ་ནང་ལུ་བེང་ཀོག་ལས་འོང་པ་ཅིན་བཀག་ཆ་མེད། ཏེ་ཨིན་ཌི་ཡ་ལས་འོང་པ་ཅིན་ཏེ་ག་ཅི་ར་འོང་རུང་ང་བཅས་བཱ་ཕ་ར་ཏེ་ང་བཅས་ཨ་ནི་ཨེ་ཞིབ་འབད་མི་འདི་དང་འབྲེལ་ཏེ་གིས་སྦེ་ཏེ་ང་བཅས་ནཱ་ཏེ་ཀཱས་ཊམ་ཏེ་འདི་ཚུ་ག་ར་ང་བཅས་ཀྱིས་ག་ར་ཨ་ནཱ་ལུ་ཨེ་ཞིབ་འབད་དེ་ག་ར་རེ་རེ་བཞིན་དུ་ཏེ་དེ་ལས་ང་བཅས་ཀྱི་ཅ་ལ་འདི་ཚུ་ཡང་ཨ་ནི་ཨེགསི་རེ་སླབ་མི་འདུག་པ། ང་བཅས་མི་ཨེགསི་རེ་རྐྱབ་ད་ཨ་ནཱ་ལས་ཐོན་ཏེ་འགྱོ་དགོ་ཟེར་ཞུ་ནི། ཨ་ནི་འབདཝ་ད་ཨེ་མ་འདི་ཚུ་མཐོང་པ་ཅིན་ཏེ་དེ་འཕྲོ་ལས་ཕར་བཏོན། ཨེ་མ་མེན་ཚེ་སོ་ནམ་གྱི་མཐུན་རྐྱེན་འདི་ཚུ་མཐོང་པ་ཅིན་དེ་འཕྲོ་ལས་རོགས་ཀྱིས་འབག་མི་སྟེར་ཟེར་ཞུ་ནི། ང་འབདཝ་ད་འདི་འབག་མ་སྟེར། ཏེ་རོགས་གཞན་འགྱོཝ་ད་ལུ་གནམ་གྲུ་གི་ལམ་ལུགས་སོ་སོ་ཅིག་ཡོད་པ་ཅིན་ང་མི་ཤེས་ཟེར་ཞུ་ནི། ལགས་ལགས་བཀའ་དྲིན་ཆེ། ད་དྲི་བ་གི་གོ་སྐབས་འདི་འབྲུག་ཕུན་ཚོགས་པ་ལུ་ཨིན་མས་ཟེར་ཞུ་ནི་ལགས། ལགས། ད་ད་རུང་ར་ཏེ་ད་དྲི་བ་ཞུ་བའི་ཏེ་ད་ང་ར་ལུ་ཏེ་ཕོག་ཅི་ཟེར་ཞུ་ནི། ཏེ་ང་བཅས་རའི་གི་ཏེ་ད་མི་སེར་དམངས་གཙོ་ཚོགས་པ་གི་ཏེ་ད་ངོ་ཚབ་ཏེ་མི་རྗེ་བློན་པོ་ལུ་ཞུ་དགོ་པས། ཏེ་ང་བཅས་རའི་གི་ཏེ་ད་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ཏེ་ཡོདཔ་ཅིག་རྒེད་འོག་205དེ་འདི་ད་ལྟོ་མ་ལྷོད་འོང་ནི་མས། ཏེ་ཡོདཔ་ཅིག་རྒེད་འོག་ཧ་ལམ་ཅིག་ནང་ལུ་ཏེ་ང་བཅས་ར་སོ་ནམ་ཚོང་ཁང་ཟེར་ཏེ་ཅིག་གཞི་བཙུགས་འབད་ནུག་ཟེར་ཞུ་ནི་ཨིན་ལགས། ད་འདི་མ་པ་མ་གཞི་གི་ང་བཅས་སོ་ནམ་ཚོང་ཁང་ཟེར་ཏེ་མིང་འདི་ཨ་ནེ་སྦེ་ཏེ་ཡར་སོངམ་ད་ལུ་ཏེ་ང་རའི་ཁ་ཐུག་ལས་འབད་བ་ཅིན་ཏེ་ཅ་ཆས་དེ་ཡོདཔ་ཅིག་སོ་ནམ་གྱི་ཅ་ཆས་ར་བཙོང་དགོ་པས། ང་རའི་ཁ་ཐུག་ལུ་ཚོར་སྣང་ཨ་ནེ་སྦེ་བྱུང་ཡི་ཟེར་ཞུ་ནི་ཨིན་ལགས། ཏེ་ཨིན་དེ་འབད་ས་ཅིག་རུང་ཏེ་ད་མི་རྗེ་གི་ཁ་ཐུག་ལས་ཏེ་ང་བཅས་ར་མི་སེར་འབྲུག་མི་ཆེ་འབྲིང་ཆུང་གསུམ་ག་ར་མཁྱེན་དགོཔ་ཁག་ཆེ། དེ་འབདཝ་ལས་བརྟེན་ཏེ་གིས་སྦེ་མི་རྗེ་གི་ཁ་ཐུག་ལས་ཏེ་གསུང་ཐབས་ཅིག་ཡོད་པ་ཅིན་ཏེ་ཨ་ནི་འདི་ཏེ་ནཱ་ལས་ཕར་ད་ང་བཅས་ར་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ལོག་སྟེ་ར་གཞུང་སྐྱོང་ནི་ཐོབ་པ་ཅིན་ཏེ་དེ་ནང་ལུ་ཏེ་སོ་ནམ་ཚོང་ཁང་ཨིན་པ་ཅིན་ཏེ་དེ་ནང་ལུ་ང་བཅས་རའི་ཀེ་བ་དང་ཏེ་ང་བཅས་རའི་གི་ཨ་ལ་ཨིན་ཅི་འདྲཝ་ཏེ་སེམས་ཅན་འདི་ཚུ་ག་དེ་སྦེ་ཏེ་བཙོང་ནི་གི་འོས་འབབ་ཅིག་ཡོདཔ་ཨིན་ན་ཏེ་ཨ་ནེམ་ཅིག་ཁ་གསལ་སྦེ་གསུང་གནང་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་སོ་ནམ་ཚོང་ཁང་བཙུགས་དགོ་པའི་དམིགས་ཡུལ་ངོ་མ་ར་ཏེ་གཙོ་བོ་ར་སོ་ནམ་གྱི་འཕྲུལ་ཆས་སོ་ནམ་གྱི་ཅ་ལ་འདི་ཚུ་ཏེ་དེ་ལས་སོན་འདི་ཚུ་ག་ར་དེ་ནང་བཞག། དེ་ལས་ཕར་བཙོང་། ཏེ་རབ་ཏུ་བྱུང་པ་ཅིན་ཏེ་སོ་ནམ་གྱི་མཐུན་རྐྱེན་འདི་ཚུ་ག་ར་ཕར་ལས་ཚུར་ལེན་ཞིནམ་ད་ཏེ་ང་བཅས་སོ་ནམ་ཚོང་ཁང་ནང་བཞག་ཞིནམ་ད་དེ་ལས་བཙོང་ནི་སྦེ་ཨིན་ཟེར་ཞུ་ནི། ཨིནམ་ད་ལུ་ཁྲེ་ཁྲེ་ར་སེམས་ཀྱི་མནོ་བསམ་ལྟར་ར་མི་ཕོག་པས་ཟེར་ཞུ་ནི། ང་བཅས་ཀྱིས་རིགས་ཅིག་ད་གཟུགས་འབྲུག་བཟའ་སྤྱོད་ལས་འཛིན་དང་གཅིག་ཁར་བསྟུན་གྲོས་འབད་དེ་ང་བཅས་ཀེ་བ་འདི་ཚུ་ཉོ་བར་བཏང་ཡི་ཟེར་ཞུ་ནི། སོ་ནམ་ལྷན་ཁག་གི་ཁ་ཐུག་ལས་ ནཱ་སྐྱབས་ཆ་སླབ་པ་ཅིན་བུམ་ཐང་སླབ་པ་ཅིན་ཏེ་ཀེ་བ་ད་འབདན་ད་ཀེ་བ་བཙོང་ནི་ཡོད་པ་ཅིན་ང་བཅས་ལེན་གེ་ཟེར། ཏེ་ཨ་ནི་འབདཝ་ད་ལུ་ཏེ་ཏི་རུ་འབག་སྟེ་ར་འགྱོ་ཡི། ཨིན་དེ་འབད་རུང་ག་དེ་སྦེ་ན་མ་ཤེས། ཏེ་དུམ་གྲ་ཅིག་དེ་སྒང་གོང་ཨ་ཙི་ཅིག་ག་དེ་སྦེ་ཡར་སོང་པས་ན། ཏེ་ཡར་ལས་མར་འོངམ་ད་གོང་འདི་མར་ཕུན་ཚོགས་གླིང་ར་སྦོམ་སྦེ་ཐོབ་དོ་བཟུམ་ཅིག་ཚོར་ཚོརཔ་འདྲས་ལགས། ཏེ་ག་ར་འབྲུག་ང་བཅས་ཀྱི་ཨེཕ་སི་བི་ལུ་བཙོང་མ་བཏུབ་པར་ཏེ་དེ་ལས་ལོག་སྟེ་ར་མར་འབག་སོང་། ཏེ་མར་འབག་འོང་ལས་ཏེ་ང་བཅས་ཀྱི་འགྲན་བསྡུར་གྱི་ཐོག་ལས་འབད་འོང་ལས་ཨ་ཙི་ལཱ་ཁག་འདུག། འདི་ཚུ་ལམ་ལུགས་འདི་ཚུ་ང་བཅས་བསྒྱུར་བཅོས་འབད་དོ་ཟེར་ཞུ་ནི། ག་ཅི་སླབ་པ་ཅིན་ང་བཅས་མི་སེར་གཅིག་ཁར་འབྲེལ་བ་འཐབ་ད་ལུ་ཏེ་རིགས་ཅིག་ཀེ་བ་འདི་ཚུ་མར་བཀལ་བཞག། དེ་འཕྲོ་ལས་ཏི་རུ་སྤྲོད་བཏང་ནི་མེདཔ་ད་ལུ་སྟབས་མ་བདེཝ་ཡོད་ཟེར་ཞུ་ནི། སྟབས་མ་བདེཝ་འདི་ཚུ་ཡང་ང་བཅས་ག་དེ་དྲག་དྲག་བསྒྱུར་བཅོས་འབད་ནི་སྦེ་འདི་ཚུ་ཡང་ང་བཅས་ཏེ་ལམ་ལུགས་འདི་ཚུ་ལེགས་ཤོམ་སྦེ་བལྟ་སྟེ་བསྟུན་གྲོས་འབད་དེ་ཡོད་ཟེར་ཞུ་ནི། ཏེ་སོ་ནམ་གྱི་ཐད་ལྷོདཔ་ད་འདི་ཏེ་ཚོང་ཁང་གི་ཐད་ལྷོདཔ་ད་ད་ཅི་ཞུ་དོ་བཟུམ་སྦེ་རབ་ཏུ་བྱུང་པ་ཅིན་ཕར་ལས་ཀྱི་ཚུར་ཏེ་ཅ་ལ་འདི་ཚུ་ཡང་ཕར་བཙོང་། སོན་འདི་ཚུ་ཡང་བཙོང་། ཏེ་དེ་ལས་ཕར་ལས་ཐོན་སྐྱེད་འདི་ཚུ་ཡང་ཚུར་ལེན། ཏེ་དེ་ལས་ད་ཅི་ནཱ་ལས་གསུངས་ཏེ་ག་ར་གིས་གསུངས་ཏེ་ང་བཅས་ཀྱི་སོ་ནམ་ཐོན་སྐྱེད་འདི་ཚུ་དང་འཛིན་སྦེ་ལོག་གོང་སྦོམ་ཐོབ་ད་བཙོང་ནི་གི་དོན་ལས་ཏེ་ཀོལཌ་སི་ཊོ་རེཇ་ཟེར་ཏེ་ཨ་ནི་གི་ཝེར་ཧའུསི་ཨ་ནི་འདི་ཚུ་ཡང་ང་བཅས་ཀྱིས་རྐྱབ་ནི་གི་ག་ར་གི་འཆར་གཞི་ནང་འདུག། འདི་ཚུ་ཡང་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། དོན་ཚན་གཞན་མི་འདི་ཏེ་འཐུ་ནི་གི་གོ་སྐབས་འདི་ཏེ་འབྲུག་ཀུན་མཉམ་ཚོགས་པ་ལུ་ཨིན་མས་ཟེར་ཞུ་ནི་ལགས། ལགས་ཨང་གྲངས་གསུམ་བཀའ་དྲིན་བསྐྱང་གནང་ཞུ་ལགས། གསུམ་པ་མས་ལགས། ལགས། ཨང་གྲངས་གསུམ་པ་འདི་ལགས། སོ་ནམ་ཐོན་སྐྱེད་ཀྱི་ཚོང་འབྲེལ་དང་ཚོང་ལམ་ཟེར་མས་ལགས། སོ་ནམ་ཐོན་སྐྱེད་ཀྱི་ཚོང་འབྲེལ་དང་ཚོང་ལམ། ལགས་བཀའ་དྲིན་ཆེ་ལགས། ད་ང་བཅས་ར་མི་སེར་གྱིས་ཏེ་ཆར་པ་གིས་བརྡུང་ཉི་མ་གིས་འཚིག་སྦེ་ཏེ་ང་བཅས་ར་སོ་ནམ་གྱི་ཅ་ལ་འདི་ཚུ་ཏེ་གནམ་མེད་ས་མེད་དཀའཝ་སྤྱད་དེ་སྦེ་མཛད། ཏེ་དེ་ལས་གཞུང་གི་ཁ་ཐུག་ལས་འདི་ནང་ལུ་ཏེ་རྒྱབ་སྐྱོར་འབད་དགོཔ་མཐུན་རྐྱེན་འདི་ཚུ་ག་ར་མ་བཏུབ་བཏུབ་སྦེ་གཏོང་། ཏེ་ད་དང་པ་ར་ཏེ་འདི་ཚུ་དེ་ལས་འདི་བསྡུ་དེ་ལས་འདི་ག་ར་བཙོང་ཆོགཔ་བཟོ་སྦེ་འབད་ས་ནང་ལུ་ཏེ་འདི་བཙོང་སའི་གི་ས་གོ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ད་ཨ་ནི་བཙོང་སའི་གི་ས་གོ་འདི་ཏེ་ད་ད་རིས་ང་བཅས་ར་ཏེ་རྫོང་ཁག་20་ལྟ་ལུ་འབད་བ་ཅིན་ཏེ་ད་ང་བཅས་ར་ཚོད་བསྲེ་གི་ཏེ་ཁྲོམ་འདི་ཁ་ལུ་ཨིན་མས་ཟེར་ཞུ་ནི། ད་ཨ་ནི་ཁ་ལུ་འབད་འབདཝ་ནང་ལུ་ཏེ་ད་རིས་ཀྱི་གནས་སྟངས་ནང་ལུ་འདི་ཏེ་ང་བཅས་ཀྱི་ད་གཡུས་སྒོ་ནང་ལས་ཐོན་མི་གི་ཏེ་ད་ཚོད་བསྲེ་གི་རིགས་འབད་རུང་འདྲ་ཤིང་འབྲས་ཀྱི་རིགས་འབད་རུང་འདྲ་ཏེ་འདི་ཚུ་ག་ར་ཏེ་མཐུན་རྐྱེན་འདི་ཚུ་ག་ར་མ་བཏུབ་བཏུབ་སྦེ་ཏེ་འབོར་ཆེ་ཏོག་ཏོ་སྦེ་ཐོན་ཏེ་འདུག། ཏེ་གཞུང་གི་ཁ་ཐུག་ལས་ཏེ་ད་ལྟོ་དུས་ཚོད་འདི་ཏེ་འདི་ནང་ལུ་ཏེ་ཚོང་འབྲེལ་འཐབ་སའི་གི་ས་གོ་འདི་ཚུ་ག་ར་ལེགས་ཤོམ་སྦེ་གཞི་བཙུགས་འབད་དེ་སྦེ་ཏེ་ང་བཅས་ར་མི་སེར་ཡོངས་ཀྱིས་ཏེ་ག་ར་ཏེ་འདི་ནང་ལས་ཉོ་སྟེ་སྦེ་ཏེ་ལེགས་ཤོམ་སྦེ་སྤྱོད་དེ་ཟེར་ཞུ་ནི་ལགས། ད་ཨིན་དེ་ར་འབད་རུང་ད་རུང་ནཱ་ལས་ཕར་མ་འོངས་པ་ང་བཅས་ར་ཏེ་ད་མཐུན་རྐྱེན་འདི་ཚུ་ཡར་འགྱོ་དེ་ལས་ཏེ་དཔེ་འབད་བ་ཅིན་ཏེ་ང་བཅས་ར་ཐིམ་ཕུག་བཟུམ་ཅིག་ལུ་དབང་དུ་བཏང་བ་ཅིན་ད་ཚོད་བསྲེ་གི་ཁྲོམ་འདི་གཅིག་ཡང་མེད་འབད་ནི་འདི་གིས་འདི་ནང་ལུ་གནམ་མེད་ས་མེད་སྟབས་མ་བདེཝ་འདུག་ལགས། ཏེ་འདི་ནང་ལས་རུང་ཕར་འདི་ནང་གི་ཅ་ཆས་འདི་ཚུ་སྤ་རོ་དེ་ལས་ཕར་ཧཱ་ལས་ཚུར་ཏེ་དེ་ལས་རྫོང་ཁག་སོ་སོ་ལུ་སྦེ་འོང་དགོ་པས་འདུག། ད་ཨ་ནི་མི་སེར་ལུ་རྒྱབ་སྐྱོར་ཕུལ་ནི་གི་དོན་ལུ་ཏེ་ད་ཨ་ནི་ཚོང་འབྲེལ་འཐབ་སའི་གི་ཏེ་འདི་ཚོང་འབྲེལ་འདི་མང་སུ་ཅིག་ཏེ་འགྱོ་སའི་ས་གོ་འདི་ཏེ་ང་བཅས་ར་མི་རློབས་ཁག་ཆེ་ས་ལུ་ར་ཏེ་ཅ་ཆས་འདི་ཚུ་ཏེ་ལེ་ཤ་དགོ་པས་ཟེར་ཞུ་ནི། ད་དཔེ་ནང་ལུ་འབད་བ་ཅིན་ཏེ་ཡར་ཐིམ་ཕུག་བཟུམ་ཅིག་ཁར་འབད་བ་ཅིན་ཏེ་ད་ང་བཅས་ར་ཚོད་བསྲེ་གི་ཁྲོམ་འདི་ཏེ་ག་ཅི་ར་མེད་རུང་ས་གོ་གསུམ་བཞི་ཅིག་གཞི་བཙུགས་འབད་དགོཔ་རུང་སྦེ་ང་ར་གིས་དེ་སྦེ་མཇལཝ་མས་ཟེར་ཞུ་ནི། ཏེ་ད་འདི་ནང་ལུ་གོང་ཚད་འདི་ཚུ་འབད་རུང་ཏེ་དུམ་གྲ་ཅིག་ཏེ་ང་བཅས་ར་མི་སེར་ལུ་ཁེ་ཕན་ཡོད། ཏེ་ང་བཅས་ར་བཅོས་མི་གིས་སྦེ་ཏེ་འདི་ཉོ་སྟེ་སྦེ་ཏེ་རང་བཞིན་གྱིས་འདི་བཅོས་ཚུགས་པའི་གི་ཏེ་འོས་འབབ་ཅིག་བཟོ་དགོཔ་ཁག་ཆེ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་དྲི་བ་ཕུལ་མི་འདི་འབྲུག་མཉམ་རུབ་ཚོགས་པའི་གི་ངོ་ཚབ་མས་ཟེར་ཞུ་ནི། ད་དོན་ཚན་འདི་ང་ད་རུང་ཚར་ཞུ་གེ་ལགས། སོ་ནམ་ཐོན་སྐྱེད་ཀྱི་ཏེ་ཚོང་འབྲེལ་དང་ཚོང་ལམ་ཟེར་མི་འདི་གུ་ཨིན་ཟེར་ཞུ་ནི་ལགས། ལགས། ད་དྲི་བ་སྦེ་མེན་ལགས། ད་ནཱ་ང་བཅས་བྷུ་ཊཱན་ཀུན་མཉམ་པར་ཊི་གི་ངོ་ཚབ་ཀྱིས་དེ་ནང་ལུ་ལེགས་ཤོམ་སྦེ་ཞུ་མ་ཚར། ཏེ་ང་ར་ཁ་ཐུག་ལས་ལེགས་ཤོམ་སྦེ་ཞུ་ནི་གི་གོ་སྐབས་ཕུལ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ལགས། ཏེ་ད་ལགས་བཀའ་དྲིན་ཆེ། ཏེ་ད་ང་བཅས་ར་ཐོན་སྐྱེད་འདི་ང་བཅས་ར་རྒྱལ་ཁབ་ནང་ལས་ཐོན་ཚད་ཅིག་འདི་ཏེ་ང་བཅས་ར་ནཱ་རྒྱལ་ཁབ་ནང་ར་སྤྱོད་དགོ་ཟེར་ཏེ་དེ་སྦེ་མེན་ཟེར་ཞུ་ནི་ལགས། ད་ང་བཅས་ར་ནཱ་ལས་ཕར་ཏེ་མཐུན་རྐྱེན་འདི་ཚུ་གཞི་བཙུགས་ལེགས་ཤོམ་སྦེ་གཞུང་གི་ཁ་ཐུག་ལས་འབད། དཔེར་ན་ལུ་ང་བཅས་ར་སོ་ནམ་ཞིང་ལམ་འདི་ཚུ་དེ་ལས་ང་བཅས་ར་ཨ་ནི་ཚུ་ག་ར་ལེགས་ཤོམ་སྦེ་འབད་ད་འབད་འབད་བ་ཅིན་ཏེ་ཨ་ནི་དེ་ལས་ཀོལཌ་སི་ཊོ་རེཇ་ལགས། ད་ཅི་ང་བཅས་ཀྱི་ནཱ་མཉམ་རུབ་ཚུ་གིས་གསུངས་ཏེ་ཏེ་ང་བཅས་ར་གནམ་བྱཱར་གྱི་མཐུན་རྐྱེན་འདི་ཚུ་ཏེ་ང་བཅས་ར་ཀོལཌ་སི་ཊོ་རེཇ་ཕེ་སི་ལི་ཊི་ཏེ་འདི་ཚུ་ས་གནས་དཔེར་ན་ལུ་ཏེ་ཡར་སྐྱབས་ཆ་དང་རྒྱབ་ཆ་ལུ་འབད་བ་ཅིན་ཀེ་བ། རྒྱ་བ་ནང་ལུ་འབད་བ་ཅིན་ཏེ་ཀེ་བ་དང་ཀོ་པི། ཏེ་ང་བཅས་ར་ནཱ་ལྷོ་ཕྱོགས་ཚུ་གི་རྫོང་ཁག་ནང་ལུ་ཕར་འབད་བ་ཅིན་ཏེ་ཤིང་འབྲས་ཀྱི་རིགས་ཀྱི་འདི་ཚུ་གི་ཀོལཌ་སི་ཊོ་རེཇ་འདི་ཚུ་རྐྱབ་སྦེ་བཞག་ཚུགསཔ་ཅིག་འབད་བ་ཅིན་ཏེ་ད་གནམ་དགུན་གྱི་སྐབས་ལ་ཏེ་ང་བཅས་ར་ཨོཕ་སི་ཛན་གྱི་ཊའིམ་ནང་ལུ་ཏེ་ང་བཅས་ར་ཀེ་བ་འབད་རུང་ཏེ་མར་རྒྱ་གར་ས་གོ་ནང་ལས་བཏོན་དགོཔ་མི་ཆོག་ནི་མས། ཏེ་ང་བཅས་ར་གནམ་བྱཱར་ལས་ཀྱི་ཀེ་བ་ཕར་སི་ཊོ་རེཇ་ནང་ལུ་བཞག་མི་འདི་ཚུ་ཏེ་ང་བཅས་ར་ནཱ་ང་བཅས་ར་སྤྱོད་ནི་གི་དོན་ལུ་ང་བཅས་ཀྱིས་བཀྲམ་སྤེལ་འབད་ཚུགས་ནི་མས་ཟེར་ཞུ་ནི། ཏེ་ཤིང་འབྲས་ཀྱི་རིགས་འབད་རུང་ཏེ་དེ་དང་འདྲ། ཚོད་བསྲེ་གི་རིགས་འབད་རུང་དེ་དང་འདྲ། ཏེ་ང་བཅས་ཏེ་ད་ནཱ་ང་བཅས་ར་སྤྱོད་དགོཔ་འདི་སྤྱོད་སྦེ་འབད་ཞིན་ན་ལྷག་འཕྲོ་ཡོདཔ་རུང་ཅིག་འབད་བ་ཅིན་ཏེ་ད་ང་བཅས་ཀྱི་ནཱ་ལུ་སི་ཛན་གྱི་ཊའིམ་ནང་ལུ་མ་གཞི་མར་ཏེ་ང་བཅས་ར་ཁྱིམ་ཚང་རྒྱལ་ཁབ་ནང་ལུ་ཕར་ཏེ་ཨོཕ་སི་ཛན་སྦེ་སྡོདཔ་ཨིན་ལགས། ཏེ་ནཱ་མི་སེར་གྱི་ཐོན་སྐྱེད་འདི་ཚུ་འབོར་ཆེ་ཏོག་ཏོ་སྦེ་ཏེ་བཏོན་ཚུགསཔ་རུང་ཅིག་འབད་བ་ཅིན་ཏེ་ཚོང་འབྲེལ་འཐབ་ནི་འདི་ཏེ་ང་བཅས་ཀྱིས་མར་ང་བཅས་ར་ཁྱིམ་ཚང་རྒྱལ་ཁབ་ནང་ལུ་ཡང་བཙོང་ཚུགས། ཏེ་དེ་གིས་སྦེ་ང་བཅས་ར་མི་སེར་ལུ་ཡང་ཕན་པ་ཡོད། ཏེ་ང་བཅས་ར་རྒྱལ་ཁབ་ལུ་ཡང་ཕན་པ་ཡོད་ལགས། ཏེ་ཚོང་འབྲེལ་གྱི་ཁ་ཐུག་ལས་སྦེ་འབད་བའི་སྒང་ལས་ཏེ་ང་བཅས་ཀྱི་ནཱ་ལུ་ད་རྒྱ་གར་གྱི་ཏི་རུ་གིས་ཏེ་ང་བཅས་ར་རྒྱལ་ཁབ་ནང་ལུ་དཔལ་འབྱོར་ནང་ལུ་རྒྱབ་སྐྱོར་སྦོམ་སྦེ་ཐོབ་པས། ཏེ་དེ་ལུ་ང་བཅས་ཀྱི་རྒྱ་གར་གྱི་མར་གྱི་རུ་པེ་ང་བཅས་ཀྱིས་སྒྲུབ་ཚུགས་ནི་མས་ཟེར་ཞུ་ནི། ཏེ་གཉིས་པ་ལུ་ང་བཅས་ཀྱི་མར་ལུ་ང་བཅས་ཐོན་སྐྱེད་འདི་ཏེ་ཨོར་གེ་ནིཀ་རང་བཞིན་གྱིས་འབད་ནི་འདི་གིས་ཏེ་གོང་ཡང་གནམ་མེད་ས་མེད་ལེགས་ཤོམ་སྦེ་ཐོབ་ནི་གི་གོ་སྐབས་ཡོདཔ་མས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་དྲི་བ་འདི་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་མས་ཟེར་ཞུ་ནི་ལགས། ད་ང་རའི་ཁ་ཐུག་ལས་ཏེ་ད་ཨའུ་འཕྲིན་ལས་རྡོ་རྗེ་ལུ་ཏེ་དྲི་བ་ཟེར་རུང་ལགས། ཏེ་མ་པ་སྤྱིར་བཏང་ག་ར་ཅོག་ར་གཅིག་སྦེ་འདུག་ཟེར་ཞུ་ནི་ཨིན་ལགས། ད་མ་གཞི་གིས་ད་ཨའུ་ཁྱོད་ར་གིས་མཁྱེན་ས་ཨིན། ཏེ་ང་བཅས་རའི་གི་སྦང་སྒོ་སྐྱབས་ཆ་གི་འདེམས་ཁོངས་ནང་ལུ་རྒེད་འོག་ལྔ་ཡོད་ས་ལས་ཏེ་སྦང་སྒོ་རྒེད་འོག་དང་དྭགས་ལ་རྒེད་འོག་ཏེ་ག་ར་ཏེ་གཙོ་བོ་གཅིག་འདི་ཨ་ལན་ཆི་ལུ་བརྟེན་ཏེ་སྡོད་མི་ཙང་ཙང་ཨིན་ཟེར་ཞུ་ནི་ཨིན་ལགས། ཏེ་ད་རེས་བཟུམ་ཅིག་འབད་བ་ཅིན་ང་བཅས་ཨ་ལན་ཆི་འདི་མར་བཙོང་ནི་གི་ཚོང་འབྲེལ་འཐབ་ད་ལུ་ཏེ་འདི་ཚུ་ག་ར་ཕུན་ཚོགས་གླིང་འབག། ཏེ་ཕུན་ཚོགས་གླིང་ལུ་ཏེ་མར་ང་བཅས་ས་མཚམས་ནང་སྡོད་མི་ཏེ་རྒྱ་གར་ཚོང་པ་འདི་ཚུ་གིས་སྦེ་ཏེ་ལཱ་འདི་དཀའཝ་ང་བཅས་ཀྱིས་སྤྱད་ཏེ་འབྲས་བུ་འདི་ཁོ་ཟ་ཡོད་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ཨའུ་ཁྱོད་ར་གི་ཚོགས་པ་གི་ཁ་ཐུག་ལས་ག་དེམ་ཅིག་སྦེ་ང་བཅས་ཏེ་གཞུང་འདི་ཏེ་ད་ཨའུ་ཁྱོད་ར་གི་གཞུང་འདི་སྐྱོང་ནི་གི་གོ་སྐབས་ཐོབ་ཡར་སོང་དོ་བཟུམ་ཅིག་འབད་བ་ཅིན་ད་ཨའུ་ཁྱོད་ར་གི་གཞུང་གི་ཁ་ཐུག་ལས་ཏེ་འདི་ཚུ་ཕར་ཕྱིར་ཚོང་འཐབ་ནི་གི་གནས་སྐབས་དང་སྲིད་བྱུས་འདི་ཚུ་ག་དེ་སྦེ་ཡོདཔ་ཨིན་ན་ད་ཨ་ནེམ་ཅིག་གསུང་གནང་ཟེར་ཞུ་ནི་ཨིན་ལགས། ལགས། ད་ཏེ་ད་ལྟོ་ང་བཅས་ར་ཏེ་ནཱ་ཏཱ་ལ་དང་ཏེ་ང་བཅས་ར་སྦང་སྒོ་རྒེད་འོག་གི་ཏེ་ཨི་ལའི་ཅི་གི་ཏེ་ཐོན་སྐྱེད་ཀྱི་སྐོར་ལས་མས་ཟེར་ཞུ་ནི་ལགས། ད་མ་གཞི་ཏེ་ད་ད་ལྟོ་འདི་ཏེ་ང་བཅས་ར་མི་སེར་གྱི་ཏེ་མི་སེར་དང་གཞུང་གི་བར་ན་ལུ་འབྲེལ་གཏོགས་ག་དེ་སྦེ་ཡོད་ག་ང་གིས་དེ་སྐོར་ལས་ཞུ་ནི་མེད། ང་གིས་མི་ཤེས་ཟེར་ཞུ་ནི་ལགས། ད་ང་བཅས་ཀུན་མཉམ་ཚོགས་པ་གི་ཁ་ཐུག་ལས་འབད་བ་ཅིན་ཏེ་ང་བཅས་ཀྱི་ཨོག་ཤཱན་ཡཱརཌ་འདི་ཕར་ཨ་ནི་ཨོག་ཤཱན་གྱི་ཡཱརཌ་འདི་ད་ཨི་ལའི་ཅི་དང་ཨི་ལའི་ཅི་རྐྱངམ་ཅིག་མེན་ལགས། ང་བཅས་ར་ཐོན་སྐྱེད་ད་དཔེར་ན་ལུ་ང་བཅས་ར་ཀེ་བ་འབད་རུང་འདྲ་སབ་ཇི་གི་རིགས་འབད་རུང་འདྲ་ཏེ་ང་བཅས་ཀྱི་ཁས་བླངས་ནང་ལུ་ཚུད་དེ་ཡོད། ཨ་ནི་གི་ཨོག་ཤཱན་འབད་ནི་གི་འདི་ང་བཅས་མར་ཕུན་ཚོགས་གླིང་ལུ་FCB་རྐྱངམ་ཅིག་ལུ་སྦེ་འགན་ཁུར་མ་བཀལ་བར་ཐོན་སྐྱེད་ག་ཅ་ཆས་ག་ཐོན་སྲིད་ཡོད་མི་གི་ས་གོ་ནང་ལུ་ང་བཅས་ཀྱིས་ཨ་ནི་ཐོན་སྐྱེད་འདི་ཚུ་སྦེ་ཏེ་ད་ལས་ང་བཅས་ར་ཐོག་འདི་ཚུ་བསྡུ་བའི་སྐབས་སུ་ལུ་ཏེ་ཨ་ནི་གི་ས་གོ་ནང་ར་ང་བཅས་ཀྱིས་ཊེམ་པོ་ར་རི་ཨོག་ཤཱན་ཡཱརཌ་འདི་ཏེ་གཞི་བཙུགས་འབད་ནི་སྦེ་ཡོད་ཟེར་ཞུ་ནི། ད་དེ་དབང་བཏང་བ་ཅིན་ང་བཅས་ཀྱི་འདི་ད་ཨི་ལའི་ཅི་ཟེར་ང་བཅས་ཀྱི་ནང་ལུ་འདི་ཕར་ཁ་གསལ་སྦེ་མེད། ཏེ་ད་ང་བཅས་ར་ཀེ་བ་གི་རིགས་ཀེ་བ་དེ་ལས་ང་བཅས་ར་སབ་ཇི་ཚོད་བསྲེ་གི་རིགས་ཤིང་འབྲས་ཀྱི་རིགས་ད་ཨ་ནི་འདི་མེན་ལི་ང་བཅས་ཀྱི་ཕོ་ཀཱས་འདི་ལགས། ཏེ་ཀེ་བ་དང་ཚོད་བསྲེ་གུ་ལུ་སྦེ་འབད་དེ་སྦེ་ཡོད་ཟེར་ཞུ་ནི། ད་ཨ་ནི་ང་བཅས་ཀྱིས་དུས་གཏན་འཇགས་ཀྱི་སྦེ་མེན་ལགས། ཨ་ནཱ་ལུ་ང་བཅས་ར་ཐོན་སྐྱེད་འདི་ཚུ་ཚོགས་པའི་སྐབས་སུ་ལུ་ཏེ་མར་ལས་ཀྱི་ཨོག་ཤཱན་འབད་མི་ཨ་ནི་མར་FCB་ནང་ལས་ག་ར་མར་ལས་རེ་རེ་བཞིན་དུ་སྦེ་བཙག་དགོཔ་སྦེ་མེན་པར་ཏེ་མར་ལས་ཀྱི་རུང་ཨོག་ཤཱན་ནང་ལས་བཅའ་མར་གཏོགས་ཏེ་སྦེ་ཏེ་ཚོང་འབྲེལ་འཐབ་སྟེ་སྦེ་ཉོ་མི་གི་མི་ངོམ་འདི་ཚུ་ང་བཅས་ཀྱིས་ཡར་ལུ་ཨ་ནི་ང་བཅས་ར་ཐོན་སྐྱེད་ཐོན་ས་ཚོགས་ས་ལུ་ཏེ་ཊེམ་པོ་ར་རི་ཁོང་ཨ་ནི་ནང་ལུ་བཅའ་མར་གཏོགས་ནི་ཡོདཔ་སྦེ་ང་བཅས་ཁ་ཐུག་ལས་ང་བཅས་ཁས་བླངས་ནང་ཚུད་དེ་ཡོད་ཟེར་ཞུ་གེ། ལགས། བཀའ་དྲིན་ཆེ་ལགས། ད་མཇུག་ར་ལགས་མི་སེར་དམངས་གཙོ་པའི་ངོ་ཚབ་ཁ་ཐུག་ལས་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་ཀྱི་ན་གཞོན་འདི་ཚུ་ང་བཅས་སོ་ནམ་གྱི་མཐུན་རྐྱེན་སོ་ནམ་གྱི་ལཱ་འབད་ནི་དང་ཏེ་སོ་ནམ་གྱི་མཐུན་རྐྱེན་ཡར་སེང་རྐྱབ་ནི་གི་ཨ་ནི་གི་འཆར་གཞི་དང་ལས་སྣ་འདི་ཚུ་ག་དེ་སྦེ་ཡོདཔ་ཨིན་ན། ཏེ་དཔེ་འབད་བ་ཅིན་ང་བཅས་ར་ནཱ་ཆུ་ཁ་རྫོང་ཁག་གི་ནང་ལུ་དྲག་ཤོས་རྫོང་བདག་གིས་དབུ་གཙོས་ཏེ་གིས་སྦེ་ཏེ་ན་གཞོན་ཁོང་སྡེ་ཚན་ཅིག་ཡོད་ཟེར་ཞུ་ནི། སོ་ནམ་གྱི་ལཱ་འབད་མི་འདི་ཚུ་གནམ་མེད་ས་མེད་ལཱ་ལེགས་ཤོམ་སྦེ་འགྱོ་དོ། ཨིནམ་ད་ལུ་ཨ་ནི་བཟུམ་གྱི་ལས་སྣ་འདི་ཚུ་ཏེ་དེ་ལས་ཁོང་གི་ཏེ་མཐུན་རྐྱེན་འདི་ཚུ་ཏེ་ག་དེ་སྦེ་ཏེ་ཁོང་ལུ་རྒྱབ་སྐྱོར་ཕུལ་ན་ཏེ་དེ་ལས་ཚོང་འབྲེལ་ག་དེ་སྦེ་འཐབ་ན་སེམས་ཤུགས་ག་དེ་སྦེ་བསྐྱེད་ཚུགས་ན་ཨ་ནི་གི་དུམ་གྲ་གསུང་གནང་ཚུགས་པ་ཅིན་ཟེར་ཞུ། བཀའ་དྲིན་ཆེ་ལགས། ད་ང་བཅས་ཀུན་མཉམ་ཚོགས་པ་གིས་ཏེ་ན་གཞོན་འདི་གནམ་མེད་ས་མེད་ཀྱི་ཏེ་ང་བཅས་ར་མི་སྟོབས་ཏེ་གནམ་མེད་ས་མེད་ཏེ་མི་སྟོབས་ནང་ལས་འབད་བ་ཅིན་ལྕོགས་གྲུབ་ཅན་ཅིག་སྦེ་ང་བཅས་ཀྱིས་ངོས་ལེན་འབད་དེ་ཡོད་ཟེར་ཞུ་ནི་ལགས། ཏེ་ ན་གཞོན་འདི་ཚུ་གིས་སོ་ནམ་པ་གིས་འབད་རུང་དེ་ལས་ང་བཅས་ར་ཚོང་འབྲེལ་ཏེ་བར་མ་དང་ཆུང་བ་ནང་ལུ་ཏེ་ཁོང་ར་གི་ཁ་ཐུག་ལས་སྤྲོ་བ་དང་ཏི་རུ་ཡོད་པའི་འབད་བ་ཅིན་ང་བཅས་ཚོགས་པ་གི་ཁ་ཐུག་ལས་རྒྱབ་སྐྱོར་ཕུལ་ནི་སྦེ་ཡོད་ཟེར་ཞུ་ནི། ད་རྒྱབ་སྐྱོར་འདི་ཁོང་ར་གི་འདི་ specific project base ཟེར་ཡོད་ལགས། ད་དཔེར་ན་ལུ་ན་གཞོན་ཅིག་གིས་ཁོང་གིས་ཨ་ནི་པྲོ་ཇེཀཊ་རི་པོརཊ་ཅིག་བཟོ་སྟེ་སྦེ་ཏེ་དེ་ནང་ལུ་ང་བཅས་ཁ་ཐུག་ལས་དེ་ནང་ལུ་འོས་འབབ་ཅིག་ལྟ་ར་ལྟ་དགོ་ཟེར་ཞུ་ནི་ལགས། ད་པྲོ་ཇེཀཊ་བཟོ་སྟེ་སྦེ་ཡར་བཙུགས་སྦེ་ཡོད་ཚད་ཅིག་ལུ་འདི་ཏེ་ད་འདི་ཅིག་མ་ལུ་སྟབས་མ་བདེཝ་ཐོན་འོང་། ཏེ་དེ་ནང་specific project base གི་ཁོང་གིས་མར་ལས་པྲོ་པོ་སཱལ་པུཊ་ཨཔ་འབད་བ་ཅིན་ལགས། ཏེ་ང་བཅས་ཀྱི་ཚོགས་པ་གི་ཁ་ཐུག་ལས་ཏེ་དེ་ནང་ལུ་རྒྱབ་སྐྱོར་འབད་ནི་སྦེ་ད་དཔེར་ན་ལུ་འབད་བ་ཅིན་ཏེ་དངུལ་ཁང་གི་ཁ་ཐུག་ལས་ཀྱི་ཏེ་མ་རྩ་གི་རྒྱབ་སྐྱོར་ལགས། མ་རྩ་གི་རྒྱབ་སྐྱོར་དང་པ། གཉིས་པ་ལུ་ཁོང་གིས་ཨ་ནི་པྲོ་ཇེཀཊ་འདི་གཞི་བཙུགས་འབད་འབད་ཞིནམ་ཕར་ཁོང་གི་མཐུན་རྐྱེན་འདི་སྟེར་མ་ཚུགས་ཕར་ཚུར་ལུ་ཏེ་དེ་ནང་ལུ་ཏི་རུ་གི་སྐྱེད་འདི་ཚུ་ཏེ་མར་ཕབ་སྦེ་ཡོད་ཟེར་ཞུ་ནི་ལགས། ཏེ་ད་ལས་ཏེ་རུང་ཁོང་གིས་འདི་གཞི་བཙུགས་འབད་དགོཔ་སྦེ་བཅའ་དགོཔ་བཅའ་སྦེ་འབད་འབད་ཞིནམ་ལུ་ཏེ་ད་ལས་ད་སྐྱེད་འདི་རུང་minimum lending interest rate ཟེར་ཀྲི་ཨེཊ་འབད་དེ་འདུག་ལགས་ནཱ་ལུ། ཏེ་ཨ་ནི་ང་བཅས་ཁས་བླངས་གསལ་བསྒྲགས་ནང་ཚུད་དེ་ཡོད་ལགས། ཏེ་ཨ་ནི་སྦེ་བྱིན་ནི་སྦེ་ཡོད་ཟེར་ཞུ་ནི་ཅིག་འདི། ཏེ་ད་ལས་ཁོང་ར་ད་རུང་ར་ཏེ་ཨ་ནི་ཚོང་འབྲེལ་གྱི་ནང་ལུ་ཏེ་བཅའ་མར་གཏོགས་ནི་སྦེ་ཏེ་སྦྱོང་བརྡར་དགོ་མི་འདི་ཚུ་སྦྱོང་བརྡར་སྤྲོད་ནི་སྦེ་ང་བཅས་ཁ་ཐུག་ལས་ཁས་བླངས་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་ཡང་ཏེ་གསལ་ཞུ་ཕུལ་འདི་གུ་དྲི་བ་དྲིས་ལན་གྱི་ལས་རིམ་འདི་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི། ད་ནཱ་ལས་མར་ད་གསལ་ཞུ་ཕུལ་མི་འདི་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་ཨིན་མས་ཟེར་ཞུ་ནི་ལགས། ད་འདི་དོན་ཚན་ལོགས་སུ་སྦེ་ཞུ་དགོཔ་མེད། ད་དོན་ཚན་འདི་ཨང་དང་པ་འདི་ཨིན་ཟེར་ཞུ་ནི། དོན་ཚན་དང་པ་འདི་ལགས། ད་དོན་ཚན་དང་པ་འདི་བཟའ་འཐུང་རང་མགོ་རང་འདྲོངས་ཨིན་མས་ཟེར་ཞུ་ནི་ལགས། དོན་ཚན་དང་པ་འདི་བཟའ་འཐུང་རང་མགོ་རང་འདྲོངས། ཨ་ནི་བཟའ་འཐུང་རང་མགོ་རང་འདྲོངས་ཀྱི་དོན་ཚན་འདི་གི་ཐོག་ལུ་ཏེ་སྐར་མ་ 3 གྱི་གསལ་ཞུ་ལགས། ད་བཟའ་འཐུང་རང་མགོ་རང་འདྲོངས་ཟེར་ང་གིས་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཅི་ང་གོང་ལུ་ཡང་ཞུ་ཡི། ཏེ་ང་བཅས་འབྲུག་རྒྱལ་ཁབ་འདི་ཏེ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་ 58 དེ་ཅིག་ཏེ་སོ་ནམ་ལུ་བརྟེན་ཏེ་གིས་སོ་ནམ་གྱི་ལཱ་ལུ་བརྟེན་ཏེ་གིས་སྡོད་མི་ཙང་ཙང་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་རྒྱལ་ཁབ་ནང་ལས་ཐོན་ཁུངས་ཏེ་ད་གཞན་མེད་ལགས། ཏེ་གློག་མེ་ལས་མ་གཏོགས་ཏེ་ད་བཟོ་གྲྭ་ཐོན་ཁུངས་ཨ་ཙི་རེ་ཡོད། དེ་འབདཝ་ད་ལུ་མང་ཤོས་ར་ང་བཅས་སོ་ནམ་ལས་བརྟེན་ཏེ་བཞུགས་མི་མི་སེར་ཙང་ཙང་ཨིན་ཟེར་ཞུ་ནི་སྦེ་ཨིན། དེ་ལས་བརྟེནམ་ད་ལུ་ལགས། ཏེ་ང་བཅས་ར་ནཱ་རྒྱལ་ཁབ་ནང་ལུ་ག་ཚོང་མི་འདི་ཏེ་ང་བཅས་ར་རྒྱལ་ཁབ་ནང་ལུ་ར་ཏེ་ད་ཏེ་བཀྲམ་སྤེལ་འབད་དེ་མི་སེར་གྱིས་ཉོ་ཚོང་རྐྱབ་སྟེ་ལྷག་མི་འདི་ཚུ་ཏེ་ད་ཕྱི་ཁ་ལས་ཕར་བཏང་པ་ཅིན་ཏེ་ད་ང་བཅས་ར་གི་འོང་འབབ་འདི་ཏེ་གཞུང་གི་འོང་འབབ་རྐྱངམ་ཅིག་མེན། ཏེ་ད་སོ་ནམ་པ་གི་འོང་འབབ་འདི་ལེགས་ཤོམ་སྦེ་འགྱོ་འོང་ཟེར་ཞུ་ནི་སྦེ་ཨིན། དེ་ལས་བརྟེནམ་ད་ལུ་ལགས་ང་བཅས་ར་གི་གཞུང་གི་ཁ་ཐུག་ལས་འབད་དེ་ར་འབད་རུང་ཏེ་སོ་ནམ་པ་གི་སྟབས་མ་བདེཝ་འདི་ཏེ་གཞུང་གིས་གཟིགས་དགོ་ལགས། ཏེ་ལཱ་དཀའཝ་སྤྱད་འབད་མི་ཁོང་སྦེ་འབྲས་བུ་ཟ་མི་འདི་ཏེ་ད་སོ་ནམ་པ་གིས་ལཱ་མ་འབད་མི་འདི་ཚུ་འབདཝ་ད་ལུ་ལགས་ཏེ་ད་དེ་སྦེ་འགྱོ་མི་བཏུབ་ལགས། ཏེ་ཁོང་མེདཔ་འདྲཝ་ཅིག་འབད་བ་ཅིན་ང་བཅས་ཕོཝ་ལྟོཝ་ལུས་འོང་ལགས། ཏེ་ཁོང་འདི་ད་ཅིག་ཅིག་སྦེ་བཞག་པ་ཅིན་ཡོད་ན་མེད་ན་ཏེ་ཁག་ཆེ་ཏོག་ཏོ་གི་ཏེ་ད་མི་སེར་སོ་ནམ་པ་བཟུམ་ཅིག་སྦེ་བཞག་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་ཁོང་ལས་བརྟེན་ཏེ་གིས་ཏེ་ང་བཅས་ར་ཏེ་ད་དུས་ཕུན་སུམ་གྱི་ལྟོ་འདི་ཐོབ་པས་ཟེར་ཞུ་ཡི་ལགས། ཏེ་དེ་ལས་བརྟེནམ་ད་ལུ་ཏེ་ཁོང་གཡུས་ཁ་ལས་འབད་དེ་ར་འབད་རུང་ལགས། ཏེ་ད་ད་ལྟོ་འབད་བ་ཅིན་ཏེ་ད་ང་བཅས་ར་གི་སེམས་ཅན་དང་ཐོག་གི་སྟབས་མ་བདེཝ་གནམ་མེད་ས་མེད་ཐོན་ཏེ་གིས་ཡོད་ལགས། ཏེ་དེ་ནང་ལུ་ཡང་ཏེ་ང་བཅས་ར་མཉམ་རུབ་ཚོགས་པ་གིས་ཀྲོབ་ཨིན་ཤུ་རེནསི་སྲིད་བྱུས་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཐོག་འདི་ཏེ་ད་རྩྭ་གྱོན་ཏེ་གིས་ལཱ་འབད་འབད་ཐོག་འདི་དོ་རུང་བསྡུ་རནམ་ད་ལུ་ཏེ་ད་སེམས་ཅན་གྱིས་ཟ་ད་པ་སྒང་ལས་ཏེ་དེ་ལུ་སྟབས་མ་བདེཝ་ཐོནམ་མས་ལགས། ཏེ་དེ་ལུ་ཡང་ཏེ་ད་ང་བཅས་ར་གིས་ཏེ་ད་མ་འདྲཝ་སྦེ་སྲིད་བྱུས་བརྩམས་ཏེ་གིས་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་འདི་དང་འདྲཝ་ཅིག་སྦེ་ལགས། ཏེ་ད་ང་བཅས་ར་མི་སེར་འདི་ཚུ་སོ་ནམ་གྱི་ལཱ་འབདཝ་ད་ལུ་ལགས། ཏེ་ད་ང་བཅས་ར་གི་བརྩོན་ཤུགས་བསྐྱེད་བཅུག་ནི་གི་དོན་ལུ་ཏེ་ཁོང་ལུ་ཏེ་ད་སོན་འདི་ཚུ་སྟོང་པ་སྦེ་བྱིན་ནི་གི་ཏེ་ད་འཆར་གཞི་ལེ་ཤ་ཡོད་ལགས། ཏེ་ད་ཁོང་གིས་བརྩོན་ཤུགས་བཏོན་ཏེ་ལཱ་འབད་བའི་གི་སྐབས་སུ་ལུ་ལགས། ཏེ་ང་བཅས་ཀྱི་གཞུང་གི་གྲོགས་རམ་འདི་ལེགས་ཤོམ་སྦེ་ར་ཕུལ་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ལས་བརྟེན་ཏེ་གིས་ཏེ་ང་བཅས་ར་རྒྱལ་ཁབ་འདི་ནང་ལུ་ལགས། ཏེ་ད་སོ་ནམ་གྱི་ལཱ་འདི་ལུ་བརྩོན་ཤུགས་བཏོན་ཏེ་འབདཝ་འདྲཝ་ཅིག་འབད་བ་ཅིན་ང་བཅས་ཕྱི་ཁ་ལས་ག་ཅི་བཏོན་མི་དགོ་ལགས། ཏེ་ཅིག་ཅིག་ར་ཨེ་མ་འདི་མས་ལགས། ང་བཅས་འབྲུག་པའི་མི་ཨེ་མ་མེད་པར་ལྟོ་ཟ་མི་ཚུགས་ལགས། ཏེ་ལཱ་འབད་བ་ཅིན་ཨེ་མ་ག་ཏེ་ཚོགས་པས་ཟེར་ཞུ་ནི་སྦེ་ཨིན། ཏེ་ཨེ་མ་གི་ཐོག་ལས་ཏེ་ང་བཅས་ར་གི་གཞུང་གི་ཁ་ཐུག་ལས་སབ་སི་ཌི་བྱིན་དགོ་ལགས། ཏེ་ད་ཨེ་མ་འདི་ཏེ་ང་བཅས་ར་གི་ཁ་ཐུག་ལས་འབད་དེ་ར་འབད་རུང་ཟ་དགོ་མི་རང་ཟ། ཏེ་དེ་ལྷག་ལུ་ཐོན་མི་འདི་གཞུང་གིས་སྦེ་ཕྱི་ཁ་ལུ་བསྐྱལ་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་དེ་ལས་དེ་དང་འདྲཝ་ཅིག་སྦེ་ལགས། ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་ད་ད་ལྟོ་ཚུན་ཚོད་ཏེ་ད་ བརྒྱ་ཆ་58དེ་ཅིག་སོ་ནམ་གྱི་ལཱ་འབད་དེ་ག་ར་ཏེ་ད་སོ་ནམ་ལུ་བརྟེན་ཏེ་གིས་སྡོདཔ་མས་ཟེར་ཨིན་ལགས། ད་རེས་ཨིན་དེ་ར་འབད་རུང་ད་ལྟོ་ཡང་ཏེ་ད་རེས་ནངས་པ་བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་ནཱ་ལས་མར་བཟའ་འཐུང་རང་མགོ་རང་འདྲོངས་ཀྱི་དོན་ཚན་འདི་གི་ཐོག་ལུ་དྲི་བ་བཀོད་མི་འདི་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་མས་ཟེར་ཞུ་ནི་ལགས། ལགས་ཏེ་ད་ང་རའི་ཁ་ཐུག་ལས་ཏེ་ད་ང་ར་མི་སེར་ཉམ་ཆུང་གི་བུ་ཚུ་ཅིག་སྦེ་སོ་ནམ་ལས་བརྟེན་ཏེ་གིས་སྦེ་སྡོད་མི་ཅིག་སྦེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་ར་གི་ས་ཆ་ཅིག་ཏེ་ང་བཅས་རའི་འབྲུག་མཉམ་རུབ་ཚོགས་པ་གི་ཏེ་ད་ངོ་ཚབ་ཏེ་དྲག་ཤོས་ཚེ་དབང་ལྷ་མོ་ལུ་ཞུ་ནི་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་རའི་གི་ད་སེམས་ཅན་གཅན་གཟན་འདི་ཚུ་གིས་ཏེ་ང་བཅས་རའི་ལོ་ཐོག་ལུ་ཏེ་ཨ་ནི་སྦེ་གནོད་སྦེ་འབདཝ་ད་ལུ་ཏེ་གཅིག་ལས་བལྟ་བ་ཅིན་ཏེ་ང་བཅས་ཆ་ཁྱབ་ཀྱི་ཁ་ཐུག་ལས་འདི་ཐབས་ལམ་ཅིག་བཏོན་འབད་བ་ཅིན་ཏེ་སེམས་ཅན་འདི་བསད་རུང་ཏེ་མི་བཏུབ་པས་ཟེར་ཞུ་ནི་ཨིན་ལགས། ཏེ་དེ་རུང་ང་བཅས་རའི་གི་ཏེ་བཅའ་ཁྲིམས་དང་འཁྲིལ་ཏེ་ར་ནགས་ཚལ་གྱི་བཅའ་ཁྲིམས་དང་འཁྲིལ་འབདཝ་ད་ཏེ་མི་བཏུབ་པས། ཏེ་ད་འདི་མ་འབད་གེ་ཟེར་ཏེ་ང་བཅས་རའི་མི་སེར་འདི་ཚུ་ཏེ་ལོ་ཐོག་འདི་ཚུ་ག་ཡ་ར་ཏེ་སེམས་ཅན་གྱིས་ཟ་ཨ་ནི་སྦེ་འབད་སྒང་ལས་ཏེ་ལོ་གཅིག་ནང་ལུ་ཏེ་ད་ལཱ་དཀའཝ་སྤྱད་སྤྱད་པའི་གི་འབྲས་བུ་འདི་ཏེ་ག་ཡ་ར་ཏེ་ཆུད་ཟོས་བཏང་འབད་སྒང་ལས་ཏེ་མི་སེར་ལུ་ཏེ་ད་ང་བཅས་བཟའ་འཐུང་རང་མགོ་རང་འདྲོངས་ལུ་ཡང་ཐོ་ཕོག་ནི་གིས་མ་ཚད་ཏེ་མི་སེར་འདི་ཚུ་ཏེ་ལཱ་འབད་ནི་ནང་ལུ་ཡང་སེམས་ཤུགས་ནང་ཡང་ཐོ་ཕོག་ནི་ཉེན་ཁ་འདུག་པ་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་གཅིག་འདི་ཏེ་ང་བཅས་རའི་གི་ད་གློག་མེ་གི་ར་བ་འདི་ཨིན་པས། ད་ཨ་ནི་ཚུ་ཡང་ཏེ་ད་ནཱ་དྲག་ཤོས་ཁྱོད་རའི་གི་ཚོགས་པ་འདི་རྒྱལ་ཚོགས་འདྲཝ་བཟུམ་ཅིག་འབད་བ་ཅིན་ཏེ་ང་བཅས་རའི་ནཱ་སྦང་མོ་སྐྱབས་ཆ་གི་འདེམས་ཁོངས་ནང་ལུ་ཏེ་ག་ཏེ་ཁྱོད་རའི་ཁ་ཐུག་ལས་བརྩོན་ཤུགས་སྙེ་མོ་ཤུགས་ག་ཏེ་བཏོན་ན་ཏེ་ཨ་ནེམ་ཅིག་གསུང་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་བཟའ་འཐུང་རང་མགོ་རང་འདྲོངས་བཟོ་བ་ཅིན་ལགས། ད་གློག་མེ་གི་ར་བ་འདི་རྐྱངམ་ཅིག་མེན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ང་ར་གི་འདེམས་ཁོངས་ཀྱི་འོག་ལུ་རྒེད་འོག་ལྔ་ཡོད་ཟེར་ཞུ་ནི་སྦེ་ཨིན། ཏེ་དེ་ག་ར་སྟབས་མ་བདེཝ་ཐོན་ཐོན་ས་ར་ཡོད་ཟེར་ཞུ་ནི་སྦེ་ཨིན་ལགས། གཅིག་ཆུ་མེད་པའི་གི་དཀའ་ངལ་ཨིན། ཞིང་ཆུ་མེད་པའི་གི་དཀའ་ངལ་ཨིན་ཟེར་ཞུ་ནི་སྦེ་ཨིན། གཙོ་བོ་གཙོ་བོ་དེ་ར་ཆུ་འདི་གུ་ང་བཅས་བརྩོན་ཤུགས་བསྐྱེད་ནི་ཟེར་ཞུ་ནི་སྦེ་ཨིན་ལགས། བྱ་རྒྱུན་མེད་པར་སྦེ་ཞིང་ཆུ་འདི་རོགས་ལྕང་ལཱ་རྐྱབ་ད་ལུ་ཏེ་གསར་བརྗེ་ནང་ལས་ཕར་ཏེ་ད་ཆུ་དགོཔ་ད་ལུ་ལགས་དུས་ཚོད་དུས་ཚོད་གུ་ང་བཅས་ར་ཏེ་ད་ས་གནས་གཞུང་དང་གཅིག་ཁར་འགོ་འདྲེན་འཐབ་སྟེ་གིས་ཏེ་ང་བཅས་ར་མཉམ་རུབ་ཚོགས་པ་གི་ཁ་ཐུག་ལས་ཆུ་འདི་ཁག་ཆེ་ལགས། ཏེ་ད་རེས་ནངས་པ་ད་གནམ་གཤིས་གནས་སྟངས་འདི་འགྱུར་བའི་སྒང་ལས་དུས་ཚོད་དུས་ཚོད་ཁར་ཆརཔ་རྐྱབ་ནི་མིན་འདུག་ལགས། ཏེ་ཨ་ནི་འདི་ཚུ་ཆརཔ་རྐྱབ་ད་ལུ་ལགས་ཆརཔ་གི་ཆུ་འདི་ཏེ་ང་བཅས་ག་དེ་སྦེ་བསག་ནི་ཨིན་ན་ཏེ་ང་བཅས་ག་ར་ལས་རིམ་ནང་མཛད་དེ་གིས་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་གཉིས་པ་འདི་གི་ཐད་ཁར་ལྷོདཔ་ད་ལུ་གློག་མེ་གི་གློག་ཐག་འདི་ཏེ་དེ་གུ་ཨ་ཙི་ཙི་ཏེ་ད་ཟ་དྲགས་མི་ཚུགས་པས་ཟེར་གྱི་དེམ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཕྲང་ཞུ་དགོ། ཏེ་གློག་མེ་གི་གློག་ཐག་འཐེན་ནི་འདི་ང་བཅས་ཀྱི་ཁས་བླངས་གསལ་བསྒྲགས་ནང་མེད་ཟེར་ཞུ་ནི་སྦེ་ཨིན། ད་རེས་ཡོད་མི་འདི་ཏེ་ང་བཅས་ཀྱིས་ཏེ་ད་ཞབས་ཏོག་ཐེབས་སྦེ་ཕུལ་ནི་མ་གཏོགས་ཏེ་ད་ག་ར་སྤོག་བཏང་ནི་གི་ང་བཅས་སྲིད་བྱུས་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ད་རི་དྭགས་སེམས་ཅན་གཟིག་སྟག་འདི་ཚུ་ཏེ་ད་བསད་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ནགས་ཚལ་ལས་ཁུངས་ཀྱི་ཏེ་ད་ཁྲིམས་འདི་ར་ཏེ་ཡང་ན་བསྒྱུར་བཅོས་འབད་དགོ། ཡང་ན་ཏེ་ལེགས་བཅོས་ར་འབད་དགོཔ་ཅིག་ཏེ་ང་བཅས་ཀྱིས་མཐོངམ་མས་ཟེར་ཞུ་ནི་སྦེ་ཨིན་ལགས། ཏེ་ད་སྟབས་མ་བདེཝ་ར་བཀལ་ད་པ་ཅིན་ཏེ་འདི་དང་འདྲཝ་ཅིག་སྦེ་འབྲེལ་བ་འཐབ་མི་གི་ལས་འགུལ་ལེ་ཤ་ཡོད། ཏེ་ང་བཅས་ར་ཏེ་ད་ཏེ་ང་བཅས་ར་གི་ཏེ་ད་སོ་ནམ་ལྷན་ཁག་འདི་གི་འོག་ལུ་ཏེ་ད་ང་བཅས་ར་གི་ནགས་ཚལ་འགོ་དཔོན་ཏེ་ནགས་ཚལ་འགོ་དཔོན་གྱི་ཡིག་ཚང་ལེ་ཤ་ཡོད་ལགས། ཏེ་དེ་ལས་བརྟེནམ་ད་ལུ་ང་བཅས་ར་གི་གཞུང་གིས་སྦེ་དེ་སྦེ་བསད་ནི་ཟེར་ཅིག་སླབ་མི་འབད་མི་ཚུགས་ལགས། ཏེ་ག་ར་ཁྲིམས་དང་འཁྲིལ་ཏེ་གིས་གཙོ་རིམ་སྒྲིག་སྟེ་འབདཝ་ཡོད་ནི་འདི་གིས་ཏེ་ཁྲིམས་འདི་ང་བཅས་ཀྱིས་ལེགས་ཤོམ་སྦེ་བལྟ་སྟེ་གིས་མི་སེར་ལུ་ཕན་པ་གནོད་པ་ཅིན་འདི་སོར་ནི་གི་གོ་སྐབས་འདི་ཡོད་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་དྲི་བ་བཀོད་མི་འདི་མི་སེར་དམངས་གཙོ་ཚོགས་པའི་གི་ངོ་ཚབ་མས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ནཱ་ང་བཅས་ཀྱི་སོ་ནམ་མཐུན་རྐྱེན་གྱི་གྲས་ལས་ལོ་ལྔ་གི་རིང་ལུ་འབདཝ་ད་ལུ་ང་བཅས་ཁ་ཐུག་ལས་ད་ཕྱི་རྒྱལ་ཁབ་ལས་ཁོངས་གཏོགས་འདི་མ་པ་ལས་ནང་འདྲེན་འབད་མ་དགོཔ་སྦེ་བཟོ་ཡི། ཏེ་དེ་ལས་ད་ལས་ཕར་འབད་བ་ཅིན་ཏེ་ང་བཅས་ཀྱི་ཁོངས་གཏོགས་འདི་ཚུ་ཕར་ཕྱི་རྒྱལ་ཁབ་ལུ་བཙོང་དོ་ཟེར་ཞུ་ནི། ད་ནཱ་བཟུམ་ཅིག་གི་གཞུང་སྐྱོང་ཐོབ་པ་ཅིན་ཏེ་ང་བཅས་ཀྱི་སོ་ནམ་གྱི་མཐུན་རྐྱེན་ག་ཅི་བཟུམ་ཅིག་ལོ་ལྔ་གི་རྒྱབ་ལས་ཕྱི་རྒྱལ་ཁབ་ལས་ཉོ་མ་དགོཔ་བཟོ་ཚུགསཔ་ཀྱི་ཐབས་ཤེས་གནས་སྐབས་ཅིག་ག་དེ་སྦེ་ཡོདཔ་ཨིན་ན་གསུང་གནང་ཟེར་ཞུ་ནི། ལགས་སོ་ལགས། ད་ང་བཅས་ནཱ་ལུ་ད་སོ་ནམ་ཧམ་པ་མ་འདྲཝ་ས་བཞི་ཧམ་པ་མ་འདྲཝ་ལེ་ཤ་བཙུགས་མི་ཡོད་ལགས། ཏེ་ད་ཅིག་སྦེ་ང་ནཱ་ལུ་ཞུ་མ་དགོ་པས་ལགས། ཏེ་ད་བུང་བ་རྐྱབ་ཤ་འབད་བ་ཅིན་ཀེ་བ་སག་སེམས་ཅུ་དོ་ལོམ་སྦེ་ལེ་ཤ་སྦེ་འབད་མི་ཡོད་ལགས། ཏེ་ད་དངུལ་གྱི་ལོ་ཐོག་འབདཝ་འདྲཝ་ཅིག་འབད་བ་ཅིན་ཨེ་ལན་ཅི་ཏེ་ད་དེ་བཟོ་ནི་དེ་ལགས། ཏེ་ད་ཚ་ཏན་ར་ཏེ་ད་ང་བཅས་ར་གི་འོང་འབབ་འདི་ལུ་མི་སེར་གྱི་འོང་འབབ་འདི་ལུ་ཐོ་ཕོག་ག་མི་ཤེས། ཏེ་ནད་གཞི་ཤི་ཤ་ནི་ཟེར་ཞུ་ནི་སྦེ་ཨིན། ཏེ་ད་ང་བཅས་ར་གིས་ཏེ་ད་ཕྱི་ཁ་ལས་བཏོན་མ་དགོ་པའི་གི་ས་བཞི་འདི་ད་འདི་ཟེར་མེད་ལགས། ཏེ་ད་ང་བཅས་ར་གིས་ད་ལྟོ་ང་བཅས་ར་གི་འཆར་གཞི་ནང་ལུ་ བརྩམས་ཏེ་གི་ཡོད། ང་བཅས་ར་གི་ཁས་བླངས་གསལ་བསྒྲགས་ནང་ལུ་ཡོད། ཀོལཌ་སི་ཊོ་རེཇ་ལགས། བསིལ་དྲོད་དང་ལྡན་པའི་གི་ཁང་ཁྱིམ་འདི་ལགས། དེ་ནང་ལུ་ལགས་ཏེ་ང་བཅས་ཕྱི་ཁར་བཏང་ཚུགས་པའི་གི་ས་བཅད་ཚུ་དེ་ནང་ལུ་བཞག་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་ལང་མི་འདི་ང་བཅས་ར་རྒྱལ་ཁབ་ནང་ཕྱི་ཁ་ལས་བཏོན་མ་དགོ་པར་དུས་དང་དུས་སྐབས་སུ་སྦེ་དེ་ནང་ལས་བཏོན་ཏེ་བཀྲམ་སྤེལ་བ་ཟ་ལས་ཏེ་གཞུང་གིས་འབད་ཚུགས་པའི་གི་དགོས་མཁོ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ལས་ལྷག་སྟེ་སྦེ་ཐོན་པ་ཅིན་ས་བཅད་ཕུད་རྡོག་གཅིག་རྐྱངམ་ཅིག་མེན་ལགས། སེམས་ཅུང་དོ་ལོམ་ཀོ་པི་ཀེ་བ་ག་ཅི་ཨིན་ན་ར་འབད་རུང་ཏེ་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ཏེ་ང་བཅས་ར་གཟུགས་ཁ་འདི་ནང་ལུ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཏེ་ཕུད་རྡོག་གཅིག་སྦེ་མེན། ག་དེམ་ཅིག་ཡོད་མི་འདི་ང་བཅས་ཀྱིས་ཏེ་ད་ཕྱི་ཁར་བཏང་ཚུགས་པའི་གི་ཏེ་ད་རྩ་འགེངས་ནི་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་མཇུག་ར་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་ལགས། ད་རང་མགོ་རང་འདྲོངས་འབད་དགོ་པ་ཅིན་ལགས་མཐུན་རྐྱེན་འདི་ལེ་ཤ་ར་སྒྲུབ་དགོཔ་སྦེ་འདུག་ཟེར་ཞུ་ནི། ད་མཉམ་རུབ་ཚོགས་པ་གི་ཁ་ཐུག་ལས་འབད་བ་ཅིན་ད་ཨ་ནི་མི་སེར་གྱི་ང་བཅས་ར་རྒྱལ་ཁབ་ཀྱི་ཏེ་རྒྱལ་ཁབ་འདི་རྒྱལ་ཁབ་ཀྱི་མི་སེར་འདི་ང་བཅས་ར་སོ་ནམ་པ་ཚུ་ལས་བརྟེན་ཏེ་སྦེ་ཏེ་ང་བཅས་ཁོང་ལས་ཟ་དགོ་པས་ཟེར་ཞུ་ནི། ད་ཨ་ནི་འབདཝ་ད་མཐུན་རྐྱེན་ལེ་ཤ་སྤྲོད་དགོ་པའི་ནང་ལས་ཏེ་མཐུན་རྐྱེན་ཁག་དག་ཅིག་ཁག་ཆེ་ཏོག་ཏོ་ཅིག་དེ་གིས་འཕྲལ་ར་ང་བཅས་ར་མི་སེར་ལུ་ཁེ་ཕན་ཡོདཔ། དེ་ལས་མཐུན་རྐྱེན་འདི་ཚུ་ཡར་དྲག་གཏང་ཚུགསཔ་གི་གཙོ་རིམ་མཉམ་རུབ་ཚོགས་པའི་ཁ་ཐུག་ལས་ག་ཅི་ར་ཡོད་ག་ཟེར་ཞུ་གེ་ལགས། ལགས་བཀའ་དྲིན་ཆེ་ལགས། ཏེ་ད་གཙོ་རིམ་འདི་ཚུ་ཏེ་ད་གཙོ་རིམ་ཅིག་ཏེ་ད་རུང་ལོག་ཞུ་དགོ་པས་ལགས། ང་བཅས་ཀྱི་བསིལ་དྲོད་དང་མཐུན་ཐུབ་པའི་གི་ཁང་ཁྱིམ་འདི་ལགས་འདི་ཡར་དྲག་གཏང་དགོ་པས་ཟེར་ཞུ་ནི་ཨིན་ལགས། ཏེ་ད་དེ་དང་འདྲཝ་ཅིག་སྦེ་ད་ཕུན་ཚོགས་གླིང་ལུ་ད་ལུང་ཕྱོགས་བཞི་ཡོད་ལགས། ཕུན་ཚོགས་གླིང་དགེ་ལེགས་ཕུག་བསམ་གྲུབ་རྫོང་མཁར་ལགས། ཏེ་དེ་ནང་ལས་ཕར་ང་བཅས་ཀྱི་བསིལ་དྲོད་དང་མཐུན་ཐུབ་པའི་གི་ཁང་ཁྱིམ་འདི་བཟོཝ་འདྲཝ་ཅིག་འབད་བ་ཅིན་ལགས། ཏེ་ད་ང་བཅས་ཀྱི་ས་ལས་ཐོན་མི་གི་ལོ་ཐོག་འདི་ལགས་རུལ་མ་དགོཔ་ཅིག་ཏེ་མི་སེར་ཉམ་ཆུང་འདི་ཚུ་སོ་ནམ་པ་འདི་ཚུ་དེ་ནང་ལུ་སེམས་ཤུགས་བཏོན་ཆོགཔ་ཅིག་སྦེ་ལགས། ཏེ་ང་བཅས་ར་གིས་ག་ར་གཞུང་གིས་སྦེ་ཏེ་ལེན་ནི་གི་འཆར་གཞི་བརྩམས་ཏེ་གི་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་གདམ་ཁ་མི་སེར་ལུ་བཞག་སྟེ་གི་ཡོད་ལགས། ཏེ་ད་གཞུང་ལུ་བཙོང་ན་ཁོང་ར་ཕར་བ་ཛར་འབག་སྟེ་གི་བཙོང་ན་ལགས། ཏེ་གནམ་མེད་ས་མེད་སྦེ་ཐོན་ཚུགསཔ་འདྲ་ག་ཏེ་ལས་ཕར་བཞག་ནི་ཨིན་ན་མ་ཤེས་པ་ཅིན་ཏེ་ད་ཅི་ང་གོང་ལུ་ཞུ་ཡི། ཏེ་དྲི་བ་གི་དོན་དག་འདི་ཅོག་ར་འཐདཔ་སྦེ་ཏེ་ང་བཅས་བསིལ་དྲོད་དང་མཐུན་ཐུབ་པའི་ཁང་ཁྱིམ་འདི་ར་ཏེ་དེ་ནང་ལུ་གཙོ་བོ་བཏོན་ནི་ཟེར་ཞུ་ནི་སྦེ་ཨིན་ལགས། དུས་ཨ་རྟག་ར་ཏེ་སབ་ཇི་འདི་ཆད་ནི་མེད་པར་སྦེ་ང་བཅས་ར་བ་ཛར་ལུ་ཏེ་བཀྲམ་སྤེལ་འབད་ཚུགས་པའི་གི་ཏེ་ད་ལྕོགས་གྲུབ་ཅན་གྱི་ཏེ་ད་ཅིག་བཟོ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་དེ་དང་འདྲཝ་ཅིག་སྦེ་ལགས། ཏེ་ད་ང་བཅས་ར་གི་ཏེ་ད་སོ་ནམ་པ་འདི་ཚུ་ལགས། དངུལ་གྱི་ལོ་ཐོག་གི་ལཱ་འབདཝ་ད་ལུ་ཏེ་དེ་ནང་ལུ་ང་བཅས་ཀྱིས་ཊེགསི་མ་ཕོགཔ་སྦེ་ཅིག་བཟོ་ནི་ཟེར་ཞུ་ནི་སྦེ་ཨིན་ལགས། ད་ལྟོ་འབད་བ་ཅིན་ཏེ་ད་དངུལ་དང་བསྟུན་པའི་གི་ལོ་ཐོག་འདི་ཚུ་ལགས། ཨ་ལན་ཅི་འབད་དེ་ར་འབད་རུང་ཚལ་ལུ་འབད་དེ་ར་འབད་རུང་ལགས། ཏེ་དེ་ནང་ལུ་ཏེ་ད་ཁྲལ་ཡོད་ལགས། ཏེ་ད་དེ་ཁྲལ་མ་ཕོགཔ་སྦེ་ང་བཅས་ཀྱིས་བཟོ་ནི་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཁྲལ་མ་ཕོགཔ་སྦེ་བཟོ་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་མི་སེར་དེ་ནང་ལུ་ལཱ་འབད་ནི་གི་སྤྲོ་བ་ལེ་ཤ་སྟོན་འོང་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་དོན་ཚན་གཉིས་པ་འདི་གུ་ལུ་ཡང་དེ་ནང་ལས་མར་རྒྱས་ཤིང་རྒྱསཔ་སྦེ་ར་ཏེ་དོན་ཚན་དྲུག་འདི་དང་འཁྲིལ་འཁྲིལ་གྱི་གསལ་ཞུ་ཕུལ་ཡི། དེ་ལས་དྲི་བ་དྲིས་ལན་འདི་ཚུ་ཏེ་ལེགས་ཤོམ་སྦེ་ར་ཕུལ་གནང་ཡི། ཏེ་ངོ་ཚབ་ཚུ་ལུ་བཀའ་དྲིན་ཆེ་ཟེར་ཞུ་ནི། ད་ནཱ་ལས་མར་ང་བཅས་དོན་ཚན་གསུམ་པ་ད་མཇུག་བསྡུ་འདི་ཨིན་ཟེར་ཞུ་ནི་ལགས། ད་མཇུག་བསྡུ་བའི་སྐབས་ལུ་ཏེ་སྐར་མ་2ཀྱི་གོ་སྐབས་ཡོད། འདི་ནང་ལུ་ད་གཙོ་བོ་ར་ད་ཅི་གི་དོན་ཚན་འདི་ཚུ་ནང་ལུ་གབ་མ་ཚུགས་མི་ཏེ་རང་གི་གསལ་བསྒྲགས་དང་ཏེ་ངོ་སྤྲོད་ཏེ་གཞི་རྩ་དང་འདི་ཚུ་གུ་ཏེ་ལོ་རྒྱུས་ཏེ་ཁ་སྐོང་རེ་ཞུ་ནི་ཡོད་པ་ཅིན་ད་ཨིན་རུང་འདི་སྐར་མ་2རེ་མས། འདི་ལུ་ཏེ་ག་དེ་དྲག་དྲག་ཅིག་བཅུད་བསྡུ་སྟེ་གི་སྦེ་གསུང་གནང་ཟེར་ཞུ་ནི། ད་ཅི་བཟུམ་སྦེ་ར་ཏེ་དང་པ་ར་ད་འབྲུག་ཕུན་སུམ་ཚོགས་པའི་གི་ངོ་ཚབ་པའི་ཁ་ཐུག་ལས་ཏེ་སྐར་མ་2ཀྱི་ཏེ་མཇུག་བསྡུ་གི་གསལ་བཤད་འདི་ཕུལ་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ཏེ་ང་རའི་ཁ་ཐུག་ལས་ཏེ་མཇུག་བསྡུ་གི་ཏེ་གསལ་བཤད་ཟེར་རུང་ད་དང་ཏེ་ང་བཅས་ར་གི་མི་སེར་ཆ་ཁྱབ་ཀྱི་ཁ་ཐུག་ལས་ད་ང་རའི་གི་འབྲུག་ཕུན་སུམ་ཚོགས་པ་དང་ཏེ་འདེམས་ངོ་ང་ར་གདམ་ཁ་རྐྱབ་སྟེ་གི་སྦེ་ཐོན་ཡར་སོངམ་འདྲཝ་བཟུམ་ཅིག་འབད་བ་ཅིན་ད་དམ་འཛིན་དཔང་ལུ་བཙུགས་ཏེ་གི་སྦེ་ལས་རྒྱུ་འབྲས་སེམས་ཁར་བཞག་སྟེ་གི་སྦེ་ཏེ་ང་བཅས་རའི་ཁ་ཐུག་ལས་ག་དེ་དྲག་དྲག་ཅིག་མི་སེར་གཞུང་རྩ་བ་གསུམ་རྒྱལ་བའི་གི་ང་བཅས་རྒྱལ་རྒྱུད་འདི་ཏེ་བདག་འཛིན་འབད་དེ་གི་སྦེ་རྒྱལ་ཁབ་ཀྱི་རང་དབང་དང་སྲུང་སྐྱོབ་ལུ་ཕྱག་ཞུ་ནི་ཟེར་ཞུ་ནི་ཨིན་ལགས། ཏེ་ད་རུང་འདི་དང་གཅིག་ཁར་སྦེ་དཔལ་འབྱོར་གྱི་གནས་སྟངས་ནང་འབད་དེ་འབད་ཟེར་ཅི་རུང་ཏེ་ག་རི་ལམ་ཏེ་ང་བཅས་རའི་འཐུང་ཆུ་ཞིང་ཆུ་ལགས། ཏེ་དེ་ལས་ཅིག་ང་བཅས་ར་གི་ཏེ་ད་སོ་ནམ་གྱི་ཏེ་ཚོང་འབྲེལ་འཐབ་ནི་གི་ཏེ་ལས་རིམ་འདི་ཚུ་དང་ཏེ་གཞན་དང་གཞན་ཏེ་ང་བཅས་ར་གི་བང་སྒོ་རྐྱབ་ཆ་གི་འདེམས་ཁོངས་ནང་བཟུམ་ཅིག་འབད་བ་ཅིན་ཁག་ཆེ་བའི་གི་ཏེ་ང་བཅས་ར་ལཱ་འབད་དགོཔ་ལེ་ཤ་ཡོད་ལགས། ཏེ་ད་ད་རེས་ནངས་པ་གི་གནས་སྟངས་ལྟ་ ཏེ་ཞུ་དོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གི་སྣུམ་འཁོར་ལམ་བཅོ་ཁ་རྐྱབ་དགོཔ་ཏེ་ལ་ལུ་གི་ས་གོ་ནང་ལུ་ད་རེས་ཏེ་འཐུང་ཆུ་གི་དཀའ་ངལ་ལས་ཐོན་ཏེ་ཡོད། ཏེ་འདི་ཚུ་བཟོ་དགོཔ་དང་རྐྱབ་དགོཔ་ལེ་ཤ་ཡོད། ཏེ་འདི་ཚུ་ང་བཅས་ར་གི་ཁ་ཐུག་ལས་ག་དེ་དྲག་དྲག་ཅིག་གཙོ་བོ་བཏོན་འོང་ཟེར་ཞུ་ནི་ཨིན་ལགས། ཏེ་དེ་ལས་ང་བཅས་ར་མ་གི་ཝང་ཆུ་པྲོ་ཇེཀཊ་འདི་ཏེ་ང་བཅས་ར་ཁ་ཐུག་ལས་ག་དེ་དྲག་དྲག་ཅིག་གཙོ་བོ་བཏོན་ཏེ་གི་སྦེ་ཏེ་ང་བཅས་ར་རྒེད་འོག་དང་ཏེ་མ་དང་ལ་གི་མི་སེར་འདི་ཚུ་ལུ་ཕན་ཐབས་ཡོདཔ་སྦེ་ཏེ་བཟོ་ནི་གི་འཆར་གཞི་ཡོད་ཟེར་ཞུ་ནི་ཨིན་ལགས། ཏེ་དེ་ལས་ཕར་རྒྱལ་ཐང་ནང་ཁ་ཐུག་ལུ་འབད་དེ་འབད་ས་ཅིག་ར་རྒྱལ་ཐང་ནང་གི་ལམ་འདི་ཕར་ད་ག་ནང་ཚུན་ཚོད་མཐུད་ནི་གི་ལས་རིམ་ཡང་ཡོད། ཏེ་དེ་ལས་བཙུགས་ནི་བཏང་ནི་གི་ལས་རིམ་འདི་ཚུ་ཡང་ང་བཅས་ར་ཁ་ཐུག་ལས་ཏེ་རྒེད་འོག་གི་ག་ར་གི་ལམ་འདི་ཚུ་དང་ཏེ་འབད་ཚུགས་པ་ཅིན་ཏེ་ང་བཅས་ར་གི་སྤྱི་འོག་དང་གཡུས་ཚན་ནང་ཕར་ཡང་ཨ་ནི་སྦེ་སེལ་ནི་གི་ཏེ་དེ་ལས་རིམ་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་ར་སེམས་ཁར་བཞག་དགོཔ་འདི་ང་བཅས་ར་ཆ་ཁྱབ་ཀྱི་ཁ་ཐུག་ལས་ཐུགས་ཁར་བསྣམ་དགོཔ་འདི་ད་ད་རེས་2018ཀྱི་བཙག་འཐུ་འདི་ནང་ལུ་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་དང་ཞག་ཏེ་ང་བཅས་ར་གི་ཏེ་ད་སྤྱི་ཚོགས་མཇུག་འདི་བསྡུཝ་ད་ལུ་ཏེ་ག་དེ་སྦེ་གསུངས་ཏེ་འདུག་ཟེར་བ་ཅིན་ད་ང་བཅས་ལམ་རྒྱ་གྲམ་ནང་ལྷོད་ཟེར་ཟེར། ད་ནཱ་ལས་ཕར་ད་ཏེ་ད་མི་དབང་མངའ་བདག་རིན་པོ་ཆེ་གིས་ཨ་ནི་སྦེ་གསུངམ་ད་ལུ་ད་ང་བཅས་ར་ཆ་ཁྱབ་ཁ་ཐུག་ལས་སེམས་ཁར་བཞག་དགོཔ་འདི་ད་ནཱ་ལས་ཕར་ད་ང་བཅས་ར་ཆ་ཁྱབ་ཁ་ཐུག་ལས་ངན་ལས་ཀྱི་དབང་དུ་མ་བཏང་བར་ཞིནམ་ད་ལུ་རང་གི་ཚོགས་རྒྱན་ཕུད་རྡོག་གཅིག་འདི་ནོར་བུ་ཕུད་རྡོག་གཅིག་འདི་དབང་ཕྱུག་བརྒྱུད་འཛིན་གྱི་ཏེ་ང་བཅས་ར་གི་གསེར་ཁྲི་ནང་ལས་བྱོན་མི་གི་ཏེ་ང་བཅས་ར་མི་སེར་ལུ་སྟོང་པ་སྦེ་གནང་མི་ནོར་བུ་འདི་ཏེ་ང་བཅས་ར་ཆ་ཁྱབ་ཀྱིས་ཏེ་རང་གི་ཁེ་ཕན་ཆུང་ཀུ་ཅིག་ལུ་བལྟ་སྟེ་གི་སྦེ་ཏེ་ང་བཅས་ར་གི་ཏེ་ནཱ་ལས་ཕར་རྒྱལ་ཁབ་ཀྱི་སྲུང་སྐྱོབ་དང་མི་སེར་ལུ་ཏེ་ཕན་ཐབས་ལུ་མ་བལྟ་བར་འབད་ཞིནམ་ད་ཚོགས་རྒྱན་བཅུག་མ་ད་ཟེར་ཞུ་ནི་ཨིན་ལགས། ཏེ་ཨ་ནི་ཚོགས་རྒྱན་ཕུད་རྡོག་གཅིག་འདི་ཏེ་ང་བཅས་ར་གི་ཚོགས་པ་16ཡོད། འདེམས་ངོ་16ཡོད། ཏེ་ང་བཅས་ར་རང་མོས་རྣམ་དག་གི་ཐོག་ལས་ཏེ་ད་སྤྱིར་དཀོན་མཆོག་གསུམ་དཔང་ལུ་བཙུགས་ཏེ་གི་སྦེ་ཏེ་བཙུགས་གནང་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་ཡང་མི་སེར་དམངས་གཙོ་གི་ངོ་ཚབ་ཀྱི་ཁ་ཐུག་ལས་ལགས། ལགས་ལགས་བཀའ་དྲིན་ཆེ་ལགས། ད་མ་ཞུ་བའི་ཧེ་མ་ད་ཅི་ནཱ་ཧེ་ལི་ཀོབ་ཊར་གྱི་ལོ་རྒྱུས་ཅིག་ཐོན་ཡི་ལགས། ཏེ་སྔོན་མ་2013ལས་ཧེ་ལི་ཀོབ་ཊར་གྱི་ལོ་རྒྱུས་ཐོན་ཡི་ལགས། གནམ་མེད་ས་མེད་སྤྲོ་བ་བྱུང་ཡི། ད་ཧེ་ལི་ཀོབ་ཊར་གྱི་ལོ་རྒྱུས་ཞུ་བ་ཅིན་ཧེ་ལི་ཀོབ་ཊར་གྱིས་ད་ལྟོ་ཚུན་ཚོད་མི་368ཏེ་ངེསཔ་འདི་ཚུ་འཐུ་སྟེ་སྦེ་ཡར་སྨན་ཁང་ནང་བསྐྱལ་ཡི་ཟེར་ཞུ་ནི། དེ་གི་ནང་ལས་ཏེ་མི་བརྒྱད་དགུ་ཅིག་འདི་ང་བཅས་ཀྱིས་སྲོག་སྐྱབས་འབད་མ་ཚུགས། ཨིན་ཏེ་འབད་རུང་ཏེ་ང་བཅས་ཀྱིས་ཏེ་མི་ཉམ་ཆུང་འདི་ཚུ་ལུ་ཏེ་ཕན་ཐབས་གནམ་མེད་ས་མེད་སྦོམ་སྦེ་བྱུང་ཡི་ཟེར་ཞུ་ནི། ད་འདི་ཚུ་མི་འདི་ཚུ་གནམ་མེད་ས་མེད་སྲོག་སྐྱབས་འབད་ཚུགས་ཅི། ཏེ་ད་ཅི་ང་བཅས་ཐོན་ཏེ་ཏི་རུ་གནམ་མེད་ས་མེད་སྦོམ་བྱིན་ཏེ་གི་སྦེ་ཧེ་ལི་ཀོབ་ཊར་ཉོ་ཡི་ལོ་རྒྱུས་ཨིན་པས། ཨིནམ་ད་ལུ་ཧེ་ལི་ཀོབ་ཊར་གྱིས་སྲོག་སྐྱབས་མི་ཨ་ནེམ་ཅིག་འབད་ཚུགསཔ་ད་ལུ་ཏེ་དེ་ལས་ང་བཅས་མི་གཅིག་གྱོངས་སོང་པ་ཅིན་མི་གཅིག་ག་ར་འབད་རུང་གཤགས་སོང་པ་ཅིན་ཏི་རུ་ག་དེམ་ཅིག་ཡོད་དེ་འབད་རུང་མི་འདི་ལོག་འབག་མི་ཚུགས་ཟེར་ཞུ་ནི། དེ་ལས་བརྟེན་ཏེ་གི་སྦེ་མི་གི་སྲོག་སྐྱབས་འབད་ནི་འདི་ཏེ་གནམ་མེད་ས་མེད་རྒྱུ་ནོར་ལོངས་སྤྱོད་ལས་མི་གི་སྲོག་སྐྱབས་འབད་ནི་འདི་ཁག་ཆེ། ཏེ་འདི་ཚུ་ཨིན་མི་ནང་ལས་མི་ཉམ་ཆུང་འདི་ཚུ་ཨིན། འདི་ཚུ་ང་བཅས་འཕྲོ་མཐུད་ར་འབད་འོང་ཟེར་ཞུ་ནི། ཏེ་ད་འདི་གིས་མེན་ཏོ་ཧེ་ལི་ཀོབ་ཊར་ཨ་ཙི་མང་སུ་ཉོ་ནི་སྦེ་ཡོད་ཟེར་ཞུ་ནི། ད་དེ་བ་ལྷགཔ་སྦེ་ཏེ་རྒེད་འོག་ནང་ལུ་ཧེ་ལི་པེཌ་རྐྱབ་ནི་ཟེར་ཞུ་ནི། ཏེ་སྟབས་མ་བདེཝ་མེདཔ་སྦེ་ཏེ་ཞིང་ལམ་ཞིང་ཆུ་ཏེ་འདི་ཚུ་འདི་ད་ཅི་ལས་ཞུ་ཡི། ཏེ་དེ་ལས་ང་བཅས་ཁས་བླངས་འདི་ཚུ་ཏེ་གནམ་མེད་ས་མེད་གསལ་རི་རི་སྦེ་ཡོད། འདི་ཚུ་ག་ར་མི་སེར་ལུ་ཕན་པའི་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་སྒྲུབ་ཚུགས་པའི་གི་ཁས་བླངས་ཙང་ཙང་ཨིན། ཏེ་འདི་ཚུ་ལུ་མི་སེར་གྱི་ཞི་བདེ་དང་དགའ་སྐྱིད་དཔལ་འབྱོར་གོང་འཕེལ་ཡར་དྲག་བཏང་ཚུགས་པའི་གི་ཁས་བླངས་ཙང་ཙང་ཨིན། ཏེ་འདི་ཚུ་ད་ལྟོ་ག་ར་ཞུ་མི་ཚར། ཏེ་ད་ང་བཅས་སྲིད་དོན་ཚོགས་པ་འདི་ཏེ་ཁ་དང་ལགཔ་ལྟ་ཐུབ་མི་ཅིག་ཨིན། ཁ་གིས་སླབ་ལག་པས་འབད་བྱིན་མི་ཅིག་ཨིན། འདི་ཆ་གིས་མཁྱེན་ཟེར་ཞུ་ནི། ད་མཇུག་ར་ད་ང་བཅས་ཀྱི་སྲིད་དོན་ཚོགས་པ་གི་འགོ་ཁྲིདཔ་འདི་ཏེ་ནཱ་དྲག་ཤོས་ཚེ་རིང་སྟོབས་རྒྱས་འདི་ཏེ་ག་དེ་སྦེ་ཡོདཔ་ཨིན་ན་ནཱ་བུ་ཚུ་གིས་16ག་དེ་སྦེ་ཡོདཔ་ཨིན་ན་ཏེ་ཉམ་ཆུང་གི་སྒོ་ལས་ག་དེ་སྦེ་ཕྱག་ཞུ་ཡི་ན་ནཱ་གིས་མཁྱེན། འདི་དང་འབྲེལ་ཏེ་གི་སྦེ་ཏེ་ང་བཅས་ཀྱི་དྲག་ཤོས་རྡོ་རྗེ་ཆོས་སྒྲོན་ནི་ཏེ་ཨམ་སྲུ་གི་གྲས་ལས་མོ་ར་ཏེ་གནམ་མེད་ས་མེད་དྲིན་དྲིན་སྦེ་ཡོད། དེ་གིས་གནམ་མེད་ས་མེད་ལེགས་ཤོམ་ཕྱག་ཞུ་ཚུགས་པའི་ཁར་ལུ་ད་ཅི་ནཱ་གསུངས་ཏེ་ཏེ་ང་བཅས་ཀྱི་ཚོགས་པ་འདི་ཚུ་གནམ་མེད་ས་མེད་དྲིན་དྲིན་འདུག་ཟེར། ཏེ་ད་ག་ཅི་ར་ཨིན་རུང་ང་བཅས་ར་ཆ་ཁྱབ་ཀྱིས་ཏེ་ང་ ལགས་ད་དུས་ཚོད་ཚང་སོང་ལགས། གོང་མ་ཁྲིད་ཞུ་གེ་ལགས། ལགས་ད་ནཱ་ལས་ད་གོ་སྐབས་འདི་འབྲུག་ཀུན་མཉམ་ཚོགས་པ་ལུ་ཨིན་མས་ཟེར་ཞུ་ནི་ལགས། ཧེ་ལི་ཀོབ་ཊར་སྐོར་ལས་ལགས། ལགས། ད་ད་ཅི་ཏེ་ང་བཅས་ད་ཅི་ང་གིས་ངེའི་ཚོགས་པ་གི་ལྟ་བའི་སྐོར་ལས་ཞུ་ཡི་ཟེར་ཞུ་ནི་ལགས། འགོ་བཙུགསཔ་ད་ད་ལྟོ་ནཱ་ལས་མར་ཏེ་ང་བཅས་ར་སོ་ནམ་དང་གཅིག་ཁར་འབྲེལ་བ་ཡོད་པའི་གི་ང་བཅས་ཀྱི་ཀུན་མཉམ་ཚོགས་པ་གི་ཁ་ཐུག་ལས་ཀྱི་ཏེ་སོ་ནམ་ལུ་ཁེ་ཕན་ཡོད་པའི་གི་ཁས་བླངས་ཀྱི་གསལ་བསྒྲགས་འདེམས་ཁོངས་ཀྱི་ཁས་བླངས་གསལ་བསྒྲགས་ཞུ་གེ་ཟེར་ཞུ་ནི། ད་དང་པ་ར་ང་བཅས་འབྲུག་ཀུན་མཉམ་ཚོགས་པ་གི་ཁ་ཐུག་ལས་འབད་བ་ཅིན་ད་ཨ་ནི་མཐུན་རྐྱེན་ལྔ་སྦེ་ཆ་ཚང་སྦེ་ཡོད་པས་ལགས། ད་ཨ་ནི་གཅིག་གཅིག་ལུ་འབྲེལ་གཏོགས་ཡོདཔ་ལས་བརྟེན་ཏེ་སྦེ་ཏེ་གཅིག་ར་ང་བཅས་ཁ་ཐུག་ལས་ཏེ་མི་སེར་ལུ་ཕུལ་མ་ཚུགསཔ་རུང་ཅིག་འབད་བ་ཅིན་དཀའ་ངལ་ཡོདཔ་ལས་བརྟེན་ཏེ་སྦེ་ཏེ་ང་བཅས་ཀྱིས་ཆ་ཚང་སྦེ་ཕུལ་ནི་ཁས་བླངས་ཨིན་ཟེར་ཞུ་ནི། དང་པ་ར་ང་བཅས་ར་ས་ལམ་ཞིང་ལམ་འདི་ཨིན་ལགས། ཏེ་ས་ལམ་ཞིང་ལམ་འདི་ང་བཅས་ར་གནམ་བྱཱར་གྱི་མེད་པར་ཏེ་སྣུམ་འཁོར་འགྲོ་འགྲུལ་འབད་བཏུབ་སྦེ་བཟོ་ནི། དེ་ལས་དེ་གི་སོ་བདའ་སྟེ་ཏེ་ཡུན་བརྟན་གྱི་ཆུ་གི་གཡུས་ཅིག་གཞི་བཙུགས་འབད་ནི་སྦེ་ཡོད་ཟེར་ཞུ་ནི། ཏེ་གཉིས་པ་ལུ་ཏེ་ང་བཅས་ར་ཆར་ཆུ་དུས་ལུ་མ་ཕོག་པའི་བར་ན་ང་བཅས་ར་སོ་ནམ་པ་དེ་ཚུ་གནམ་མེད་ས་མེད་དཀའ་ངལ་ཐོནམ་མས། ཏེ་དེ་ལས་བརྟེན་ཏེ་སྦེ་ཏེ་ང་བཅས་ཀྱི་ཁ་ཐུག་ལས་ཏེ་ཞིང་ཆུ་འདི་ཏེ་འབྲུག་རྒྱལ་ཁབ་མཐའ་དབུས་མེད་པར་བརྒྱ་ཆ་ལས་བརྒྱ་ཆ་བཀྲམ་སྤེལ་འབད་ནི་གི་ཏེ་ཁས་བླངས་ཡོད་ཟེར་ཞུ་ནི་ལགས། ཏེ་གཅིག་འདི་ཏེ་ང་བཅས་ར་ཐོག་འདི་ཚུ་ག་ར་ཏེ་རྡོ་རིངམ་གི་དུས་ཚོད་ཁར་ལུ་ཏེ་རི་དྭགས་སེམས་ཅན་འདི་ཚུ་གིས་གནོདཔ་བཀལཝ་ལས་བརྟེན་ཏེ་སྦེ་ཏེ་ང་བཅས་ཀྱི་གློག་མེ་གི་རོང་ཏེ་ད་ལས་ཨ་ནི་གློག་མེ་གི་རོང་དགོ་སའི་གི་ས་གོ་ནང་གློག་མེ་གི་རོང་ད་ལས་སོ་སོ་ཁར་ལུ་ཏེ་ལྕགས་ཀྱི་རོང་འདི་ཚུ་ཏེ་མ་ལོང་ལོངམ་སྦེ་ཏེ་ང་བཅས་ཀྱིས་བཀྲམ་སྤེལ་འབད་ནི་སྦེ་ཨིན་ཟེར་ཞུ་ནི་ལགས། ཏེ་གཅིག་འདི་ཏེ་ང་བཅས་ར་མི་སེར་འདི་ཚུ་ཏེ་ཨ་ནི་ཐོན་སྐྱེད་འདི་ཚུ་ཚོང་འབྲེལ་འབད་སའི་གི་ས་གོ་འདི་ང་བཅས་ཀྱིས་གཞི་བཙུགས་འབད་ནི་ཨིན་ཟེར་ཞུ་ནི། ཏེ་མཇུག་ར་ཏེ་ད་ལས་ག་དེམ་ཅིག་སྦེ་ལྗོན་ཤིང་གི་སྐྱོན་རེ་རྐྱབ་སྟེ་སྦེ་ཏེ་རླུང་འཚུབ་དང་ཏེ་ཆུ་རུད་རེ་ཐོན་སྦེ་ང་བཅས་ཀྱི་སོ་ནམ་པ་གི་ཐོག་འདི་ཚུ་མེདཔ་བཏང་ད་པ་ཅིན་ཏེ་ང་བཅས་གཞུང་གི་ཁ་ཐུག་ལས་འཐུས་སྤྲོད་ནི་ཨིན་ཟེར། ད་མཇུག་ར་ཏེ་ང་བཅས་ཀྱི་ཀུན་མཉམ་གྱི་ཚོགས་པ་གི་ཁ་ཐུག་ལས་ཁས་བླངས་གཅིག་འདི་ད་རིས་ང་བཅས་ར་མོ་བཱའིལ་བའུ་ཅར་འདི་ཚུ་ཏི་རུ་བརྒྱ་ཆ་ལས་5་གཏོགས་མི་འདི་ཏེ་དགོངས་ཡངས་གཏང་ནི་ཨིན་ཟེར་ཞུ་ནི། ཏེ་ཁག་ཆེ་ཏོག་ཏོ་ཅིག་ང་བཅས་ར་ག་ར་ལུ་ཡོད་མི་འདི་ཏེ་ང་བཅས་ར་ད་ལྟོ་གྲོང་གསེབ་ཚེ་སྲོག་ཉེན་སྲུང་ཟེར་མི་འདི་ཏེ་ད་ལྟོ་ང་བཅས་ར་མི་ཤི་རྐྱེན་འདི་བྱུང་སྦེ་འབད་བ་ཅིན་ཏི་རུ་30000་ཐོབ་པས། ཏེ་ཨ་ནི་ང་བཅས་ཀུན་མཉམ་ཚོགས་པ་གིས་གོ་སྐབས་ཐོབ་པ་ཅིན་ཐད་ཀར་དུ་ཏི་རུ་50000་གུ་སེལ་ནི་ཨིན་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་མཇུག་ར་འབྲུག་མཉམ་རུབ་ཚོགས་པ་ཁ་ཐུག་ལས་ལགས། བཀའ་དྲིན་ཆེ་ལགས། ཏེ་ད་ང་བཅས་ར་གི་འབྲུག་མཉམ་རུབ་ཚོགས་པ་གི་ཁས་བླངས་གསལ་བསྒྲགས་འདི་ཚུ་ག་ར་ནཱ་ལུ་ཞུ་མི་ཚར་ཟེར་ཞུ་ནི་སྦེ་ཨིན་ལགས། དེ་ལས་བརྟེན་ཏེ་གིས་ཏེ་ནཱ་ཆ་ཁྱབ་ཚུ་དུས་ཚོད་འདྲཝ་ཅིག་འབད་བ་ཅིན་ང་བཅས་ར་གི་ཡོངས་འབྲེལ་ཕེསི་བུཀ་ནང་ལུ་ང་བཅས་ཀྱི་ཝེབ་སའིཊ་ཡོད་ཟེར་ཞུ་ནི་སྦེ་ཨིན། དེ་ནང་ལུ་གཟིགས་གནང་ལགས། ཏེ་ད་དེ་དང་འདྲཝ་ཅིག་སྦེ་ལགས། ཏེ་ང་ར་ཨམ་སྲུ་བུ་ཚུ་ཅིག་འབད་བའི་སྒང་ལས་ཏེ་ང་བཅས་ར་ཏེ་འབྲུག་མཉམ་རུབ་ཚོགས་པ་གི་ཨམ་སྲུ་དང་ཨ་ལུ་འདི་ག་དེམ་ཅིག་ཁག་ཆེ་ཨིན་ན་ཁོང་གི་དོན་ལས་ཁས་བླངས་གསལ་བསྒྲགས་རྡོག་རིལ་རི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ང་བཅས་ར་གཞུང་གཡོགཔ་རྐྱབ་མི་ཨམ་སྲུ་འདི་ཚུ་ལགས། ཏེ་ཨ་ལུ་སྐྱེ་བའི་གི་ཉིནམ་འདི་ནང་ལས་ཏེ་ད་ཁོང་ཟླཝ་དྲུག་དྲུག་རེ་ཆུ་ཊི་ཐོབ་ཟེར་ཞུ་ནི་སྦེ་ཨིན། ཏེ་ད་ཆུ་ཊི་ཐོབ་མ་གཏོགས་ཁོང་ཟླ་རིམ་བཞིན་དུ་ལྟོ་ལོ་སྦེ་ཐོབ་ཟེར་ཞུ་ནི་ཨིན་ལགས། ད་འདི་དང་འདྲཝ་ཅིག་སྦེ་ཁོང་ཨ་ལུ་ཡང་ལྟ་དགོ་པས། ཏེ་ཡིག་ཚང་ནང་འགྱོཝ་ད་ཡིག་ཚང་ནང་གི་འགན་ཁུར་འདི་རྡོག་རིལ་རི་སྦེ་འབག་དགོ་ནི་འདི་གིས་ཏེ་ང་བཅས་ར་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་གཞུང་གཡོགཔ་ཨམ་སྲུ་འདི་ཚུ་ལུ་ལགས། ཏེ་ད་ཕྱི་ཁ་གི་ལཱ་འབད་མི་ཨ་ལུ་ལྟ་མི་འདི་ཚུ་གི་སྲིད་བྱུས་འདི་ང་བཅས་ཀྱིས་ལེགས་ཤོམ་སྦེ་ར་བལྟ་སྟེ་གིས་ཁོང་ལུ་རྒྱབ་སྐྱོར་ཕུལ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཁོང་འདི་བཟུམ་མའི་གི་འགན་ཁུར་འདི་ཡིག་ཚང་གི་འགན་ཁུར་འདི་འབག། ཏེ་ད་དེ་ལས་ཁྱིམ་ནང་གི་འགན་ཁུར་འདི་འབག་པའི་སྒང་ལས་ཏེ་ད་སྲིད་དོན་ཚོགས་པ་ནང་འབད་དེ་འབད་རུང་ག་ཅི་འབད་དེ་འབད་རུང་ཁོང་གནམ་ནང་མི་ཚུགས་པས་པ་ལགས། མང་ཤོས་ར་གིས་ཏེ་ད་ལཱ་བཀོ་བཞག་སྟེ་གིས་ཏེ་བཟའ་ཚང་སྐྱོང་སྡོདཔ་མས་ཟེར་ཞུ་ནི་སྦེ་ཨིན། དེ་ལས་བརྟེནམ་ད་ལུ་ང་བཅས་ཨམ་སྲུ་བུ་ཚུ་འདི་ཚུ་གདོང་ཁར་རྡོག་རིལ་རི་སྦེ་ཐོན་འོང་བཅུག་ནི་གི་དོན་ལས་ཏེ་ད་རང་གི་འགན་ཁུར་འདི་ཡིག་ཚང་ནང་འགན་ཁུར་འདི་འབགཔ་ད་ལུ་ཡང་འབག་ཚུགས་པས། ཏེ་ཁྱིམ་ནང་འགྱོཝ་ད་ལུ་ཡང་མོ་དང་བསྟུན་བསྟུན་པའི་གི་ཆ་རོགས་ཅིག་མོ་ར་གི་བཟའ་ཚང་ལྟ་མི་ཨ་ལུ་ལྟ་མི་ལྟོ་འབད་མི་ཅིག་ཏེ་ད་ཕྱི་ཁ་ལས་ཕྱི་མི་ནང་འཁོད་ནང་འབག་ནི་གི་ང་བཅས་ཀྱི་སྲིད་བྱུས་འདི་སོར་ནི་ཨིན་ཟེར་ཞུ་ནི་ཨིན་ལགས། ཏེ་འདི་དང་འདྲཝ་ཅིག་སྦེ་ད་ཨམ་སྲུ་གཞུང་གཡོགཔ་རྐྱབ་མི་ཨ་ལུ་སྐྱེ་མི་ཨམ་སྲུ་ཁོང་རྐྱངམ་ཅིག་ར་མེན། ཏེ་ང་བཅས་གཡུས་ཁ་ལུ་ཡང་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་གཡུས་ཁ་གི་འབད་དེ་ར་འབད་རུང་ཏེ་ད་ང་བཅས་ཨ་ལུ་སྐྱེ་བའི་གི་ཉིནམ་འདི་ནང་ལས་ཟླཝ་དྲུག་ལང་མི་འདི་ཨོམ་ལེགས་ཤོམ་སྦེ་བྱིན་དགོ་པས་ཟེར་ཞུ་ནི་ཨིན་ལགས། ཏེ་ང་བཅས་ཨ་ལུ་ད་རིས་ཀྱི་ཨ་ལུ་འདི་ཚུ་ང་བཅས་ར་མ་འོངས་པ་གི་རྒྱུ་ཨིན་ལགས། ཏེ་ཨ་ལུ་འདི་ཨོམ་ཟླཝ་དྲུག་ལེགས་ཤོམ་སྦེ་བྱིན་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཁོང་རིག་པ་འབད་དེ་འབད་རུང་གཟུགས་སྦོམ་ནི་འབད་དེ་ར་འབད་རུང་ཁོང་ལུ་སྟབས་མ་བདེཝ་མི་ཐོན་ནི་མས་ཟེར་མནོ་སྟེ་གིས་ལགས། ཏེ་ད་གཞུང་ལས་ཏེ་ཨམ་སྲུ་འདི་ཚུ་ལུ་ཨ་ལུ་སྐྱེ་མི་ཨམ་སྲུ་འདི་ཚུ་ལུ་འཐུས་ཡོད་ཟེར་ཞུ་ནི་སྦེ་ཨིན། ཏེ་དུས་ཅི་འབྲུག་མཉམ་རུབ་ཚོགས་པ་ལུ་ཚ་ཆུ་འགན་ཁུར་བཀལ་གནང་ཟེར་ཞུ་ནི་སྦེ་ཨིན་ལགས། ཏེ་ད་འགན་ཁུར་བཀལཝ་ད་གིས་མི་ཤེས། བཀའ་དྲིན་ཆེ་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ག་ར་གིས་དུས་ཚོད་ཐུགས་ཁར་བསྣམས་གསུང་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་ནཱ་བོང་ཀུ་རྒྱབ་ཤ་འདེམས་ཁོངས་ཀྱི་ཏེ་འདེམས་ངོ་ཚུ་གི་ད་ང་བཅས་ར་འདེམས་ཁོངས་ཀྱི་གྲོས་བསྡུར་འདི་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི། ད་ཅི་ང་ལས་རིམ་འགོ་བཙུགསཔ་ད་ཚར་ཞུ་ཡི་ལགས། ད་ད་ཅི་གི་འདི་ནང་ལུ་མ་གཞི་ནཱ་ལས་ངོ་ཚབ་ག་ར་གི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་གསུང་གནང་སྟེ་ད་ཨ་ནི་སྐབས་ལུ་ལ་ལུ་ཅིག་ཐུགས་མཉེས་ར་མ་ལས་ཏེ་ལོ་རྒྱུས་བར་བུ་ལེ་ཤ་ར་གསུང་མི་འདུག། ད་ད་ལྟོ་ཡི་འདི་ནང་འབད་སེམས་སྐྱོང་ཐུབ་ཐུབ་སྦེ་ང་བཅས་ག་ར་གི་ཁ་ཐུག་ལས་ཚར་ཅིག་ཁོང་ལུ་ལེགས་སོ་ཅིག་ཕུལ་གེ་ལགས།